ལགས་སོ། ད་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་ཏེ་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་དང་པ་ར་ཏེ་ང་བཅས་ར་གི་རྒྱང་བསྒྲགས་རེ་ཌིའོ་ཉན་གསན་གནང་མི་ཏེ་དེ་ལས་རྒྱང་མཐོང་ཊི་ཝི་གཟིགས་གནང་མི་འབྲུག་པའི་གི་མི་སེར་ཡོངས་ལུ་ཏེ་ད་རེས་ཀྱི་ལས་རིམ་ཕུལ་མི་ཆ་ཁྱབ་ཀྱི་ཁ་ཐུག་ལས་དང་པ་ར་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ང་བཅས་འདེམས་ཁོངས་གྲོས་བསྡུར་འདི་ཀྲོང་གསར་རྫོང་ཁག་གི་བྲག་སྟེང་གླང་མཐིལ་འདེམས་ཁོངས་ཀྱི་ཏེ་ངོ་ཚབ་བཞི་གི་བར་ན་ལུ་སྦེ་ཏེ་འགྲན་བསྡུར་འབད་ནི་ཨིན་ཟེར་ཞུ་ནི་ལགས། ད་རེས་ཀྱི་གྲོས་བསྡུར་གྱི་ལས་རིམ་འདི། ད་ད་རེས་ཀྱི་བྲག་སྟེང་གླང་མཐིལ་གྱི་ཏེ་འདེམས་ཁོངས་གྲོས་བསྡུར་འདི་ང་བཅས་ར་ནཱ་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གི་ས་གོ་ནང་ལུ་སྦེ་ཨིན། ད་དང་པ་ང་རའི་ཁ་ཐུག་ལས་ད་སྒྲིག་གཞི་དང་ལམ་ལུགས་ཀྱི་ཁ་ཐུག་ལས་ཞུ་ནི་འདི་ཁག་ཆེཝ་ཨིན། དེ་འབད་ཟེར་ཅི་རུང་ར་འདི་ཚུ་ང་བཅས་ལས་རིམ་དངོས་གཞི་མ་ཕུལ་གྱི་ཧེ་མ་ལས་ར་ང་ར་གི་ཁ་ཐུག་ལས་ངོ་ཚབ་བཞི་དང་དེ་ལས་ནཱ་བྱོན་མི་གི་སྐུ་མགྲོན་ག་ར་ལུ་ཆུ་དྭངས་མ་ཉ་ཟེར་སྦེ་ཞུ་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ལོགས་སུ་སྦེ་ཞུ་དགོཔ་མིན་འདུག་ཟེར་ཞུ་ནི་ལགས། ད་དང་པ་ད་རེས་ང་བཅས་ར་གི་ནཱ་བྲག་སྟེང་གླང་མཐིལ་གྱི་ཏེ་ད་ཚོགས་པ་བཞི་གི་ངོ་ཚབ་བཞི་གི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་འགོ་བཙུགསཔ་ད་ལུ་དང་པ་ང་བཅས་ར་ནཱ་ཀྲོང་གསར་རྫོང་ཁག་གི་ཏེ་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་ཏེ་དེ་ལས་ཁྲིམས་སྲུང་གི་གཙོ་འཛིན་དེ་ལས་བཙག་འཐུ་དང་འབྲེལ་བའི་གི་ཏེ་ད་ངོས་ལེན་འགོ་དཔོན་དང་བཙག་འཐུ་འགོ་དཔོན་དེ་ལས་གཞན་མི་ལས་བྱེདཔ་དེ་ལས་དེ་བ་ལྷག་སྦེ་དོ་རུང་ང་བཅས་ར་ནཱ་གི་ཏེ་བྲག་སྟེང་གླང་མཐིལ་གྱི་ཏེ་མི་སེར་ལེ་ཤ་ཅིག་ར་ནཱ་བྱོན་གནང་ནུག། ཏེ་དེ་ལུ་ང་བཅས་ལས་རིམ་ཕུལ་མི་ཆ་ཁྱབ་ཀྱི་ཁ་ཐུག་ལས་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ལས་རིམ་འདི་འགོ་མ་བཙུགས་པའི་གི་ཧེ་མ་ཁག་ཆེ་ཤོས་ཅིག་འདི་ངོ་སྤྲོད་ཕུལ་ནི་འདི་ཁག་ཆེ། ད་ངོ་སྤྲོད་ཕུལཝ་ད་ལུ་ག་ར་གིས་མཁྱེན་ལགས། ད་ད་རེས་ནཱ་བྱོན་མི་དང་ང་བཅས་ར་ལས་རིམ་ཉན་གསན་གནང་མི་གཟིགས་གནང་མི་ག་ར་གིས་མཁྱེན། ང་བཅས་ཀྱི་གོ་རིམ་འདི་ཨ་རྟག་ར་ཁོང་ར་གི་ཁ་རྗེ་གདམ་འཐུ་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ཨང་དང་པ་གཉིས་པ་གསུམ་པ་སྦེ་དེ་སྦེ་བཞག་སྟེ་གིས་སྦེ་ཡོད་མི་དང་འཁྲིལཝ་ད་ལུ་ད་ད་རེས་ཀྱི་ཨང་དང་པ་འདི་མི་སེར་དམངས་གཙོ་ཚོགས་པ་ཨིན་པས་ལགས། དེ་ལས་ཨང་གཉིས་པ་འདི་འབྲུག་ཕུན་སུམ་ཚོགས་པ། དེ་ལས་ཨང་གསུམ་པ་འདི་ཀུན་མཉམ། ཨང་བཞི་པ་འདི་མཉམ་རུབ་ཨིན་ཟེར་ཞུ་ནི། ད་ཁོང་གི་ངོ་སྤྲོད་ཀྱི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་ད་ངོ་སྤྲོད་འདི་ང་གིས་མདོར་བསྡུས་ཅིག་ཞུ་ནི་ལགས། ད་ངོ་སྤྲོད་འདི་ད་དང་པ་ར་ང་བཅས་ར་མི་སེར་དམངས་གཙོ་ཚོགས་པ་ཨིན་པས། མི་སེར་དམངས་གཙོ་ཚོགས་པའི་གི་བྲག་སྟེང་གླང་མཐིལ་གྱི་ངོ་ཚབ་ཁོ་ར་གི་མཚན་འདི་རྣམ་རྒྱལ་རྡོ་རྗེ། ཤེས་ཚད་ཀྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཁྲིམས་ཀྱི་ནང་ལུ་ཏེ་ད་གཙུག་ལག་འོག་མའི་གི་ཏེ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། ལཱ་གི་ཉམས་མྱོང་གི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་འབྲུག་གོང་འཕེལ་དངུལ་ཁང་ནང་ལུ་ཡོངས་ཁྱབ་འཛིན་སྐྱོང་པ་སྦེ་ཏེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་མི་འདི་འབྲུག་ཕུན་སུམ་ཚོགས་པ་ཨིན་པས། འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་མཚན་འདི་འབད་བ་ཅིན་ཨོ་རྒྱན་རྣམ་རྒྱལ། ཨོ་རྒྱན་རྣམ་རྒྱལ་གྱི་ཤེས་ཚད་འདི་འབད་བ་ཅིན་དངུལ་འབྲེལ་གྱི་ནང་ལུ་ཏེ་གཙུག་ལག་འོག་མའི་གི་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། ཏེ་ལཱ་གི་ཉམས་མྱོང་གི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་སྒེར་སྡེ་གི་ནང་ལུ་ཚོང་ལཱ་ཏེ་མཛད་པའི་གི་ཏེ་ཉམས་མྱོང་འདུག་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་མི་འདི་འབད་བ་ཅིན་ཀུན་མཉམ་ཨིན་པས། ཀུན་མཉམ་གྱི་ངོ་ཚབ་ཀྱི་མཚན་འདི་ཀརྨ་དགེ་ལེགས། ཁོ་རའི་གི་ཤེས་ཚད་འདི་འབད་བ་ཅིན་ཚོང་འབྲེལ་འཛིན་སྐྱོང་གི་ནང་ལུ་ཏེ་གཙུག་ལག་འོག་མའི་གི་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་ནང་ལུ་འབད་བ་ཅིན་འབྲུག་ལྟ་བཤལ་སྒེར་སྡེ་གི་ནང་ལུ་ཏེ་ཚོང་ལཱ་འབད་བའི་གི་ཉམས་མྱོང་འདུག་ཟེར་ཞུ་ནི། ཏེ་མཇུག་ར་མཉམ་རུབ་ཨིན་པས། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱི་མཚན་འདི་འབད་བ་ཅིན་མགོན་རྡོ་རྗེ། ཤེས་ཚད་ཀྱི་ཐད་ཁར་ལུ་འབད་བ་ཅིན་རང་བཞིན་མཐའ་འཁོར་གཉའ་ཐང་གི་ནང་ལུ་གཙུག་ལག་གོང་མའི་གི་ཏེ་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་འབད་བ་ཅིན་ནགས་ཚལ་ལྷན་ཁག་ནང་ལུ་མི་སྡེ་དང་ཤིང་གི་འཛིན་སྐྱོང་གི་ནང་ལུ་ཕྱག་ལཱ་མཛད་པའི་གི་ཉམས་མྱོང་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་རའི་ཁ་ཐུག་ལས་ངོ་སྤྲོད་འདི་ཨ་ནེམ་ཅིག་སྦེ་ཞུ་ཚརཝ་ཨིན། ད་ང་བཅས་ཀྱི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ད་ངོ་ཚབ་ཚུ་གི་ཁ་ཐུག་ལས་གསལ་བཤད་གནངམ་ད་ཡར་བཞེངས། དེ་མེནམ་ད་མར་བཞུགས་ཏེ་འབད་ཚུགས་ཅི་རུང་ཏེ་མ་བཏུབ་མེད། ཏེ་ད་ནཱ་བུ་གིས་ཏེ་ད་བདེ་སྡུག་དང་འཁྲིལ་ཏེ་གིས་སྦེ་མཛད་གནང་ད་ཟེར་ཞུ་ནི། ད་དང་པ་ང་བཅས་ར་གི་གོ་རིམ་དང་འཁྲིལཝ་ད་ལུ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་རྣམ་རྒྱལ་རྡོ་རྗེ་གི་ཁ་ཐུག་ལས་འགོ་བཙུགས་ཀྱི་གསལ་བཤད་སྐར་མ་3་གྱི་གོ་སྐབས་ཕུལཝ་ཨིན་ལགས། བཀའ་དྲིན་ཆེ། ལགས་སོ་ལགས། ད་ད་རེས་ང་བཅས་རྒྱལ་རབས་དང་ལྡན་པའི་གི་ཏེ་དམངས་གཙོ་གི་རིང་ལུགས་བཙག་འཐུ་གསུམ་པ་ནང་སྲིད་དོན་ཚོགས་པ་བཞི་གི་ཏེ་ངོ་ཚབ་ཀྱིས་སྦེ་གྲོས་བསྡུར་ལས་རིམ་ནང་ལུ་བྱོན་གནང་མི་ང་བཅས་ར་གི་ད་དྲག་ཤོས་རྫོང་བདག་དབུ་གཙོས་པའི་གི་ཏེ་ང་བཅས་ར་ནཱ་སྟག་རྩེ་གི་ཏེ་མཐོ་རིམ་ཤེས་ཚད་ཀྱི་ཏེ་ནང་ལུ་བྱོན་གནང་ནུག། དེ་དང་འདྲཝ་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་མཐའ་དབུས་མེད་པར་རྒྱང་མཐོང་གཟིགས་གནང་མི་སྙན་གསན་གནང་མི་ག་ར་ལུ་ཏེ་ང་རའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཡོད་ཟེར་ཞུ་ནི། ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་ཏེ་རྒྱལཔོ་ཡབ་སྲས་གཉིས་ཀྱི་ཁ་ཐུག་ལས་སྦེ་ང་བཅས་ར་གི་འཇིག་རྟེན་འཛམ་བུ་གླིང་ནང་ལུ་མེད་པའི་གི་དཔེ་བཟང་པོ་སྟོན་ཏེ་སྦེ་དམངས་གཙོ་གི་རིང་ལུགས་འདི་ང་བཅས་ར་གི་མི་སེར་ལུ་སྤྲོད་གནང་ཡི་ཟེར་ཞུ་ནི། ཏེ་ཨ་ནི་འདི་ང་བཅས་ཀྱི་ འཛམ་བུ་གླིང་ནང་ལུ་རྒྱལ་རབས་ནང་ལུ་མེད་ཟེར་ཞུ་ནི་ལགས། ཨ་ནི་ཨིནམ་ལས་བརྟེན་ཏེ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་དུས་དང་རྣམ་པ་ཀུན་ཏུ་ཨ་རྟག་ར་སེམས་ལུ་དྲན་ཏེ་སྦེ་དམངས་གཙོ་གི་རིང་ལུགས་འདི་ལུ་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ད་རེས་ཀྱི་གསལ་བཤད་འདི་ནང་ལུ་དང་པ་ར་ང་ར་ཁ་ཐུག་ལས་གནམ་ལོ་2013ལུ་འབྲུག་རྒྱལ་ཁབ་ཀྱི་མི་སེར་གྱིས་སྦེ་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་གནང་མི་འདི་ལུ་ཏེ་ང་ར་གིས་ད་རེས་གོ་སྐབས་ལེན་ཏེ་སྦེ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ཁག་ཆེ་ཤོས་འདི་ང་ར་གི་འདེམས་ཁོངས་ཀྱི་རྒེད་འོག་གསུམ་ཡོད་ཟེར་ཞུ་ནི། བྲག་སྟེང་གླང་ཐལ་སྐོར་ཕུག་གི་ཏེ་མི་སེར་ཚུ་གི་རྒྱབ་སྐྱོར་ལས་བརྟེན་ཏེ་སྦེ་ཀྲོང་གསར་རྫོང་ཁག་ནང་ལུ་འགོ་དང་པ་རྒྱལ་རབས་ནང་ལུ་བློན་པོ་བསྐོ་གནང་མི་འདི་ལུ་ང་ར་གིས་སྒོ་གསུམ་གུས་པའི་གི་སྒོ་ལས་སྦེ་ཏེ་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཏེ་ལོ་ལྔ་གི་རིང་ལུ་རྒྱལ་ཁབ་ནང་ལུ་གཞུང་སྐྱོང་ནི་གི་གོ་སྐབས་ཐོབ། ཏེ་ཕྱག་ཞུ་འབདཝ་ད་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་འདི་ནང་དེ་ཉིད་ལས་ང་བཅས་ར་གི་ཏེ་སྤྱིར་དཀོན་མཆོག་གསུམ་དང་ལྷག་པར་དུ་ང་བཅས་ར་གི་རྒྱལཔོ་ཡབ་སྲས་ཚུ་གི་བཀའ་སློབ་དང་ལམ་སྟོན་ལས་བརྟེན་ཏེ་སྦེ་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གོ་སྐབས་ཐོབ་ད་ལུ་ལོ་ལྔ་གི་རིང་ལུ་ཏེ་རྐྱེན་དང་བར་ཆད་ག་ནི་ཡང་མེད་པར་སྦེ་མི་སེར་གྱི་རེ་བ་དང་རེ་འདུན་ཁག་ཆེ་ཤོས་འདི་འཆར་གཞི་11འདི་དག་ས་བསྐྱལ་ཚུགས་ཅི་ཟེར་ཞུ་ནི། འདི་དང་འདྲཝ་སྦེ་ཁས་བླངས་གསལ་བསྒྲགས་འདི་ཚུ་ཡང་མ་བཏུབ་བཏུབ་སྦེ་མི་སེར་གྱི་རེ་བ་དང་རེ་ཆེ་ལས་ལྷག་སྟེ་སྦེ་ཏེ་སྒྲུབ་ཚུགས་ཅི་ཟེར་ཞུ་ནི་ལགས། དེ་མ་ཚད་ཁས་བླངས་ནང་གསལ་བསྒྲགས་ནང་མ་ཚུད་མི་གི་ཏེ་ལས་སྣ་སྦོམ་ཤོས་མི་སེར་གྱིས་མནོ་བསམ་བཏང་མ་ཚུགས་མི་གི་ཏེ་ང་བཅས་ར་གི་དཔེ་འབད་བ་ཅིན་ཏེ་ང་བཅས་ར་གི་ནཱ་ནུབ་ཕྱོགས་ལས་ཏེ་ཕར་ཤར་ཕྱོགས་ཏེ་ཏེ་གི་འཁོར་ལམ་འདི་ཚུ་ག་ར་གྲུབ་འབྲས་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི། ཏེ་འདི་ལུ་ང་བཅས་ར་གིས་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་ག་ར་ལུ་འབྲུག་རྒྱལ་ཁབ་མི་སེར་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ད་ ལགས་སོ། བཀའ་དྲིན་ཆེ་ལགས། ད་གོ་སྐབས་འདི་འབྲུག་ཕུན་སུམ་ཚོགས་པ་ལུ་ལགས། འགོ་གཙོ་གིས་གསལ་བཤད་སྐར་མ་3། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དེ་བཟུམ་མའི་ཁག་ཆེ་བའི་ལས་རིམ་གོ་སྒྲིག་འཐབ་གནང་མི་འདི་ལུ་འབྲུག་ཕུན་སུམ་ཚོགས་པའི་འདེམས་ངོ་ཨོ་རྒྱན་རྣམ་རྒྱལ་ང་ར་གི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་རེས་ནཱ་ལུ་བྱོན་གནང་མི་བཀྲ་ཤིས་རྫོང་བདག་གིས་དབུ་གཙོས་པའི་ག་ར་ལུ་ལས་རིམ་གཟིགས་པར་བྱོན་གནང་མི་འདི་ལུ་བྱོན་པ་ལེགས་སོ་ཟེར་ཞུ་དོ་ལགས། དེ་བཟུམ་སྦེ་ལྷག་པར་དུ་ད་ང་བཅས་ར་འབྲུག་གི་རྒྱང་བསྒྲགས་ཀྱི་ལས་རིམ་གཟིགས་ཏེ་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ད་ཕྲང་སྟེ་ར་ང་ར་གི་ཚོགས་པ་གི་ལྟ་བ་དང་གཞི་རྩ་ཚུ་གི་སྐོར་ལས་ཞུ་བ་ཅིན་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་འདྲ་མཉམ་དང་དྲང་བདེན་གྱི་ཐོག་ལས་ང་བཅས་ར་འབྲུག་རྒྱལ་བཞི་པ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་ཐུགས་ལས་འཁྲུངས་པའི་གི་ཐུགས་ཀྱི་དགོངས་གཏེར་རྒྱལ་ཡོངས་དགའ་སྐྱིད་འཛམ་གླིང་ནང་ལུ་ཡོངས་གྲགས་ཅན་གྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་སྒྲུབ་ནི་ལུ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གིས་སེམས་ཤུགས་བསྐྱེད་ནི་ཨིན་ཟེར་ཞུ་ནི་ཨིན་ལགས། ད་ལྟ་བ་བཟང་པོ་འདི་ཚུ་སྒྲུབ་ནི་གི་དོན་ལས་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་དེ་ནང་ལུ་ད་དབྱེ་ཁག་འབད་བ་ཅིན་ད་གསུམ་སྦེ་དབྱེ་སྟེ་གིས་ཡོད་ལགས། དེ་ནང་ལུ་དང་པ་ཏེ་ང་བཅས་ཁ་ཐུག་ལས་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས། དེ་ལས་གཉིས་པ་ལུ་ཏེ་ང་བཅས་ཀྱི་ཁྲོམ་གྱི་ཁས་བླངས་གསལ་བསྒྲགས། གསུམ་པ་ཟེརཝ་ད་ལུ་ཏེ་ང་བཅས་ཀྱི་གྲོང་གསེབ་ཀྱི་ཁས་བླངས་གསལ་བསྒྲགས་ཨིན་ལགས། ད་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ཀྱི་ཐད་ཁར་འབད་བ་ཅིན་ལགས། ད་ང་བཅས་ཀྱི་ཁ་ཐུག་ལས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་གནམ་ལོ་ད་2025ལུ་ཏེ་ང་བཅས་ཀྱིས་རང་མགོ་རང་འདྲོངས་བཟོ་ནི་གི་ཏེ་ཁས་བླངས་ཕུལ་དོ་ལགས། གཉིས་པ་སོངམ་ད་ལུ་ད་ང་བཅས་ཀྱི་ཁ་ཐུག་ལས་གློག་མེ་གི་ལས་འཛིན་ལགས། ད་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་དཔལ་འབྱོར་འདི་ཡར་རྒྱས་གཏང་ནི་གི་དོན་ལུ་ད་ང་བཅས་ཀྱི་གློག་མེ་གི་ལས་འགུལ་ད་ཉུང་ཤོས་ང་བཅས་ཀྱིས་གསུམ་དེ་ཅིག་འགོ་བཙུགས་ནི་གི་ཁས་བླངས་ཕུལ་དོ་ལགས། ད་གྲོང་གསེབ་ཀྱི་ཁས་བླངས་གསལ་བསྒྲགས་ནང་ལུ་འབད་བ་ཅིན་ད་ཁག་ཆེ་ཤོས་ཅིག་ད་ད་རེས་ནཱ་ལུ་འབད་བ་ཅིན་གྲོང་གསེབ་ཀྱི་མས་ལགས། གྲོང་གསེབ་ཀྱི་ཁས་བླངས་གསལ་བསྒྲགས་ནང་ལུ་འབད་བ་ཅིན་ད་ང་བཅས་ཀྱི་གཙོ་རིམ་འདི་ད་ང་བཅས་ཀྱིས་བཞི་དེ་ཅིག་སྦེ་བྲིས་ཏེ་ཡོད་ལགས། ད་དང་པ་ང་བཅས་ཀྱི་ག་རི་ལམ་འདི་མས་ལགས། ད་ང་བཅས་ཀྱི་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་ད་ག་རི་ལམ་འདི་ད་ང་བཅས་ལུ་མེད་ཐབས་མེདཔ་ཅིག་ཨིན་པས་ལགས། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་རྒེད་འོག་ལྟེ་བ་དང་དེ་ལས་སྤྱི་འོག་ལྟེ་བ་སྤྱི་འོག་ཚུ་ནང་ལུ་ཏེ་ང་བཅས་ཀྱིས་ག་རི་ལམ་འདི་སྲིང་ནཱ་བཏང་ནི་གི་ད་ཁས་བླངས་ཕུལ་དོ་ཟེར་ཞུ་ནི་ཨིན། དེ་ལས་གཉིས་པ་སོངམ་ད་ལུ་ད་ང་བཅས་ཀྱི་འཐུང་ཆུ་དང་ཞིང་ཆུ་ཨིན་པས་ལགས། ད་ང་བཅས་མི་སེར་ལུ་ཁག་ཆེ་ཤོས་ར་འཐུང་ཆུ་དང་ཞིང་ཆུ་ཨིན་ལགས། བཀའ་དྲིན་ཆེ། དུས་ཚོད་ཚང་སོང་ནུག་ལགས། དགོངས་པ་མ་ཁྲེལ། ད་ཀུན་མཉམ་ཁ་ཐུག་ལས་གསུང་གནང་ཤིག་ལགས། འགོ་གཙོ་གསལ་བཤད། ལགས་སོ་ལགས། ད་རེས་ང་བཅས་འབྲུག་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གོ་སྐབས་འདི་བཟུམ་གནང་མི་འདི་ལུ་ང་བཅས་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་དང་བཅས་སྦེ་ནཱ་ཀྲོང་གསར་རྫོང་ཁག་བྲག་སྟེང་གླང་མཐིལ་སྐོར་ཕུ་གསུམ་གྱི་འདེམས་ཁོངས་ཀྱི་མི་སེར་ལྷག་པར་དུ་ནཱ་སྟག་གཟིག་རིག་གཞུང་མཐོ་རིམ་སློབ་གྲྭ་གི་ན་གཞོན་སློབ་ཕྲུག་ཆ་མཉམ་ལུ་བྱོན་གནང་མི་འདི་ལུ་ང་ར་གི་ཧོངས་ལས་བཀའ་དྲིན་དགའ་ཚོར་དང་བཅས་སྦེ་བྱོན་པ་ལེགས་སོ་ཟེར་ཞུ་དོ་ལགས། ད་ནཱ་གཡམ་རུ་གིས་གསུང་དོ་བཟུམ་སྦེ་དུས་ཚོད་ཀྱི་ཁྱད་པར་ལུ་ཁེ་ཕན་ལུ་དམིགས་ཏེ་གིས་སྦེ་ང་བཅས་འབྲུག་ཀུན་མཉམ་ཚོགས་པ་གི་ལྟ་བ་དང་གཞི་རྩ་དམིགས་ཡུལ་ལེ་ཤ་ཡོད་པའི་ནང་ལས་ཁག་ཆེ་བའི་ནང་ལས་ཆེཝ་དྲག་པའི་ནང་ལས་དྲགཔ་ལེགས་པའི་ནང་ལས་ལེགསཔ་འདི་ཚུ་མདོར་བསྡུས་སྦེ་ཞུ་དགོཔ་ཅིག་འབད་བ་ཅིན་ལགས། ང་བཅས་འབྲུག་ཀུན་མཉམ་ཚོགས་པ་ལགས། རྒྱལ་ཁབ་ནང་ལུ་ག་བ་ལྷགཔ་སྦེ་ག་བ་ཁག་ཆེཝ་སྦེ་མཇལ་ས་འདི་ང་ར་གིས་ངོས་ལེན་ཏེ་མཐོང་ཡི་ལགས། ངོས་ལེན་ཏེ་ཡོདཔ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ཀྱི་སྲིད་བྱུས་ལམ་ལུགས་ཐབས་ཤེས་གནས་སྐབས་ག་དེ་ཅིག་བཟང་པོ་ཡོད་དེ་འབད་རུང་ངོས་ལེན་འབག་ན་ཐོན་སོངམ་འདྲཝ་ཅིག་འབད་བ་ཅིན་འབྲས་བུ་འདི་ཕུན་སུམ་ཚོགསཔ་སྦེ་མི་འབྱུང་ཟེར་ང་ར་གིས་ཨ་ནེ་སྦེ་མཇལ་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་ཀུན་མཉམ་ཚོགས་པ་གི་ངོས་ལེན་གྱི་གདོང་ལེན་འདི་གནམ་མེད་ས་མེད་དྲག་ཤོས་ཨམ་གནས་བརྟན་མོ་ར་གི་དབུ་ཁྲིད་བཟང་པོའི་གི་འོག་ལུ་ཚོགས་པ་འདེམས་ངོ་47་ལྷག་པར་དུ་ང་བཅས་ར་གི་རྒྱབ་སྐྱོར་པ་ང་བཅས་ར་གི་འགོ་འདྲེན་པ་ཆ་མཉམ་གྱིས་ར་མ་དང་པོ་ལས་མ་བཟོད་པའི་ཐད་ཁར་ལུ་གདོང་ལེན་ཡང་ག་དེ་དྲག་དྲག་འབད་ནི་ཨིན་ཟེར་ཞུ་ནི་ལགས། གཞི་རྩ་གཅིག་འདི་ལུ་གཞི་བཞག་སྟེ་གིས་ཕྱག་ལཱ་གནང་དོ་ཟེར་ཞུ་དོ་ལགས། གཉིས་པ་དོ་ང་བཅས་འཕྲལ་གྱི་དོན་ལས་མ་དང་པོ་ལས་མེནམ་འབད་ཞིནམ་ལས་ཕུགས་ཀྱི་བརྟན་ཐབས་ལུ་དམིགས་ཏེ་གིས་སྦེ་ཡུན་བརྟན་དམངས་གཙོ་གི་རིང་ལུགས་དང་བུ་གཞི་ན་གཞོན་གྱི་བརྟན་ཐབས་ལུ་ང་བཅས་འབྲུག་ཀུན་མཉམ་ཚོགས་པ་གིས་ཕྱག་ལཱ་གནང་ནི་ལགས། འཕྲལ་ཁག་མི་ཆེ་ཟེར་རྩ་བ་ལས་ཞུཝ་མེན། འཕྲལ་ཁག་ཆེ་ལགས། འཕྲལ་འདི་འཆར་གཞི་ལོ་ལྔ་འཆར་གཞི་གི་མི་ལོ་57་ཡར་སོ་ནུག་ཟེར་ཟེར་ས་ར་འདུག་ཟེར་ཞུ་ནི་ལགས། ད་འདི་ལུ་གཞི་བཞག་དོ་ལགས། གཅིག་འདི་རང་མགོ་རང་འདྲོངས་ལགས། ཚོགས་པ་འདི་རང་མགོ་རང་འདྲོངས་གལ་ཆེ་ལགས། ཚོགས་པ་འདི་རང་མགོ་རང་འདྲོངས་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་མི་སེར་གྱི་ཞབས་ཏོག་མ་དང་པོ་ལས་ཞུ་མི་ཚུགས་ལགས། ཚོགས་པ་འདི་དག་པ་ཅིག་གི་འོག་ལུ་ཨིནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ལུ་ཐལ་འོང་ལགས། ཞབས་ཏོག་སོ་སོ་ལུ་འགྱོཝ་འདྲཝ་ཅིག་འབད་བ་ཅིན་ང་བཅས་མི་སེར་གྱི་ཞབས་ཏོག་ཞུ་མི་ཚུགས་ལགས། མི་སེར་གྱི་ཞབས་ཏོག་མ་གྲུབ་འདྲཝ་ཅིག་འབད་བ་ཅིན་ང་བཅས་རང་མགོ་རང་འདྲོངས་ཀྱི་གཞི་རྩ་འདི་མ་དང་པོ་ལས་གྲུབ་མི་ཚུགས་ལགས། ང་བཅས་འབྲུག་ཀུན་མཉམ་ཚོགས་པ་འདི་ང་བཅས་ར་གི་རང་མགོ་རང་འདྲོངས་ཚོགས་པ་གི་གཞི་རྟེན་འདི་ལུ་དམིགས་དོ་ལགས། ཚོགས་པ་རང་མགོ་རང་འདྲོངས་ཀྱི་གཞི་རྟེན་འདི་ལུ་དམིགས་ཞིནམ་ལས་ང་བཅས་འབྲུག་རྒྱལ་ཁབ་ན་གཞོན་ཚུ་ཟེར་ནི་མེད། སོ་ནམ་པ་ཟེར་ནི་མེད། མཐའ་ཡས་མེད་པའི་མི་སེར་ལུ་ཕྱག་ཞུ་ནི་གི་ང་བཅས་ཨ་ནེ་སྦེ་དམིགས་དོ་ཟེར་ཞུ་ནི་ལགས། ད་ཁས་བླངས་ཀྱི་ཐད་ལུ་ལྷོདཔ་ད་ལུ་རྣམ་པ་སྣ་ཚོགས་འདྲ་མིན་སྣ་ཚོགས་བསམ་སྟེ་ཡོད་ལགས། དུས་ཚོད་མ་ཐོབ་ལས་བརྟེན་ཏེ་གིས་སྦེ་ཞུ་ས་གི་མིན་ནུག། ང་ར་གིས་མཇུག་བསྡུ་གསལ་བཤད་ནང་ལུ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཞུ་གེ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་མཉམ་རུབ་ཀྱི་ཁ་ཐུག་ལས་ལགས། ད་རིས་ནཱ་བྱོན་གནང་མི་ག་ར་ལུ་ཏེ་འབྲུག་མཉམ་རུབ་ཚོགས་པ་དང་ཏེ་ང་ར་གི་ཧོངས་ཏོ་ལས་ཏེ་ག་ར་ལུ་ཏེ་སྐུ་གཟུགས་བཟང་དང་ཏེ་བྱོན་པ་ལེགས་སོ་ཟེར་ཞུ་ནི་སྦེ་ཨིན་ལགས། ད་ང་གིས་ཐད་ཀར་དུ་ཞུཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་འདི་ད་གནམ་ལངས་ཏེ་ཏེ་ལོ་དག་པ་ཅིག་ཡར་སོ་ཡི་ཞུ་ནི་སྦེ་ཨིན་ལགས། དེ་ནང་དུ་ནི་ལས་ཏེ་ང་བཅས་ར་གི་རྒྱལ་ཁབ་དམངས་གཙོ་གི་ལམ་ལུགས་ནང་ལུ་གནས་ཏེ་གིས་སྦེ་ཏེ་ལོ་10་ཐམ་དེ་ཅིག་ཏེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་གི་ནང་དོན་ལུ་ཡང་ཏེ་ང་བཅས་ཀྱིས་ཏེ་ག་ཅི་ཟེར་གོ་ཟེར་བ་ཅིན་ཡོདཔ་དང་མེད་པའི་གི་བར་ན་ཁྱད་པར་འདི་ཡར་ཕར་འགྱོ་མི་འདི་ཏེ་ང་བཅས་ཀྱིས་ཏེ་གཟིགས་ས་དང་མཐོང་ས་ཨིན་ཟེར་ཞུ་ནི་སྦེ་ཨིན་ལགས། ཡོདཔ་དང་མེད་པའི་གི་ཁྱད་པར་འདི་ཏེ་ག་དེམ་སྨོ་ཟེར་བ་ཅིན་ག་ཅི་ནང་ར་འབད་རུང་ཏེ་ཡོདཔ་དང་མེད་པའི་ཁྱད་པར་འདི་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཞབས་ཏོག་ནང་འབད་རུང་ཡོདཔ་དང་མེད་པའི་གི་ཁྱད་པར་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གིས་ག་རི་ནང་འཛུལ་ཏེ་འབད་རུང་ཡོདཔ་དང་མེད་པའི་ཁྱད་པར་ཡོད། དེ་ནང་དུ་ནི་ལས་ཡང་ཡོདཔ་དང་མེད་པའི་ཁྱད་པར་འདི་ག་ཅི་ནང་ཡོདཔ་སྨོ་ཟེར་བ་ཅིན་ང་བཅས་ར་གི་གནམ་མེད་ས་མེད་ཁག་ཆེ་བའི་གི་ལས་རིམ་ང་བཅས་ར་གི་གསོ་བའི་ལས་རིམ་ནང་ལུ་ཏེ་གནམ་མེད་ས་མེད་ཡོདཔ་དང་མེད་པའི་ཁྱད་པར་འདི་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། བྱུང་དེས་ཟེར་ཞུ་ནི་སྦེ་ཨིན་ལགས། ཐོན་ཐོན་དེས་ཟེར་ཞུ་ནི་སྦེ་ཨིན་ལགས། འདི་མི་སེར་གྱི་དགོཔ་འདི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་མཉམ་རུབ་ཚོགས་པ་གིས་ཡོདཔ་དང་མེད་པའི་ཁྱད་པར་འདི་གཞི་རྩ་ ད་ལྟ་བ་འདི་འདི་བཞག་སྟེ་གི་སྦེ་ཏེ་དུས་ཅི་གནམ་ལོ་2018ཀྱི་བཙག་འཐུ་ནང་ལུ་ཏེ་ག་དེམ་ཅིག་གྲུབ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གཞི་རྩ་དང་ལྟ་བ་ཡོདཔ་དང་མེད་པའི་ཁྱད་པར་འདི་ག་དེ་དྲག་དྲག་ཡོད་ཡར་ཡོད་མི་འདི་མར་འཐེན་ནི་མེན་པར་འབད་ཞིནམ་ལས་ཡར་གྱི་འདི་ཡར་ར་བཞག་རྒྱབ་སྐྱོར་ཕུལ་ཏེ་གི་སྦེ་མར་གྱི་འདི་ཡར་འཐུ་ནི་གི་ཏེ་ག་དེ་དྲག་དྲག་ང་བཅས་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རིས་ཡོདཔ་དང་མེད་པའི་གི་ཁྱད་པར་གྱི་ང་གིས་དཔེ་མདོར་བསྡུས་ཅིག་ཆུང་ཀུ་ཞུ་གེ་ལགས། ཨ་ལུ་སྐྱེཝ་ལས་སྐྱེཝ་ད་ར་ཏེ་ང་བཅས་ར་གིས་ག་ཅི་འབད་དགོཔ་སྨོ་ཟེར་བ་ཅིན་ཨ་ལུ་ཕོཝ་ནང་ལས་བལྟམས་ད་ར་ཏེ་ང་བཅས་ར་གི་ཏེ་གསོ་བའི་གི་ཏེ་ལས་རིམ་ནང་ལུ་ཏེ་མ་བསྟེན་མི་ག་ཡང་མེད་ཟེར་ཞུ་ནི་ཨིན་ལགས། རྩ་བའི་བླམ་བཟུམ་སྦེ་བསྟེན་ཏེ་ར་ཡོད་ལགས། མ་གཞི་ཚེ་གང་ཏེ་ང་བཅས་ཀྱི་གསོ་བའི་ལས་རིམ་ལུ་བསྟེན་དགོ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱི་གསོ་བའི་ལས་རིམ་འདི་སྒྲིང་སྒྲིང་མ་བཟོཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱུ་མ་འོངས་པ་གི་ལྡོག་སྟེ་ན་གཞོན་ད་རིས་ག་ར་ནཱ་བཞུགས་ནུག་ལགས། ན་གཞོན་འདི་ཚུ་གིས་ཏེ་ང་བཅས་ཀྱི་རྒྱལ་ཁབ་སྐྱོང་བ་ལུ་ལཱ་ཁག་བཏང་འོང་ཞུ་ནི་ཨིན་ལགས། ད་རེས་ལས་ར་ལྡོག་སྟེ་སྒྲིང་སྒྲིང་མ་བཟོཝ་འདྲཝ་ཅིག་འབད་བ་ཅིན་གསོ་བའི་གི་ལས་རིམ་སྒྲིང་སྒྲིང་མ་བཟོཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་མ་བཟོཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཤུལ་མ་གཞུང་ལུ་སྐུ་འབྱུང་སྦོམ་བཀལ་འོང་ཟེར་ཞུ་ནི་ཨིན་ལགས། སྐུ་འབྱུང་སྦོམ་ག་དེ་སྦེ་བཀལ་འོང་སྨོ་ཟེར་བ་ཅིན་ནད་མ་འདྲཝ་ཐོབ། ང་བཅས་ར་གི་གཟུགས་སྒྲིང་སྒྲིང་མེདཔ་ལས་བརྟེན་ཏེ་གི་སྦེ་ཏེ་ཁོ་ལུ་བཅོས་ཁ་རྐྱབ་དགོ་ཞུ་ནི་ཨིན་ལགས། བཅོས་ཁ་བཏབ་ད་ར་ཏེ་ང་བཅས་ཀྱི་གཞུང་ལུ་ཏེ་སྐུ་འབྱུང་འདི་སྦོམ་ཨ་ནི་ལུ་ཕོག་འོང་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་ངོ་ཚབ་བཞི་གི་ཁ་ཐུག་ལས་འགོ་བཙུགས་ཀྱི་གསལ་བཤད་སྐར་མ་གསུམ་གསུམ་རེ་ཕུལ་མི་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་དྲི་བཀོད་ཀྱི་ལས་རིམ་ཨིན་ལགས། དྲི་བཀོད་ཀྱི་ལས་རིམ་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་ད་དྲི་བ་འདི་ག་གིས་ར་གསུང་གནང་སྟེ་འབད་ཟེར་ཅི་རུང་ར་ད་ལྟོ་གསལ་བཤད་ཕུལ་མི་གི་དོན་ཚན་གྱི་ཐོག་ལུ་སྦེ་ར་གསུང་བཀའ་དྲིན་བསྐྱང་དགོ། ད་ལན་ཕུལ་མི་འདི་ནཱ་ང་བཅས་ར་མི་སེར་དམངས་གཙོ་ཚོགས་པ་ལུ་ཕོག་པས་ཟེར་ཞུ་ནི་ལགས། ད་དྲི་བ་འདི་ཕར་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་སྦེ་འགོ་བཙུགས་གསུང་གནང་ཤིག་ལགས། དྲི་བ་འདི་སྐར་མ་གཅིག། ཏེ་དེ་ལས་ལན་འདི་སྐར་མ་གཉིས་ཨིན་ལགས། ལགས་སོ་ལགས། ད་ང་རའི་ཁ་ཐུག་ལས་མི་སེར་དམངས་གཙོ་ཚོགས་པ་གི་ངོ་ཚབ་ལུ་དྲི་བ་ཟེར་རུང་ད་ཧེ་མ་ང་བཅས་གནམ་ལོ་2008 ལུ་ང་བཅས་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་མཛད་པའི་གི་ནམ་དུས་ནང་ལུ་ཏེ་ང་བཅས་རྒྱལ་ཁབ་ཀྱི་བུ་ལོན་འདི་ཡོངས་བསྡོམས་འབད་བ་ཅིན་ཐེར་འབུམ་98.6 ཨིན་མས་ལགས། འདི་ནང་ལུ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ག་དེ་སྦེ་ཞུ་ཡི་ཟེར་བ་ཅིན་ཏེ་ང་བཅས་ལུ་ད་ང་བཅས་ཀྱི་མི་སེར་ཚུ་ལུ་འབྲུག་ཕུན་སུམ་ཚོགས་པ་གིས་བུ་ལོན་འདི་ཚད་ལས་བརྒལ་ཏེ་གི་སྦེ་ལེན་ཡི་ཟེར། འདི་ནང་ལུ་ད་བུ་ལོན་འདི་བཅོས་ཁ་རྐྱབ་དགོ། བུ་ལོན་འདི་ གསུངས་པ་ཤོག་ལགས། ད་འདི་ནང་ལུ་ད་བུ་ལོན་འདི་ད་མི་སེར་ལུ་བགོ་བཤའ་རྐྱབ་དགོ་པ་ཅིན་ད་མི་སེར་རེ་རེ་ལུ་འབུམ་གསུམ་གསུམ་རེ་ཕོགཔ་མས་ཟེར། དེ་སྦེ་ཞུ་ཡི་ལགས། དེ་སྦེ་གསུངས་གནང་ཡི་ལགས་ཁོང་གི་ཁ་ཐུག་ལས། ད་ད་ལྟོ་འབད་བ་ཅིན་ད་ལྟོ་གི་གནས་སྟངས་འབད་བ་ཅིན་ད་བུ་ལོན་འདི་ང་བཅས་ཀྱི་རྒྱལ་ཁབ་ཀྱི་བུ་ལོན་འདི་ཐེར་འབུམ་226 དེ་ཅིག་ཨིན་མས་ལགས། འདི་གི་སྐོར་ལས་ད་ང་བཅས་ནཱ་གིས་ད་ག་ཅི་གསུང་ནི་ག་དེ་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ་ལགས། དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས། དེ་ནང་དེ་ཉིད་ལས་ཁ་ཙ་ང་བཅས་ར་གི་སྲིད་དོན་ཚོགས་པ་གི་ཏེ་སྲིད་འཛིན་འོགམ་གི་ནང་ཡང་ལས་འདི་གི་སྐོར་ལས་དྲི་བ་ཐོན་ཡི་ཟེར་ཞུ་ནི་ལགས། ཐུགས་བདེན་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ཀྱི་བུ་ལོན་འདི་ཏེ་ང་བཅས་ཀྱིས་ཏེ་ཐུགས་ཁར་བསྣམས་ཏེ་སྦེ་ཕྱག་ལཱ་མཛདཔ་ད་ལུ་ཏེ་ཐུགས་ཁར་བསྣམས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། གནམ་ལོ་2013 ལུ་བཙག་འཐུ་གི་ནང་ལུ་ང་བཅས་ཀྱི་བུ་ལོན་གྱི་སྐོར་ལས་སྟབས་བདེཝ་མ་བདེཝ་གསལ་བཤད་ནང་ལུ་ཐོན་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འབྲུག་མི་ཡོངས་ཀྱིས་མཁྱེན་དགོཔ་འདི་ང་བཅས་ར་གི་ནང་ལུ་བུ་ལོན་འདི་ཁག་གཉིས་སྦེ་ཡོད་ཟེར་ཞུ་ནི། གློག་མེ་གི་བུ་ལོན་འདི་དང་ཏེ་གློག་མེ་མེན་པའི་གི་བུ་ལོན་ཟེར་ཡོད་ཟེར་ཞུ་ནི་ལགས། གློག་མེ་གི་བུ་ལོན་འདི་ནཱ་བུ་གིས་ཏེ་ཐུགས་ཚ་བཞེས་མི་དགོཔ་མེད་ཟེར་ཞུ་ནི་ལགས། གློག་མེ་གི་བུ་ལོན་འདི་ང་བཅས་ར་ཆུ་ཁ་གི་གློག་མེ་གི་བུ་ལོན་འདི་ཡང་རོགས་ཁ་ར་གིས་སྦེ་བཏབ་ཅི། ཀུ་རི་ཆུ་གིས་བཏབ་ཅི། དུས་ཅི་གནམ་ལོ་2018 ལུ་ཏེ་ཏཱ་ལ་གི་བུ་ལོན་འདི་ཁོ་ར་གིས་སངས་མི་ཟེར་ཞུ་ནི་ལགས། ང་བཅས་ར་གིས་ཐུགས་ཁར་བསྣམས་དགོཔ་འདི་ག་ཅི་ཡོདཔ་སྨོ་ཟེར་བ་ཅིན་གློག་མེ་མེན་པའི་གི་བུ་ལོན། གློག་མེ་མེན་པའི་གི་བུ་ལོན་ཟེརཝ་ད་ལུ་ང་བཅས་ར་གིས་ཟམ་རྐྱབ་ནི་སི་ཀུལ་རྐྱབ་ནི་འདི་ཚུ་ཨིན་ཟེར་ཞུ་ནི། གནམ་ལོ་2013 ལུ་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་གཞུང་སྐྱོངམ་ད་ལུ་གློག་མེ་མེན་པའི་གི་བུ་ལོན་འདི་ཐེར་འབུམ་11 མས་ལགས། ལོ་ལྔ་གི་རིང་ལུ་ཐེར་འབུམ་49 ཡར་སོ་ཡི། བརྒྱ་ཆ་ལས་འབད་བ་ཅིན་བརྒྱ་ཆ་266། ཨ་ནི་འདི་ཚ་གྱང་ལང་སྟེ་ང་བཅས་ཀྱིས་ཏེ་ང་བཅས་ཀྱིས་ཞུ་ཡི་ཟེར་ཞུ་ནི། ང་བཅས་ཀྱི་གནས་ཡུན་ནང་ལུ་ཐེར་འབུམ་40 ལས་ཐེར་འབུམ་བཞི་བཏབ་སྟེ་སྦེ་ཀ་རོར་400 བཏབ་སྟེ་སྦེ་ཐེར་འབུམ་36 གུ་བཀལ་ཡི་ཟེར་ཞུ་ནི་ལགས། ཨ་ནི་འབྲུག་མི་ཡོངས་ཀྱིས་མཁྱེན་དགོཔ་འདུག་ཟེར་ཞུ་ནི། གློག་མེ་གི་བུ་ལོན་འདི་མ་དི་ཆུ་དང་སྤུ་ན་གཙང་ཆུ་ཨང་དང་པ་གཉིས་པ་ད་ཚུ་ད་ལྟོ་རྐྱབ་པའི་སྒང་ཨིན། གློག་མེ་གི་བུ་ལོན་འདི་ཏེ་ད་ཡར་དྲག་འགྱོ་སྟེ་ཡོད། ཨ་ནི་འབདཝ་ད་ལུ་འདི་ལུ་ཐུགས་ཚ་གྱང་བཞེས་དགོཔ་མེད། བཅུད་བསྡུ་སྟེ་ཞུ་བ་ཅིན་གློག་མེ་མེན་པའི་གི་བུ་ལོན་འདི་ ང་བཅས་ཀྱི་འཆར་གཞི་11པ་འདི་བརྒྱ་ཆ་52ཀྱིས་ང་བཅས་ཀྱིས་བཅུ་ཐམ་ལས་མཐོ་ཟེར་ཞུ་ནི་ལགས། འཆར་གཞི་བཅུ་ཐམ་ལས་འཆར་གཞི་11པ་འདི་ནང་ལུ་ང་བཅས་ཀྱིས་ཐེར་འབུམ་224ཨིན་ཟེར་ཞུ་ནི། འཆར་གཞི་10པ་ནང་ལུ་ཐེར་འབུམ་150ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གློག་མེ་མེན་པའི་གི་བུ་ལོན་འདི་ང་བཅས་མར་ཕབ་ཅི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ཀུན་མཉམ་གྱི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ད་ཨ་ནི་དྲི་བ་ད་ཅི་ང་ར་གིས་ཞུ་ཡི། དོན་ཚན་ནང་ཡོད་མི་གི་དྲི་བ་འདི་ར་བཀོད་གནང་དགོ་ཟེར། ཨ་ནི་འབདཝ་ད་ལ་ལུ་ཅིག་གིས་ཐུགས་བཞེད་གནང་དོ། ད་ལྟོ་ནཱ་རོགས་དྲི་བ་བཀོད་མི་དང་ངོ་ཚབ་གཉིས་ཆ་ར་གི་ཁ་ཐུག་ལས་ལན་གསུང་མི་འདི་ཚུ་ག་ར་དྭངས་འཕྲོས་འཕྲོས་སྦེ་གསུང་གནང་སྟེ། ད་ང་བཅས་ཀྱིས་དྲི་བ་ཨ་ནི་སྦེ་བཀོདཔ་ད་ལུ་ཁོང་ར་གིས་ཡར་གསལ་བཤད་ཕུལ་མི་གི་ནང་ན་ལུ་ཚུད་པས་ལགས། ད་དཔེར་ན་ལུ་གནམ་ལོ་2013ལས་18ཚུན་ཚོད་ཀྱི་ནང་ན་ལུ་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་མི་སེར་གྱི་རེ་བ་ལས་ལྷག་པའི་གི་ཏེ་ད་འཆར་གཞི་འདི་ཚུ་སྒྲུབ་ཚུགས་ཅི་ཟེར། དེ་ལས་ཁས་བླངས་གསལ་བསྒྲགས་འདི་ཚུ་ལེགས་ཤོམ་སྦེ་ར་སྒྲུབ་ཚུགས་ཅི་ཟེརཝ་ད་ད་ཨ་ནི་གི་ནང་ན་ལུ་ཚུད་དེ་འགྱོ་ཡི། ཨ་ནི་ང་བཅས་ར་གིས་ཧ་གོ་དགོ་ཟེར་ཞུ་ནི་ལགས། ཡ་དོ་རུང་ད་ཅི་རྒྱལ་ཁབ་ཀྱི་བུ་ལོན་གྱི་སྐོར་ལས་གསལ་བཤད་ར་མ་གནང་ད་ག་དེ་སྦེ་ཨིན་ན་ཟེར་ཐུགས་བཞེད་གནང་ཐུགས་དོགས་པ་མ་བཞེས་ཤིག་ལགས། འདི་ནང་ལུ་ཕར་དང་ཚུར་ཏེ་ད་ལམ་འཛོལ་འགྱོ་བ་ཅིན་ནང་ན་འདི་ང་ར་གིས་ར་སྐྱོང་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས་སོ། ད་ལྟོ་ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཁས་བླངས་གསལ་བསྒྲགས་འདི་ཚུ་ང་བཅས་མི་སེར་གྱི་རེ་བ་ལས་ལྷགཔ་སྦེ་སྒྲུབ་ཅི་ཟེར་གསུངས་གནངམ་མས་ལགས། ང་ར་གིས་ཞུ་དོ་ཅིག་འབད་བ་ཅིན་ཁས་བླངས་གསལ་བསྒྲགས་འདི་ཚུ་ང་བཅས་ར་གི་ཡུན་བརྟན་དང་ཕུགས་ཀྱི་བརྟན་ཐབས་ལུ་ག་དེ་སྦེ་སྒྲུབ་ཅི་ག་འདི་གིས་སྒྲུབ་ཅི་ག་ཟེར་འདི་ཅིག་ཨིན་ལགས། ཏེ་ང་ར་གིས་མཇལཝ་འདྲཝ་ཅིག་འབད་བ་ཅིན་ལགས། ང་བཅས་ར་གི་དཔེར་ན་ང་བཅས་ར་གི་སོ་ནམ་སྤེལ་ཁང་སློབ་གྲྭ་ལྟེ་བ་རླུང་འཁོར་བོ་ལེ་རོ་འདི་ཚུ་མ་དངུལ་འབོར་ཆེ་ཏོག་སྦེ་བཏང་སྟེ་ཨ་ནེ་སྦེ་ཟད་འགྲོ་བཏང་སྟེ་གནམ་མེད་ས་མེད་ཨ་ནེ་སྦེ་འབད་སོ་ནུག་ལགས། དེ་འབདཝ་ད་འདི་གི་ཡུན་བརྟན་དང་ཕུགས་ཀྱི་བརྟན་ཐབས་ལུ་ག་དེ་སྦེ་ཡོད་ག། ཏེ་འདི་གིས་བསགས་ཐུབ་ཀྱི་བྱ་སྒོ་ལུ་དམིགས་ཏེ་སྒྲུབ་སྒྲུབ་ཨིན་ན་ཡང་ན་ཡུན་བརྟན་དང་ཕུགས་ཀྱི་བརྟན་ཐབས་ལེགས་ཤོམ་སྦེ་ཡོད་ཟེར་དམིགས་ཏེ་གིས་སྦེ་ཨ་ནེ་སྦེ་སྒྲུབ་སྒྲུབ་ཨིན་ན། འདི་ཚུ་ང་བཅས་མི་སེར་དམངས་ཀྱི་ཞབས་ས་དང་སྐུ་མདུན་ལུ་ཁ་གསལ་དང་ཁ་གསལ་སྦེ་གསུང་གནང་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ང་བཅས་ར་གི་མི་སེར་གྱི་ཕྱག་ཞབས་ཏོག་ཞུཝ་ད་ལུ་དང་པ་ཅིག་ལུ་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་འདི་ཚུ་ཏེ་ཐུགས་བཞེད་གནང་དགོ་ཟེར་ཞུ་ནི། གཉིས་པ་ཅིག་ལུ་དེ་ལས་ང་བཅས་ར་གི་ཕྱིའི་གྲོགས་རམ་ཚུ་ནང་ལས་ཏེ་ག་དེ་སྦེ་ཐོབ་ཅི་ག་འདི་ཚུ་ཡང་ཐུགས་བཞེད་གནང་དགོ་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་བ་ཅིན་འདི་ཡུན་བརྟན་སྦེ་འབད་ཚུགས་ཟེར་ཞུ་ནི་ལགས། དང་པ་ཅིག་ལུ་ང་བཅས་ར་གི་ཏེ་རླུང་འཁོར་བོ་ལེ་རོ་ང་བཅས་རྒེད་འོག་རེ་ལུ་རེ་རེ་སྤྲོད་ཡི་ཟེར་ཞུ་ནི་ལགས། ད་རེས་ང་བཅས་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ང་བཅས་གཞུང་གི་རླུང་འཁོར་འདི་ཏེ་ཧ་ལམ་3000དེ་ཅིག་ཡོད་ཟེར་ཞུ་ནི་ལགས། ཁ་གིས་ས་གནས་གཞུང་སྐྱོང་འདི་ཁག་ཆེ་ཟེར། ས་གནས་གཞུང་སྐྱོང་འདི་ང་བཅས་ཀྱི་ཏེ་མི་སེར་དང་གཅིག་ཁར་ཐག་ཉེ་སུ་ཅིག་ཨིན་ཟེར་ང་བཅས་མངའ་བདག་རིན་པོ་ཆེ་གིས་ཡང་ལས་ཡང་ར་གསུངས་ཏེ་ཡོད། ཏེ་ང་བཅས་ར་གི་ས་གནས་གཞུང་སྐྱོང་གི་ཕྱག་ལཱ་གནངམ་ད་ལུ་ཏེ་ཁོང་ལུ་ཡང་རླུང་འཁོར་ཅིག་བྱིན་མི་དགོ་པས་ག་ཟེར། འབྲུག་རྒྱལ་ཁབ་ནང་ལུ་རླུང་འཁོར་3000འདི་ང་བཅས་ཀྱིས་ཡུན་བརྟན་སྦེ་བཞག་ཚུགས་པ་ཅིན་ང་བཅས་ཀྱི་ས་གནས་གཞུང་སྐྱོང་ལུ་རླུང་འཁོར་ཏེ་205རྒེད་འོག་རེ་ལུ་ཏེ་ང་གིས་འབད་བ་ཅིན་ཡུན་བརྟན་སྦེ་ང་བཅས་ཀྱིས་ལག་ལེན་འཐབ་ཚུགས་ཟེར་ཞུ་ནི་ལགས། དེ་ནང་དེ་ཉིད་ལས་ཏེ་གཞན་ང་བཅས་ཀྱི་ད་སོ་ནམ་གྱི་ཚུ་མས། དེ་ལས་ང་བཅས་ར་གི་ནཱ་སོ་ནམ་ཚོང་ཁང་ཚུ་མས། ཨ་ནི་ཚུ་ག་ར་མི་སེར་ལུ་ཏེ་ཕྱག་ཞབས་ཏོག་ཨིན། ཏེ་ཁོང་ར་གི་འོང་འབབ་ཀྱིས་འབད་ཞིན་ན་སྦེ་ཏེ་ཁོང་ར་གིས་ག་ཅི་ལོ་གདོང་ལེན་འབད་ཚུགས་ཟེར་ཞུ་ནི། ང་བཅས་ར་གི་མར་ཁུ་འདི་ཚུ་ཡང་མར་ཁུ་བཙོང་སྟེ་སྦེ་ཏེ་འདི་གི་ནང་ལས་དུམ་གྲ་ཅིག་ཏི་རུ་གཅིག་ལས་བརྒལ་ཐེབས་སྤྲོད་མི་དགོ། སོ་ནམ་གྱི་ཚོང་ཁང་འདི་ཁོང་ར་གི་ཏེ་མི་སེར་གྱི་ནང་ལས་འབདཝ་ད་ལུ་ཁོང་ར་གི་འོང་འབབ་ཀྱིས་འབད་ཞིན་ན་སྦེ་འབད་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་གིས་བལྟ་སྟེ་འབད་བ་ཅིན་འདི་ཡུན་བརྟན་སྦེ་ལག་ལེན་འབད་འཐབ་ཚུགས་ཟེར་ཞུ་ནི། མ་འོངས་པ་སྲིད་དོན་ཚོགས་པ་ག་འོང་སྟེ་འབད་དེ་འབད་རུང་ཏེ་ང་བཅས་ཀྱི་གྲོང་གསེབ་ནང་ལས་ཕར་གྱི་གོང་འཕེལ་གོང་འཕེལ་ཟེརཝ་མས། ཡོདཔ་དང་མེདཔ་ཀྱི་ཁྱད་པར་ཟེརཝ་མས། དེ་འབདཝ་ད་ལུ་ཏེ་ཕྱག་ཞབས་ཏོག་འདི་ཞུ་རནམ་ད་ལུ་ནཱ་ཆོ་ང་བཅས་ར་གི་ས་གནས་གཞུང་སྐྱོང་ལུ་ག་རི་ཅིག་སྤྲོད་དེ་འབད་རུང་ཡུན་བརྟན་སྦེ་འབད་ཚུགས་ག་ཟེར། སོ་ནམ་ཚོང་ཁང་ཅིག་བཙུགས་ཏེ་འབད་རུང་ཡུན་བརྟན་གྱིས་འབད་ཚུགས་ག་ཟེར། ཏེ་ཨ་ནི་བཟུམ་གྱི་ཐུགས་བཞེད་གནང་མ་ད་ཟེར་ཞུ་ནི་ལགས། ང་བཅས་གྲོང་གསེབ་ནང་ལས་ཕར་མི་60 བརྒྱ་ཆ་ལས་འབད་བ་ཅིན་མི་རློབས་འདི་བརྒྱ་ཆ་66དེ་ཅིག་ང་བཅས་གྲོང་གསེབ་ནང་ལས་ཕར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་ར་གིས་འབད་བ་ཅིན་རྩིས་ལེགས་ཤོམ་སྦེ་ར་རྐྱབ་ཅི། ཡུན་བརྟན་སྦེ་འབད་ཚུགས་ཕྱག་ཞུ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་མཇུག་ར་མཉམ་རུབ་ཀྱི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ར་གི་མང་སྡེ་ཚོགས་གཞིས་ཀྱི་ནང་ལུ་ཏེ་ད་ཅི་གསུང་གནང་སྟེ་ཏེ་བློན་པོ་དང་པ་འགོ་དང་པ་ཏེ་བློན་པོ་ཁོ་ར་ཨིན། ཏེ་ང་བཅས་ཧོངས་ཏོ་ལས་གནམ་མེད་ས་མེད་ཏེ་དཔའ་ཉམས་བྱུང་སྟེ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད། ཏེ་ཁྱོད་ཀྱིས་ང་བཅས་མང་སྡེ་ཚོགས་གཞིས་ཏེ་གནམ་མེད་ས་མེད་ཏེ་ཡར་ཕར་བཏང་མི་འདི་ལུ་ཏེ་ང་བཅས་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ངེ་གི་དྲི་བ་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ད་ལོ་ལྔ་གི་རིང་ལུ་ཏེ་ནཱ་ ཏེ་དང་པ་འདི་ཏེ་བློན་པོ་གི་གོ་གནས་བཞེས། ཏེ་གཉིས་པ་འདི་ཏེ་དངུལ་རྩིས་བློན་པོ་འབྲུག་གི་དངུལ་རྩིས་བློན་པོ་ཡོད་ན་མེད་ན་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་གི་སྐབས་ལུ་ཏེ་ནཱ་བུ་གིས་ཏེ་འབྲུག་རྒྱལ་ཁབ་ནང་ཏེ་ད་ཅི་གསུངས་དེ་ལགས། ད་ཤར་ཕྱོགས་དང་ཏེ་ལྷོ་ཕྱོགས་ཀྱི་ཏེ་རྒྱ་ལམ་འདི་ཏེ་གཙོ་དང་པ་སྦེ་ར་ཏེ་རྩ་འགེངས་ཨིན་ཟེར། ད་དེ་གི་ངེ་གི་དྲི་བ་འདི་ཏེ་ཐད་ཀར་དུ་ཏེ་ནཱ་དངུལ་རྩིས་བློན་པོ་སྦེ་འབད། ཏེ་གཉིས་པ་ལུ་ཏེ་ནཱ་ཅིག་བྲག་སྟེང་གླང་ཐལ་སྐོར་པ་གསུམ་གྱི་འཐུས་མི་སྦེ་འབད་འབདཝ་ད་ལུ་ད་རྡོག་རྡོག་རིལ་རིལ་སྦེ་མི་སེར་ལུ་གནམ་མེད་ས་མེད་ཁྱད་པར་འཕགས་པ་ཅན་གྱི་མི་སེར་ལུ་ཕན་ཐོགས་པའི་གི་ཏེ་ཞབས་ཏོག་ཅིག་ག་ཅི་ཞུ་ཡི་ག་ཟེར་ཏེ་ཅིག་གསུང་གནང་པ་ཅིན་ཏེ་གནམ་མེད་ས་མེད་ཏེ་ཁྱད་པར་འབྱུང་ནི་མས་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས། ད་རྡོག་རྡོག་རིལ་རིལ་སྦེ་ཏེ་དྲི་བ་འདི་བཅུད་བསྡུ་བ་ཅིན་རྡོག་རྡོག་རིལ་རིལ་སྦེ་ང་བཅས་ཀྱི་ནཱ་གླང་ཐལ་བྲག་སྟེང་སྐོར་ཕུ་རྒེད་འོག་གི་མི་སེར་ཚུ་ལུ་ཏེ་ག་ཅི་ཏེ་ང་གིས་སྒྲུབ་ཚུགས་ཅི་ག་ཟེར་ཏེ་ནཱ་ཏེ་འདེམས་ངོ་གིས་དེ་སྦེ་གསུང་གནང་མི་སྦེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་གི་ཁ་ཐུག་ལས་རྡོག་རྡོག་རིལ་རིལ་སྦེ་ཏེ་ཨ་ནི་དང་ཨ་ནི་སྒྲུབ་ཚུགས་ཅི་ཟེར་ང་གིས་ནཱ་མི་ཞུ་ཟེར་ཞུ་ནི་ལགས། ང་བཅས་ར་གི་རྒེད་འོག་གསུམ་གྱི་མི་སེར་གྱིས་མཁྱེན་ཟེར་ཞུ་ནི་ལགས། ཀྲོང་གསར་རྫོང་ཁག་གིས་མཁྱེན་ཟེར་ཞུ་ནི་ལགས། ང་གིས་འབད་བ་ཅིན་ཏེ་ང་གིས་ནཱ་ཕྱག་ལཱ་ག་དེ་སྦེ་གནང་ཡི་ག། མི་སེར་གྱི་རེ་བ་དང་རེ་ཆེ་ཚུ་ག་དེ་སྦེ་སྒྲུབ་ཚུགས་ཅི་ག། ད་ང་གིས་འབད་བ་ཅིན་ཁག་ཆེ་ཤོས་འདི་ང་བཅས་ར་གི་གོང་འཕེལ་ཐེག་དགོ་པ་ཅིན་ལམ་ཨིན་ཟེར་ཞུ་ནི། འབྲུག་རྒྱལ་ཁབ་ནང་ལུ་འགོ་དང་པ་ལམ་འདི་ང་བཅས་ར་ཕུན་ཚོགས་གླིང་དགེ་ལེགས་ཕུག་གསར་སྤང་ལས་ཐོན་ཏེ་སྦེ་ང་བཅས་ར་ཕམ་འདི་ཚུ་འུ་ལག་འབག་སྟེ་སྦེ་དཀའཝ་སྤྱད་དེ་སྦེ་ད་རེས་ང་བཅས་ལྷ་ཡི་ཞིང་ཁམས་བཟུམ་སྦེ་ལོངས་སྤྱོད་དེ་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ང་གིས་ནཱ་ལུ་སོ་ནམ་ཞིང་ལམ་འདི་ཚུ་རྩ་བོ་བཏོན་ཡི་ཟེར་ཞུ་ནི། ས་གནས་ཀྱི་སྐོར་ཕུ་བཟུམ་ཅིག་འབད་བ་ཅིན་རྒེད་འོག་སྐོར་ཕུ་བཟུམ་ཅིག་འབད་བ་ཅིན་དེ་སྒང་གནམ་ལོ་2008ལུ་འགྱོཝ་ད་ལུ་ཏེ་ལམ་འགྱོ་སྟེ་འགྱོ་དགོ་ཟེར་ཞུ་ནི། ད་རེས་ཨ་ནི་ནང་ལུ་འཆར་གཞི་ནང་འབད་བ་ཅིན་ཀ་རོར་1་དང་འབུམ་70ཨིན་མས་ཟེར་ཞུ་ནི། ད་རེས་ལོ་ལྔ་གི་རིང་ལུ་བསམ་རྫོགས་ཏོག་ཏོ་སྦེ་ཀ་རོར་11དེ་ཅིག་ཐེབས་བཏང་སྟེ་སྦེ་ད་རེས་ག་རི་ལམ་འདི་ཚུ་ག་ར་ཁྱིམ་གྱི་སྒོ་ཁར་ལྷོད་དེ་ཡོད་ཟེར་ཞུ་ནི། སྐོར་ཕུ་ལུ་སྐོར་ཕུ་རྒེད་འོག་ནང་ལུ་སྔོན་མ་འབད་བ་ཅིན་ཏེ་ང་བཅས་ར་གི་སོ་ནམ་ཞིང་ལམ་ཡང་ལེགས་ཤོམ་སྦེ་མེད་ཟེར་ཞུ་ནི་ལགས། ལམ་འདི་ཕར་བཞག་ཟེར་ཞུ་ནི། ད་རེས་ལོ་ལྔ་གི་གནས་ཡུན་འདི་མཇུག་བསྡུཝ་ད་ལུ་ཡུདཔ་ཅིག་ཧ་ལམ་མི་སེར་སོ་ནམ་པ་ཚུ་གིས་ཡུདཔ་ཅིག་ཧ་ལམ་བོ་ལེ་རོ་ར་15་16དེ་ཅིག་ཉོ་ཚུགས་ནུག། ང་གིས་འབད་བ་ཅིན་གྲུབ་འབྲས་སྦོམ་ཤོས་རྡོག་རྡོག་རིལ་རིལ་དངུལ་རྩིས་བློན་པོ་རྗེས་དྲན་འབད་ཚུགས་པའི་གི་འདི་ཏེ་ལམ་འདི་ལུ་གཙོ་བོ་བཏོན་ཡི་ཟེར་ཞུ་ནི། འདི་བཟུམ་སྦེ་ར་ནོར་བུའི་རྒེད་འོག་ནང་ནོར་བུའི་རྒེད་འོག་འདི་ཚུ་གིས་མཁྱེན་ཟེར་ཞུ་ནི་ལགས། ཡར་ལས་ཏེ་ལམ་ག་དེམ་ཅིག་དཀའ་ངལ་ཡོད་མི་ན། ནཱ་ང་བཅས་ཀྱི་ཤེས་རབ་གླིང་ལས་སྦེ་ཡར་ཝེ་ལིང་ཏོན་ཏེ་རྩི་ནག་བཏང་ནི་གི་ཕྱག་ཞུ་ཡི་ཟེར་ཞུ་ནི། ཨ་ནི་འབདཝ་ད་ལམ་ལས་བརྟེན་ཏེ་སྦེ་མི་སེར་གོང་འཕེལ་འདི་ལམ་ལས་བརྟེན་ཏེ་སྦེ་འགྱོ་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་རྡོག་རྡོག་རིལ་རིལ་འདི་ཏེ་སྤྱིར་བཏང་དངུལ་རྩིས་བློན་པོ་གི་ཕྱག་འགན་ཞུཝ་ད་ལུ་རྩ་བ་གསུམ་ལུ་ཕྱག་ཞུ་བ་གིས་མ་ཚད་ཏེ་ནཱ་རྒེད་འོག་ནང་རྫོང་ཁག་ནང་ཕྱག་ལེགས་ཤོམ་སྦེ་ར་ཞུ་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ལན་ཕུལ་ནི་འདི་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཨིན། ད་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་དྲི་བ་འགོ་བཙུགས་གནང་དགོ་ནི་མས་ལགས། ལགས། ད་ང་ར་གི་མཉམ་རོགས་ལུ་མ་པ་འདི་ནང་ད་གནམ་ལོ་2008ལུ་འདི་བཅའ་མར་མ་གཏོགས་མ་གཏོགས་ཏེ་འབད་དེ་འབད་རུང་འབྲུག་ཕུན་སུམ་ཚོགས་པ་གི་ཏེ་གནས་ཡུན་ལོ་ལྔ་གཞུང་སྐྱོངམ་ད་ལུ་ཏེ་ང་བཅས་ར་གཞུང་རྒྱལ་ཁབ་ནང་ལུ་དཔལ་འབྱོར་ནང་ལུ་སྟབས་བདེཝ་མ་བདེཝ་ག་དེམ་ཅིག་ཐོན་མི་ན་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ང་བཅས་ར་གི་རུ་པེ་གི་དཀའ་ངལ་ག་དེ་སྦེ་ཐོན་ཡི་ག། དེ་ལས་ང་བཅས་ར་གི་ཏེ་ད་ག་རི་ཉོ་ནི་འདི་ཚུ་བཀག་དམ་འབད་དེ་སྦེ་ནང་འདྲེན་འདི་ཚུ་ཅ་ཆས་འདི་ཚུ་ག་ར་བཀག་དམ་འབད་དེ་སྦེ་སྟབས་བདེཝ་མ་བདེཝ་ཐོན་ཡི་ཟེར་ཞུ་ནི། དཔལ་འབྱོར་འདི་ང་བཅས་ར་རྒྱལ་ཁབ་ནང་ལུ་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ལགས། ག་ར་གིས་མཁྱེན་ཟེར་ཞུ་ནི། མཇལ་ཁང་ལུ་འགྱོ་བ་ཅིན་ང་བཅས་དངུལ་ཀྲམ་100འབདཝ་ད་ལུ་རུ་པེ་འདི་ཏེ་མར་ལས་ཁོང་གིས་བརྒྱ་ཆ་ལས་10བཏོགཔ་ད་ལུ་ཏེ་ང་བཅས་ཀྱིས་90ལས་བརྒལ་མི་ཐོབ་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ང་བཅས་དཔལ་འབྱོར་གནས་སྟངས་འདི་ཏེ་ད་ཨ་ནི་བཟུམ་སྦེ་ཏེ་སྟབས་བདེཝ་མ་བདེཝ་ཨ་ནི་བཟུམ་ཅིག་ཐོན་ཏེ་འདུག། ཏེ་ནཱ་ང་ར་གི་མཉམ་རོགས་ཀྱིས་འབད་བ་ཅིན་འདི་ཞིབ་འཚོལ་ག་དེ་སྦེ་འབད་ཡི་ག། གལ་སྲིད་གནམ་ལོ་2018ལུ་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་དཔལ་འབྱོར་ནང་ལུ་སྟབས་བདེཝ་མ་བདེཝ་ཐོན་པ་ཅིན་འདི་གི་ཐབས་ཤེས་གདོང་ལེན་འདི་ཚུ་ག་དེ་སྦེ་འབད་ན་དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། ད་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་ར་གི་ཁ་ཐུག་ལས་ད་ཅི་དུས་ཚོད་གང་མེདཔ་སྦེ་བརྟེན་ཏེ་གིས་སྦེ་ལེགས་ཤོམ་ཅིག་ཞུ་མ་ཚུགས་ལགས། ཨ་ནི་འབདཝ་ད་ལུ་ད་ནཱ་གིས་གསུང་དོ་བཟུམ་འབད་བ་ཅིན་ད་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ལགས། གནམ་ལོ་2008ལུ་ལགས་ང་བཅས་ཀྱི་དམངས་གཙོ་རིང་ལུགས་འདི་འབྲུག་རྒྱལ་ཁབ་ནང་ལུ་འགོ་དང་པ་གཞི་བཙུགས་འབདཝ་ད་ལུ་ལགས། དེ་ནང་ལུ་དུས་ནམ་ཡང་མ་བྱུང་བའི་གི་ལགས་ཧེ་མ་བྱུང་མ་མྱོང་བའི་གི་རྒྱལ་ཁབ་ཀྱི་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་འདི་གནམ་མེད་ས་མེད་ཡར་དྲག་འགྱོ་ཡི་ལགས། དེ་ཚུ་ཡང་ག་ཅི་ག་ཅི་ར་འབད་ཡི་ཟེར་བ་ཅིན་ང་བཅས་ཁ་ཐུག་ལས་ལམ་མེད་ས་ལས་ཕར་ལམ་བཏོན་གནང་ཡི་ལགས། གློག་མེ་མེད་ས་ལས་ཕར་གློག་མེ་ཐེམ་ཐད་ཀ་ལས་བཀལ་གནང་ཡི་ལགས། དེ་ལས་དེ་ནང་ལུ་ད་ང་བཅས་ཀྱི་ཁག་ཆེ་ཤོས་ཅིག་ང་བཅས་ཀྱི་དཔལ་འབྱོར་འདི་ད་ང་བཅས་ར་འབྲུག་རྒྱལ་ཁབ་ནང་འབད་ཤོས་ར་ད་ཆུ་ཨིན་མས་ལགས། གཙང་ཆུ་འདི་ཨིན་མས་ལགས། འདི་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་དཔལ་འབྱོར་འདི་གོང་འཕེལ་བཏང་ནི་གི་དོན་ལུ་ང་བཅས་ཀྱི་ད་སྤུ་ན་གཙང་ཆུ་དང་པ་གཉིས་པ་དེ་ལས་ང་བཅས་ཀྱི་མང་སྡེ་ཆུ་གློག་མེ་ལས་འགུལ་འདི་ཚུ་འགོ་བཙུགས་གནང་ཡི་ལགས། འདི་གིས་ཨ་ནི་འབདཝ་ད་ལུ་འདི་ཚུ་འགོ་བཙུགསཔ་ད་ལུ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ད་ག་ར་ང་བཅས་ཀྱིས་ནང་འདྲེན་འབད་དགོ་པས་ལགས། འདི་ཚུ་དཔལ་འབྱོར་གྱི་འདི་ཚུ་ལུ་ང་བཅས་ཀྱིས་འབདཝ་ད་ལུ་ག་ར་ཏེ་ཕྱི་རྒྱལ་ཁབ་ནང་ལས་ཏེ་ང་བཅས་ཀྱིས་ནང་འདྲེན་འབདཝ་ད་ལུ་འདི་ནང་ལུ་རུ་པེ་གི་དཀའ་ངལ་སྟབས་བདེཝ་མ་བདེཝ་ཨ་ཙི་རེ་ཐོན་ཡི་ལགས། ཨ་ནི་འབདཝ་ད་ལུ་ད་ང་རའི་གི་ཁ་ཐུག་ལས་འབད་བ་ཅིན་ད་ད་ལྟོ་བཟུམ་ཅིག་གི་གནས་སྟངས་ལུ་འབད་བ་ཅིན་ལགས། ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཧེ་མ་ཏེ་གློག་མེ་གི་ལས་འགུལ་དང་པ་སྤུ་ན་གཙང་ཆུ་དང་པ་གཉིས་པ་དེ་ལས་མང་སྡེ་ཆུ་འདི་ཚུ་འགོ་བཙུགས་ཡི་ལགས། ཨ་ནི་འབདཝ་ད་ལུ་བུ་ལོན་འདི་རྒྱལ་ཁབ་ཀྱི་བུ་ལོན་འདི་འབད་བ་ཅིན་ཐེར་འབུམ་98.6 མས་ལགས། ད་ལྟོ་གི་ཐད་ཁར་འབད་བ་ཅིན་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འབད་བ་ཅིན་ད་བུ་ལོན་འདི་ལོག་ལྟབ་གསུམ་ལྟབ་སྦེ་ད་ཐེར་འབུམ་འབད་བ་ཅིན་226 དེ་ཅིག་ཡར་སེང་འགྱོ་ནུག་ལགས། ཨ་ནི་འབདཝ་ད་ལུ་གློག་མེ་གི་ད་ང་བཅས་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་བཏང་ནི་གི་དོན་ལུ་ད་གློག་མེ་གི་ལས་འགུལ་འདི་ཚུ་ཅིག་ཡང་འགོ་བཙུགས་མ་ཚུགས་པས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། བཀའ་དྲིན་ཆེ། ལགས། ལགས། ད་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ནཱ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་དལ་ཡམས་དང་གྲང་ལྡིང་གི་གཞི་རྩ་གནམ་མེད་ས་མེད་གཙོ་བོ་ཏེ་ཨིན་མས་ལགས། ཏེ་དལ་ཡམས་དང་གྲང་ལྡིང་འདི་ལྟ་བ་དང་དམིགས་དོན་འདི་ང་བཅས་རྒྱལ་བརྒྱུད་ཀྱི་རིང་ལུགས་དང་དམངས་གཙོ་གི་རིང་ལུགས་མི་ལོ་བརྒྱ་ཅིག་ཡར་མི་ལོ་བཅུ་ཕྲག་ཡར་སོ་ཡི་ལགས། དེ་ནང་ཡང་ང་ར་གིས་འདི་མཇལ་ཡི་ལགས། ཏེ་ང་ར་གིས་མཇལ་བའི་གི་ནམ་དུས་ནང་ལུ་དུ་ར་ད་ལྟོ་ཡང་གསོན་ཤུགས་བསྐྱེད་དེ་འབྲུག་ཕུན་སུམ་ཚོགས་པ་གིས་ཨ་ནེ་སྦེ་གསུངམ་ཨིན་པས། ཏེ་འདི་དང་མ་འདྲཝ་ཅིག་སྦེ་དལ་ཡམས་དང་གྲང་ལྡིང་གི་གཞི་རྩ་ལུ་དམིགས་ཏེ་གིས་སྦེ་ཐབས་ལམ་གསརཔ་དང་གནས་སྐབས་གསརཔ་རིག་པ་གསརཔ་ཏེ་ག་བཟུམ་ཅིག་ཡོད་ག། སྔར་བ་ལྷག་སྦེ་སྔར་ག་ཅི་སྦེ་མ་གཟིགས་ག། ཕུན་སུམ་ཚོགས་པ་གིས་གཞུང་སྐྱོང་ནང་ཞུ་ཡི་ལགས། ཞུཝ་ད་ལུ་འདི་གི་ལམ་ལུགས་སྟབས་བདེཝ་མ་བདེཝ་ག་དེ་སྦེ་བྱུང་ཡི་ག། རང་གི་དམིགས་དོན་འགྲུབ་ནི་ལུ། འདི་ལམ་ལུགས་སྟབས་མ་བདེཝ་དང་བདེཝ་བྱུངམ་ལས་བརྟེན་ཏེ་གིས་སྦེ་ཨིན་ཟེར་བ་ཅིན་ད་ལྟོ་གནས་སྐབས་དང་ཐབས་ལམ་རིག་པ་གསརཔ་ག་དེ་སྦེ་ཡོད་ག། འདི་གི་ཐོག་ལས་གསུང་གནང་ཟེར་ཞུ་ནི། ལགས་སོ་ལགས། ད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་ད་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ད་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་སྒྲུབ་ནི་ལུ་ཏེ་སེམས་ཤུགས་བསྐྱེད་ནི་ཟེར་མི་འདི་ད་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་ཨིན་ལགས། ད་འདི་ཚུ་ད་ཧེ་མ་ད་ང་བཅས་ཀྱི་རྒྱལ་བརྒྱུད་ཀྱི་རྒྱལ་ཁབ་སྦེ་བཞུགས་རྒྱལ་ཁབ་སྦེ་སྡོདཔ་ད་ལུ་ཏེ་འདྲ་མཉམ་དང་དྲང་བདེན་འདི་མ་ཐོབ་པས་ཟེར་རྩ་ལས་ར་ཞུཝ་མེན་ཟེར་ཞུ་ནི་ལགས། ཏེ་ང་བཅས་ཀྱི་རྒྱལ་བརྒྱུད་ཀྱི་རྒྱལ་ཁབ་སྦེ་བཞུགསཔ་ད་ལུ་འདི་འདྲ་མཉམ་དང་དྲང་བདེན་འདི་ཐོབ་སྟེ་ར་ཡོད་ལགས། ཨིན་ཏེ་ར་འབད་རུང་ཏེ་ང་བཅས་འབྲུག་ཕུན་སུམ་ཚོགས་པ་གིས་གནམ་ལོ་2008 ལས་13 ཚུན་ཚོད་ཀྱི་བར་ན་ལུ་ང་བཅས་ར་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་འདི་འགོ་དང་པ་གཞི་བཙུགས་འབདཝ་ད་ལུ་ལགས། ང་བཅས་ཀྱི་ལྟ་བ་འདི་ལྟ་བ་དང་གཞི་རྩ་འདི་ག་ཅི་ལུ་བཞག་ཡི་གོ་ཟེར་བ་ཅིན་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་སྒྲུབ་ནི་ཟེར་མི་འདི་ལུ་ད་བཞག་ཡི་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་འདྲ་མཉམ་དང་དྲང་བདེན་ཟེརཝ་ད་ལུ་ལགས། ང་བཅས་མི་སེར་ཚུ་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་གོ་སྐབས་ཅིག་གནང་སྟེ་འབད་རུང་ལགས། འདི་ནང་ལུ་ཁྲིམས་ཅིག་བརྩམ་དགོ་སྟེ་འབད་རུང་སྲིད་བྱུས་ཅིག་བརྩམ་དགོ་སྟེ་འབད་རུང་ག་ཅི་གི་ཐད་ལས་འབད་རུང་ར་ད་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཚུ་གི་བར་ན་ལུ་ཉེ་རིང་མ་མཆིས་པར་ལགས། ཕོ་མོ་གི་དབྱེ་བ་མ་མཆིས་པར་ལགས། དྲག་ཞན་གྱི་དབྱེ་བ་མ་མཆིས་པར་ལགས། དེ་ལས་ཕྱུགཔོ་དང་སྤྱང་ཀ་གི་དབྱེ་བ་མ་མཆིས་པར་སྦེ་ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབྲུག་རྒྱལ་ཁབ་འབྲུག་རྒྱལཔོ་གཅིག་གི་འོག་ལུ་མི་སེར་གཅིག་ཨིན་ཟེར་མནོ་སྟེ་གིས་སྦེ་ཏེ་ང་བཅས་ར་ག་ར་ལུ་གོ་སྐབས་ལས་འབད་དེ་འབད་རུང་ག་ཅི་ར་འབད་དེ་འབད་རུང་འདྲ་མཉམ་དང་དྲང་བདེན་གྱི་ལྟ་བ་གི་ཐོག་ལས་སྦེ་ཏེ་དེ་སྦེ་ར་ཕུལ་ཏེ་ཡོད་ལགས། ད་ལས་ཕར་ད་འབད་དེ་འབད་རུང་ཏེ་ང་བཅས་ཀྱི་ཁ་ཐུག་ལས་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ག་ཅི་ར་ཕྱག་ལཱ་ག་ཅི་ར་མཛད་དེ་འབད་རུང་ཨ་ནི་བཟུམ་སྦེ་ར་མཛད་དེ་འོང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ང་བཅས་འབྲུག་མཉམ་རུབ་ཚོགས་པ་གིས་ཡོདཔ་དང་མེད་པའི་གི་བར་ན་ཁྱད་པར་ག་དེ་དྲག་དྲག་ཉུང་སུ་བཟོ་ནི་གི་ཏེ་ལས་རིམ་ཅིག་ཏེ་ང་བཅས་ཀྱི་སོ་ནམ་གོང་འཕེལ་ཡོད་ཟེར་ཞུ་ནི་སྦེ་ཨིན་ལགས། ད་སོ་ནམ་གོང་འཕེལ་ཡོད་ཟེརཝ་ད་ལུ་ཏེ་ང་བཅས་ར་གི་མི་རློབས་བརྒྱ་ཆ་60་ལྷགཔ་ཙམ་ཅིག་ཏེ་ག་ར་སོ་ནམ་ལས་བརྟེན་ཏེ་གིས་སྦེ་ཏེ་འབད་དགོ་པས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འབྲུག་ཕུན་ཚོགས་ཚོགས་པ་གིས་གསུངམ་ཨིན་པས། ཏེ་ 2025ལུ་ད་རང་མགོ་རང་འདྲོངས་བཟོ་ནི་ཨིན་ཟེར། ཏེ་རང་མགོ་རང་འདྲོངས་བཟོ་ནི་ཨིན་ཟེརཝ་ད་ལུ་ཏེ་འདི་གི་ལས་རིམ་དང་འཆར་གཞི་འདི་ཚུ་ཏེ་ཧེ་མ་ལས་ར་ག་དེ་སྦེ་ཡོད་ག། ཏེ་ནཱ་ལས་ཕར་ཏེ་ག་དེ་སྦེ་སྒྲུབ་ཚུགས་ག་ཟེར། ག་ཅི་ཟེར་བ་ཅིན་ཏེ་ང་བཅས་ར་གི་སོ་ནམ་གྱི་གོང་འཕེལ་ཏེ་གཙོ་བོ་བཏོནམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཡང་ཏེ་ཕན་ཅིག་མི་ཐོགས་ག་ཟེར་མནོ་སྟེ། ག་ཅི་ཟེར་བ་ཅིན་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་འདི་ག་ར་ས་ཆ་ལས་འབད་བ་ཅིན་ཏེ་བརྒྱ་ཆ་ཆུང་ཀུ་ཏེ་སོ་ནམ་གྱི་ནང་ལུ་ཏེ་ལཱ་འབད་བཏུབ་མི་འདི་བརྒྱ་ཆ་8ལས་མེད། དེ་གི་ནང་དོན་ཉིད་ལས་ཏེ་ང་བཅས་ར་གི་ཏེ་ཞིང་ལཱ་འབད་མི་འདི་ཏེ་བརྒྱ་ཆ་1བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་རང་མགོ་རང་འདྲོངས་འདི་ཏེ་ནི་2025ལུ་ཏེ་ག་དེ་སྦེ་སྒྲུབ་ཚུགས་ག་ཟེར་བའི་དོགས་པ་བསམ་འཆར་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ད་ད་ལྟོ་ང་གིས་ད་ཅི་ཞུ་མི་འདི་ལགས། 2025ལུ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ད་རྒྱལ་ཁབ་ཀྱི་དཔལ་འབྱོར་འདི་རང་མགོ་རང་འདྲོངས་བཟོ་ནི་ཟེར་མི་འདི་ད་ང་བཅས་འབྲུག་ཕུན་སུམ་ཚོགས་པ་གི་དམིགས་གཏད་ཨིན་ལགས། དེ་ལོ་བདུན་གྱི་ནང་འཁོད་ནང་ལུ་ཏེ་ང་བཅས་ཀྱིས་ག་ར་འདི་ཚུ་སྒྲུབ་ཚུགས་ཟེར་ང་གིས་རྩ་དང་སྤུ་ལས་མ་ཞུ་ཟེར་ཞུ་ནི་ཨིན་ལགས། ད་དེ་སྦེ་ང་བཅས་ཀྱིས་2025ལུ་ཏེ་ང་བཅས་ཀྱི་དམིགས་གཏད་འདི་དེ་སྦེ་བཞག་དགོ་མི་འདི་དཔྱེ་འབད་བ་ཅིན་ལགས། ང་བཅས་ར་ད་ལམ་འགྱོ་དགོ་པ་ཅིན་ལགས། གནའ་དུང་ནང་ལུ་ད་ང་བཅས་ར་ལམ་ཅིག་འགྱོ་དགོ་པ་ཅིན་ལགས། དེ་ནང་ལུ་ལྷོད་དགོ་ས་གི་ས་གོ་ཅིག་ད་ང་བཅས་ཀྱིས་ཧེ་མ་ལས་མནོ་བསམ་བཏང་དགོ་ལགས། ད་ང་ནཱ་ལས་འགྱོ་བ་ཅིན་ད་ཨ་ནེམ་ཅིག་ནང་ལུ་ཨ་ནེམ་ཅིག་ནང་ལུ་ལྷོད་དགོ་ཟེར་མི་ཅིག། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ཁ་ཐུག་ལས་དམིགས་གཏད་འདི་ད་2025ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་རང་མགོ་རང་འདྲོངས་བཟོ་ནི་གི་ཏེ་ཨ་ནི་ཨིན་ཟེར་ཞུ་ནི་ལགས། ད་དམིགས་གཏད་འདི་སྒྲུབ་ནི་གི་དོན་ལུ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱིས་དང་པ་ར་ད་ང་བཅས་ད་ཅི་ཞུ་དོ་བཟུམ་ཅིག་ཨིན་ལགས། ད་ང་བཅས་ཀྱི་འབྲུག་རྒྱལ་ཁབ་ནང་འབད་ཤོས་ར་ས་ཆུ་འདི་ཨིན་ལགས། ཨ་ནི་འབདཝ་ད་ལུ་ས་ཆུ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་གློག་མེ་གི་ལས་འགུལ་ལགས། གློག་མེ་གི་ལས་འགུལ་ད་ཧེ་མ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་སྤུ་ན་གཙང་ཆུ་དང་པ་གཉིས་པ་མང་སྡེ་ཆུ་འདི་ཚུ་འགོ་བཙུགས་ཏེ་ཨིན་ལགས། ད་ལས་ཕར་ད་ང་བཅས་འབྲུག་ཕུན་སུམ་ཚོགས་པ་ལུ་གོ་སྐབས་གནང་སྟེ་འབད་བ་ཅིན་ང་བཅས་ཀྱི་གཞུང་འདི་ང་བཅས་ཀྱི་འདི་ནང་ལུ་ད་ང་བཅས་གོ་སྐབས་ཐོབ་སྟེ་འབད་བ་ཅིན་ད་གློག་མེ་གི་ལས་འགུལ་ཉུང་ཤོས་ད་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་གློག་མེ་གི་ལས་འགུལ་ཉུང་ཤོས་ར་ད་ང་བཅས་ཀྱིས་གསུམ་དེ་ཅིག་ད་འགོ་བཙུགས་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། དུས་ཚོད་མ་ཚང་མི་ཧེ་མ་ལས་གསུང་གནང་སྟེ། ད་དྲི་བ་བཀོད་མི་འདི་དོ་རུང་ལོག་ང་བཅས་ར་ནཱ་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ཨིན། ལན་གསུང་མི་འདི་ཀུན་མཉམ་གྱི་ཁ་ཐུག་ལས་གསུང་གནང་དགོ་ལགས། ལགས། ད་ང་བཅས་ར་གི་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ངན་ལྷད་འདི་ཏེ་ག་དེ་མངམ་ཕབ་ཚུགས་ཚུགས་ཕབ་དགོ་ཟེར་བའི་གི་ལྟ་བ་ཨིན་པས། འདི་ལུ་ཏེ་ད་ང་བཅས་མི་སེར་དམངས་གཙོ་ཚོགས་པ་ཁ་ཐུག་ལས་རྒྱབ་སྐྱོར་ཧྲིལ་བུམ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་ར་ལྟ་བ་ཅིན་ཏེ་ང་ར་གི་མཉམ་རོགས་ད་དེ་ལས་སྲིད་དོན་ཚོགས་པ་གཞན་མི་ཚུ་ལས་རྒྱབ་སྐྱོར་འོང་ཟེར་མནོ་བཏངམ་མས་ཟེར་ཞུ་ནི། ངན་ལྷད་འདི་ང་བཅས་རྒྱལ་ཁབ་ཆུང་ཀུ་ཅིག་ཨིན་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་ཡང་ནས་ཡང་ར་གསུངས་ཏེ་ཡོད་ཟེར་ཞུ་ནི་ལགས། ངན་ལྷད་འདི་སྦོམ་འབད་རུང་ངན་ལྷད་ཨིན། ཆུང་ཀུ་ཅིག་འབད་རུང་ངན་ལྷད་ཨིན་ཟེར། ཨ་ནི་འབདཝ་ད་ལུ་ངན་ལྷད་འདི་ཏེ་ང་བཅས་ཀྱིས་ཏེ་འདི་གནམ་མེད་ས་མེད་ཐུགས་ཁར་བསྣམས་ཏེ་སྦེ་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་གི་དྲི་བ་འདི་ང་གི་ངེའི་མཉམ་རོགས་ལུ་ད་ཁྱེད་ཀྱི་ལྟ་བ་དང་གཞི་རྩ་འདི་ངན་ལྷད་མར་ཕབ་བཏང་ནི་ཨིན་ཟེར། ངན་ལྷད་རྩ་མེད་བཏང་ནི་ཨིན་ཟེར་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཞིབ་འཚོལ་ཚུ་དང་འདི་ལྟ་བ་ཞིབ་འཚོལ་ཚུ་དང་གོ་མ་ཁྲེལ། ཏེ་བལྟ་སྟེ་འབད་བ་ཅིན་ང་བཅས་ངན་ལྷད་འདི་ཏེ་འབྲུག་རྒྱལ་ཁབ་ནང་ལུ་ཏེ་གནམ་ལོ་2012ལུ་འབད་བ་ཅིན་ཏེ་འཛམ་བུ་གླིང་ནང་ལུ་33ཨིན་པས་ལགས། གནམ་ལོ་2017འབདཝ་ད་ལུ་26གུ་བབས་ནུག། ཏེ་འདི་མི་སེར་དམངས་གཙོ་ཚོགས་པ་གི་གཞུང་རྐྱབ་ལུ་ཏེ་མར་ཕབ་ཕབ་ཀྱི་རྗེས་དྲན་བཟུམ་ཅིག་སྦེ་དེ་སྦེ་མཇལཝ་མས། ཨ་ནི་འབདཝ་ད་ལུ་ལྟ་བ་དང་གཞི་རྩ་འདི་ངན་ལྷད་མར་ཕབ་དགོ་ཟེརཝ་ད་ལུ་ང་བཅས་རྒྱལ་ཁབ་ནང་ལུ་ག་ཅི་ངན་ལྷད་འདི་ག་ཏེ་ཡོདཔ་ཨིན་ན་ཞིབ་འཚོལ་ཅིག་འབད་བལྟ་ཡི་ག་ཟེར། དེ་ལས་ཞིབ་འཚོལ་འབད་དེ་ཡོད་པ་ཅིན་ག་དེ་སྦེ་གདོང་ལེན་འབད་ནི་ཨིན་ན་ཟེར་ལགས། ལགས་སོ། བཀའ་དྲིན་ཆེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་ང་ར་གི་གཞི་རྩ་དང་ལྟ་བ་ལུ་གཟིགས་ཏེ་གིས་སྦེ་ང་བཅས་མི་སེར་དམངས་གཙོ་ཚོགས་པ་གིས་རྒྱབ་སྐྱོར་གནང་མི་འདི་ལུ་ཁ་ཙམ་ཚིག་ཙམ་མེན་པར་ཧིང་དྭངས་པའི་སྐད་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། ད་ངན་ལྷད་འདི་ས་གོ་འདི་དང་འདི་ཨིན་ཟེར་ག་ཏེ་བྱུང་འདུག་ག་ཟེར་ང་བཅས་མི་སེར་དམངས་འབྲུག་རྒྱལ་ཁབ་རྒེད་འོག་205དང་རྫོང་ཁག་21་སྤྱི་འོག་1025གི་མཁྱེན་ཟེར་ཞུ་དོ་ལགས། ཏེ་ང་བཅས་ཀྱི་སྲིད་བྱུས་ཀྱི་ལམ་སྟོན་བཟང་པོ་ཡོད་ལགས། ང་བཅས་ཀྱི་ དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་པོ་ཁྲིམས་དམ་དམ་ཡོད་ལགས། ངན་ལྷད་འདི་ག་ཏེ་ལས་བྱུང་འདུག་ག་ཟེར་བ་ཅིན་དམ་ང་བཅས་ར་མི་སེར་ཆ་མཉམ་གྱིས་ར་དྲི་བ་འདི་རང་ལུ་བཀོད་གནང་དགོ་ལགས། གལ་སྲིད་ག་དེ་ཅིག་སྦེ་དྲི་བ་བཀོད་དེ་གིས་ཡང་ང་བཅས་ར་གི་དྲི་བ་གི་ལན་ལུ་ལན་མ་འཇལཝ་འདྲཝ་ཅིག་འབད་བ་ཅིན་ལགས། ངན་ལྷད་འདི་སྲིད་བྱུས་འདི་ལེགས་ཤོམ་ཡོད། ཁྲིམས་འདི་དམ་དམ་ཡོད། ག་ར་ལེགས་ཤོམ་ཡོད་པའི་ཁར་ལག་ལེན་འཐབ་པའི་གི་ནམ་དུས་ཨིན་ལགས། གང་ཧེ་ས་གང་མ་ཧེ་མི་འདི་ངན་ལྷད་ཨིན་ལགས། རྡོ་ཧེ་ས་རྡོ་མ་ཧེ་མི་འདི་ཡང་ངན་ལྷད་ཨིན་ལགས། གཞུང་ལས་གཞུང་ཞབས་ཀྱི་རྩ་བ་ལས་འདུག་ལགས། གནམ་མེད་ས་མེད་སྲིད་བྱུས་བཟང་པོ་འདུག། ལག་ལེན་འཐབ་པའི་གི་གནས་སྐབས་དང་ཏེ་མིག་གིས་མཐོང་ལག་པས་བཟུང་ཁ་གིས་སོ་དང་ཁ་དང་སོ་མཐུད་སྦེ་ཏེ་མར་ཕྱག་ལཱ་གནང་བའི་གི་ནམ་དུས་ལུ་སྟབས་མ་བདེཝ་བྱུངམ་མས་ལགས། ང་བཅས་འབྲུག་ཀུན་མཉམ་ཚོགས་པ་གི་དབུ་ཁྲིད་བཟང་པོ་འདི་ཨམ་གནས་བརྟན་བཟངམོ་མོ་ར་ལས་འགོ་བཙུགས་ཏེ་གིས་འདི་ཚུ་གི་གདོང་ལེན་འབད་ནི་འདི་གནམ་མེད་ས་མེད་བཅའ་སྒྲིག་དང་གྲ་སྒྲིག་འབད་དེ་ཡོད་ལགས། ལྷག་པར་དུ་ཡང་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ར་གི་དམངས་གཙོ་གི་རིང་ལུགས་ནང་ལུ་བཙག་འཐུ་གི་བྱ་སྒོ་ནང་ལུ་གཞུང་གི་སྲིད་བྱུས་ནང་ལུ་ག་དེ་ཅིག་ཁྲིམས་དམ་ཟབ་དང་ང་བཅས་ར་གི་ལམ་ལུགས་ལེགས་ཤོམ་བཟང་པོ་ལམ་སྟོན་ཡོད་དེ་འབད་དེ་འབད་རུང་ལག་ལེན་འཐབ་པའི་གི་ནང་ལུ་འབྱུང་དོ་ལགས། ལག་ལེན་འཐབ་པའི་ནང་ལུ་གནམ་མེད་ས་མེད་འཐུས་ཤོར་དོ་ལགས། འཐུས་ཤོར་ལས་བརྟེན་ཏེ་གིས་སྦེ་ས་གོ་འདི་ནང་ལས་ཕར་ཚུར་ལེགས་ཤོམ་སྦེ་མཇལཝ་འདྲཝ་ཅིག་འབད་བ་ཅིན་མཁྱེན་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ། དྲི་བ་གསུམ་པ་ཞུ་ལགས། ད་དྲི་བ་བཀོད་མི་འདི་ནཱ་འབྲུག་ཕུན་སུམ་ཚོགས་པ་ལགས། དགོངས་པ་ཁྲེལ། དགོངས་པ་ཁྲེལ། འབྲུག་ཕུན་སུམ་ཚོགས་པ་ཁ་ཐུག་ལས་དྲི་བ་གསུངས་ཤིག་ལགས། ཀུན་མཉམ་ལུ། ལགས་སོ་ལགས། ད་ང་ར་གི་དྲི་བ་ཟེར་རུང་ད་མ་པ་སོ་སོ་ཅིག་ག་ནི་ཡང་མེད་ལགས། ད་ད་ལྟོ་ནཱ་མི་སེར་དམངས་གཙོ་ཚོགས་པ་གི་ངོ་ཚབ་ཀྱིས་ཞུ་དོ་བཟུམ་སྦེ་ད་ང་བཅས་ཀུན་མཉམ་ད་ཀུན་མཉམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་ངན་ལྷད་འདི་ག་དེ་དྲག་དྲག་མར་ཕབ་འབད་ནི་ཟེར་བའི་གི་ཏེ་ཁོང་གི་ལྟ་བ་དང་གཞི་རྩ་འདི་ཏེ་ངོ་གཙོ་བོ་ཅིག་ད་ཨ་ནི་ལུ་བརྟེན་མི་ཨིན་པས་ལགས། ཨ་ནི་འབདཝ་ད་ལུ་ད་ཀུན་མཉམ་ཚོགས་པ་གི་ཁ་ཐུག་ལས་ངན་ལྷད་འདི་ལོ་ལྔ་གི་ནང་འཁོད་ནང་ལུ་ངན་ལྷད་འདི་ཐབས་ཤེས་ག་བཟུམ་ཅིག་སྒྲིག་སྟེ་གིས་སྦེ་ག་དེ་སྦེ་མར་ཕབ་འབད་ནི་ཨིན་ན་ཨ་ནི་སྐོར་ལས་གསུང་གནང་ཟེར་ཞུ་ནི། བཀའ་དྲིན་ཆེ། གསུམ་པ་ཞུ་ལགས། ལགས་སོ་ལགས། བཀའ་དྲིན་ཆེ། གོ་སྐབས་འདི་འཕྲོ་མཐུད་སྦེ་ང་ར་གི་བསམ་པ་རྫོགས་ཏོག་ཏོ་སྦེ་ཞུ་གནང་མི་ཞུ་ནི་གི་གོ་སྐབས་ཐོབ་མི་འདི་ལུ་ལྷག་པར་དུ་འབྲུག་ཕུན་སུམ་ཚོགས་པ་གི་མཉམ་རོགས་ལུ་ང་ར་གི་ཧོངས་ལས་གནམ་མེད་ས་མེད་བརྗེད་པར་འཕགས་པའི་གི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ང་བཅས་འབྲུག་ཀུན་མཉམ་ཚོགས་པ་གིས་ལགས། ཐབས་ཤེས་དང་རིག་པ་གསརཔ་བཏོན་ཏེ་གིས་ལགས། མ་པ་ང་བཅས་ལོགས་སུ་སྦེ་ནི་སྦེ་མཛད་དགོ་པས་མིན་འདུག། སོ་དྭངས་གསལ་དགོ་པས་ལགས། མི་རང་རྐྱང་བསམ་པ་སེམས་བསྐྱེད་དགོ་པས་ལགས། ཕྱིའི་འཆར་གཞི་ལས་སྣ་ག་དེ་ཅིག་ལེགསཔ་ཡོད་དེ་འབད་རུང་ནང་གི་འཆར་གཞི་དང་ལས་སྣ་བསམ་པ་སེམས་བསྐྱེད་འདི་གོང་འཕེལ་མ་བཏང་འདྲཝ་ཅིག་འབད་བ་ཅིན་ང་བཅས་ར་གི་དམངས་གཙོ་གི་རིང་ལུགས་ལུ་ཐོ་ཕོག་འོང་ལགས། མ་འོངས་པ་གི་གཞི་རྟེན་ལུ་ཡང་ཞི་འཇམ་སྒྲིང་སྒྲིང་མི་འགྱོ་ལགས། ང་བཅས་ཀྱི་འབྲུག་ཀུན་མཉམ་ཚོགས་པ་གིས་གཞུང་སྐྱོང་བའི་གནས་སྐབས་ནང་ལུ་ཏེ་ཕྱག་ལཱ་ག་དེ་སྦེ་གནང་ནི་སྨོ་ཟེར་ང་ར་གིས་ཞུ་འདྲཝ་ཅིག་འབད་བ་ཅིན་ལགས། གཞུང་འདི་ཤེལ་དཀར་དམ་ཅིག་སྦེ་བཟོ་ནི་ཨིན་ལགས། ཕྱི་ལྟ་ས་ནང་མཐོང་ནང་ལྟ་ས་ཕྱི་མཐོང་དྭངས་གསལ་གྱི་ཐོག་ལུ་ཨིན་ལགས། ང་བཅས་ར་མི་སེར་ཚུ་གིས་དྭངས་གསལ་སྦེ་མཁྱེན་དགོཔ་ཁག་ཆེ་ལགས། གོང་ལས་ག་དེམ་ཅིག་གནང་དོ་མཇུག་ལུ་ག་དེམ་ཅིག་ལྷོད་དོ། མཇུག་ལས་ག་དེམ་ཅིག་ཞུ་དོ་གོང་ལས་ག་དེམ་ཅིག་གསན་དོ། ཨ་ནི་འདི་ཚུ་གི་སྲིད་བྱུས་བཟང་པོ་འདི་ཡོད་ལགས། ལག་ལེན་མ་འཐབ། ནེ་སྦེ་ལུས་སོ་ནུག་ལགས། འབྲུག་ཀུན་མཉམ་ཚོགས་པ་གིས་གཞི་རྩ་ངན་ལྷད་གདོང་ལེན་ལུ་བཞག་སྟེ་གིས་སྦེ་ང་བཅས་ར་གི་དམངས་གཙོ་གི་རིང་ལུགས་ལུ་ང་བཅས་ར་གི་སྲིད་བྱུས་བཟང་པོ་ལེགསཔ་ཡོད་པའི་གུ་གོང་ལས་ཞུ་མི་མི་སེར་ལས་ཞུ་མི་གོང་གི་གསན་གོང་ལས་འབད་མི་ཕྱག་ལཱ་གིས་མི་སེར་ལུ་ཕནམ། གཞུང་འདི་ཤེལ་དཀར་དམ་ཅིག་ཨིན་ལགས། བཟོ་དགོ་ལགས། དྭངས་གསལ་འབད་དགོ་ལགས། ཁག་ཆེ་ལགས། དྭངས་གསལ་ཡོདཔ་འདྲཝ་ཅིག་འབད་བ་ཅིན་ཆ་མཉམ་ནང་བཞིན་ཨིན་ལགས། ཁ་སླབ་ཚུགས་ལགས། ང་བཅས་ར་གི་ལམ་སྟོན་བཟང་པོའི་གི་ཐོག་ལུ་ས་གོ་བསྟནམ་འདྲཝ་ཅིག་འབད་བ་ཅིན་འདི་ང་བཅས་ག་ར་གིས་གཡས་རུབ་གཡོན་རུབ་སྦེ་ལག་ལེན་འཐབ་པ་གཡས་རུབ་གཡོན་རུབ་སྦེ་གཅིག་སྒྲིལ་དང་གཅིག་བཟུང་གི་ཐོག་ལུ་འོང་པ་ཅིན་ག་ཅི་ར་འབད་དེ་འབད་རུང་ལེགས་ཤོམ་སྦེ་འགྱོ་ཚུགས་ལགས། འདི་ཚུ་ག་ར་ང་བཅས་དྭངས་གསལ་དགོ་ལགས། ཨ་ནི་ལུ་གཞི་བཞག་སྟེ་གིས་ཕྱག་ལཱ་གནང་ནི་ཨིན་ཟེར་ཞུ་དོ་ལགས། ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་ལགས། ད་ང་གིས་ཁོ་ལུ་གོ་སྐབས་འཕྲོ་མཐུད་དེ་ཞུ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་དམངས་གཙོ་གི་ལམ་ལུགས་སྒྲིང་སྒྲིང་བཟོ་དགོ་ཟེར་ཏེ་ག་ར་གིས་ཡང་ལས་ཡང་དུ་གསུངམ་ཨིན་པས། ཏེ་ག་ར་ང་བཅས་ཀྱིས་ཏེ་དམིགས་པ་ཡང་འདི་བསྐྱེད་དོ་ཟེར་ཞུ་ནི་ཨིན་ལགས། ད་དམིགས་པ་འདི་བསྐྱེདཔ་ད་ལུ་ཏེ་མ་པ་ཁྱོད་ར་གིས་མཁྱེན་དོ་འོང་། ཏེ་ང་བཅས་ར་གིས་ཏེ་གོམ་བགྲོད་ལྟ་སྐོར་འགྱོ། ཏེ་ང་བཅས་ར་གིས་ད་རེས་ནངས་པ་སྐུལ་བསྒྲགས་འགྱོ། ཏེ་ང་བཅས་ཀྱིས་བདུན་ཕྲག་གཉིས་གསུམ་ཅིག་ཏེ་འགྱོ་གི་ནམ་དུས་ལུ་ ཏེ་ང་བཅས་ཀྱིས་འདྲ་མ་འདྲཝ་ཏེ་རྒྱག་ས་ར་དགོཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་གྱི་འདྲ་མ་འདྲཝ་མི་རེ་རེ་གཉིས་གཉིས་ཀྱིས་ཏེ་ངན་ལྷད་དེ་སྦེ་འབད་ཐོནམ་ལས་བརྟེན་ཏེ་གིས་སྦེ་ཏེ་འདི་ངན་ལྷད་འདི་ཏེ་ག་དེ་སྦེ་ཏེ་ཐབས་ཤེས་གནས་སྐབས་བསྐྱེད་དེ་གིས་སྦེ་བདག་འཛིན་དགོ་པའི་ཐབས་ཤེས་གནས་སྐབས་འདུག་ག་ཟེར། ཏེ་གཅིག་འདི་ཏེ་ང་བཅས་ཀྱིས་ཨ་ནི་ནད་ཨ་ནི་བཟུམ་ངན་ལྷད་འདི་ཏེ་མ་པ་མི་ག་ར་གིས་མཐོང་ས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ག་ར་གིས་ཤེས་པས་ལགས། ངན་ལྷད་འདུག་ཟེར་ངན་ལྷད་འབདཝ་མས་ཟེར། ངན་ལྷད་མི་ཨ་ནི་གིས་འབདཝ་མས་ཟེར་དེ་འབདཝ་ད་ལུ་བདའ་མི་ཟུན་པས་ཟེར་ཞུ་ནི་སྦེ་ཨིན་ལགས། དེ་གི་ནད་གཞི་འདི་ག་ཅི་ཨིན་ན་ཏེ་ནཱ་བུ་གིས་བསམ་ཤེས་ཅིག་གསུང་གནང་བ་ཅིན་ཏེ་ཚོགས་མང་ལུ་ཏེ་མཁྱེན་ནི་ཨིན་པས་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་སོ་ལགས། ཡང་བསྐྱར་དུ་ད་ཅོག་ར་གཅིག་སྦེ་བཀའ་དྲིན་དགའ་ཚོར་ཕུལ་དགོ་པས་ལགས། ང་ར་བསོད་ནམས་འདི་འབྲས་ཀྱིས་རྫོགས་ཏེ་འབད་རུང་ཕུད་ཀྱིས་མ་རྫོགས་ཟེར་བའི་སླབ་ཚུལ་ཡོད་དོ་བཟུམ་སྦེ་གནམ་མེད་ས་མེད་སྐལ་བ་བཟང་ནུག་ལགས། ད་རིས་ང་ར་གི་གཞི་རྩ་དང་ང་ར་གི་དམིགས་གཏད་དམིགས་ཡུལ་འདི་ཚུ་མ་བཏུབ་བཏུབ་སྦེ་བསམ་པ་རྫོགས་ཏོག་ཏོ་སྦེ་བཤད་ཚུགས་ནི་ཨིན་པས་ལགས། ནཱ་གིས་གསུངས་མི་མས། ང་བཅས་ར་གི་བཙག་འཐུ་གི་བྱ་སྒོ་ནང་ལུ་ངན་ལྷད་འདི་ཚུ་ག་དེ་སྦེ་ཐབས་ལམ་བསྟེན་ཏེ་གིས་སྦེ་འཛིན་བཟུང་འབད་ན། མ་གཞི་འབྲེལ་བ་ཡོད་པའི་ཚོགས་སྡེ་དང་ལྷན་ཚོགས་ལེ་ཤ་ཡོད་ལགས། གལ་སྲིད་འབྲུག་རྒྱལ་ཡོངས་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ལགས། གཞུང་སྐྱོང་བའི་གི་གནས་སྐབས་ནང་ལུ་ང་བཅས་ཀྱི་མ་འོངས་པ་གི་བཙག་འཐུ་གི་བྱ་སྒོ་ནང་ལུ་ད་ལྟོ་གི་གནས་སྟངས་དང་མ་འདྲཝ་སྦེ་ཐབས་ཤེས་ལེ་ཤ་ཡོད་ལགས། རིག་པ་ལེ་ཤ་ཡོད་ལགས། སོ་སོ་ར་གཞུང་ཁག་ཆེ་ལགས། སྐྱོང་བའི་གི་གཞུང་འདི་ཕྱི་གསལ་ཕྱི་ནང་གསང་གསུམ་མེད་པར་ཧིང་སངས་ས་བཞུགསཔ་འདྲཝ་ཅིག་འབད་བ་ཅིན་འདི་ང་བཅས་ར་གི་བཙག་འཐུ་གི་མ་འོངས་པ་གི་བྱ་སྒོ་ནང་ལུ་ཡང་འབྲེལ་བ་ཡོད་པའི་གི་ལྷན་ཚོགས་ཅིག་ཁར་གནམ་མེད་ས་མེད་འབྲེལ་བ་འཐབ་དགོཔ་ཁག་ཆེ་ལགས། ང་བཅས་འབྲེལ་བ་ཡོད་པའི་གི་ལྷན་ཚོགས་འདི་གོ་བ་བརྡ་སྤྲོད་སྤེལ་དགོཔ་ཁག་ཆེ་ལགས། སྲིད་བྱུས་ཡོད་མི་འདི་ལག་ལེན་འཐབ་བཅུག་དགོ་ལགས། ངན་ལྷད་འདི་མིག་གིས་མཐོང་ལག་པ་གིས་ཟིན་སྦེ་སྒུག་མེན་པར་འབད་ཞིནམ་ལས་མི་འདི་འབད་དེ་འབད་རུང་དབྱེ་ཞིབ་དང་ལྟ་རྟོག་ཞིབ་འཚོལ་ས་གོ་ཐེམ་ཐད་ཁ་ལས་གཟིགས་ཏེ་གིས་སྦེ་གནང་དགོ་ལགས། འདི་ཚུ་ག་ར་ང་བཅས་མི་གི་གཟུགས་ལུ་ཡོན་ཏན་གནང་དགོ་ལགས། མི་གི་གཟུགས་ལུ་ཤ་གོ་མེན་ལགས། རུ་ཏོ་གུ་འཛིན་བཅུག་དགོ་ལགས། རུ་ཏོ་གུ་ཕོགཔ་འདྲཝ་ཅིག་འབད་བ་ཅིན་འདི་ས་ཆ་ཡོད་པའི་རྟགས་ཨིན་ལགས། ང་བཅས་ར་གི་མི་སེར་གྱི་རྒྱུད་ལུ་ས་ཆ་ཡོད་པ་ཅིན་འདི་ང་བཅས་མི་སེར་གྱིས་མཁྱེན་ཚུགས་ལགས། སོ་སོ་ངན་ལྷད་བསམ་མེད་བཏངམ་ད་ལུ་མི་རང་ལས་འགོ་བཙུགས་ཏེ་གིས་ས་ཆ་བཞེས་དགོ་ལགས། མི་རང་ལས་འགོ་བཙུགས་ཏེ་གིས་ས་ཆ་ཡོདཔ་འདྲཝ་ཅིག་འབད་བ་ཅིན་འདི་ཕྱག་ལཱ་མི་གནང་ལགས། རྒྱལ་ཁབ་དང་ཕུགས་ཀྱི་བརྟན་ཐབས་མ་འོངས་བུ་གཞི་གི་ད་ལྟོ་ཕར་བཞུགས་ས་མར་བཞུགས་མར་བཞུགས་ས་ཕར་བཞུགས་ཨ་ནི་བཟུམ་སྦེ་མ་འོངས་བུ་གཞི་ལུ་ཚ་བོ་ཚ་མོ་འདི་ཚུ་ལུ་ང་བཅས་རྒྱལ་ཁབ་སྔར་བཟུམ་སྦེ་རྩིས་སྤྲོད་དགོཔ་འདྲཝ་ཅིག་འབད་བ་ཅིན་འདི་ས་ཆ་བཞེས་དགོ་ལགས། ས་ཆ་བཞེས་དགོཔ་འདི་གལ་ཆེ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ང་བཅས་ཀྱི་འགོ་གཙོ་གསལ་བཤད་ཀྱི་ད་དྲི་བ་དྲིས་ལན་གྱི་མཇུག་ར་ད་འབྲུག་མཉམ་རུབ་ཚོགས་པ་ལུ་གོ་སྐབས་ཕུལཝ་ཨིན། ད་མཉམ་རུབ་ཀྱི་ཁ་ཐུག་ལས་ལན་གསུང་ནི་ལགས། ད་དོ་རུང་དྲི་བ་འདི་ནང་མི་སེར་དམངས་གཙོ་ཚོགས་པ་ཁ་ཐུག་ལས་སྦེ་འགོ་བཙུགས། བཀའ་དྲིན་ཆེ་གནང་ལགས། ལགས་བཀའ་དྲིན་ཆེ་ལགས། ད་མཉམ་རུབ་ཚོགས་པ་གི་ཁ་ཐུག་ལས་ལྟ་བ་ཅིག་ཡོདཔ་དང་མེདཔ་ཀྱི་བར་ན་ཁྱད་པར་དེ་ག་དེ་ཉུང་ཉུང་བཟོ་ནི་ཟེར་ཏེ་དེ་སྦེ་ཏེ་ལྟ་བ་དེ་ལུ་ང་རའི་ཁ་ཐུག་ལས་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ང་གིས་བལྟ་སྟེ་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་དབང་སྒྱུར་རྗེ་བཙུན་འདི་ཁྲི་ཐོག་ལུ་བྱོན་མི་ཉིནམ་ལས་འཆར་གཞི་འགོ་དང་པ་གནམ་ལོ་1961ལས་འགོ་བཙུགས་ཏེ་ད་ལྟོ་ཏིག་ཏིག་བར་ན་ལུ་ཕྱག་ལཱ་གནང་མི་འདི་ཡོདཔ་དང་མེདཔ་ཀྱི་ཁྱད་པར་བཟོ་ནི་མར་ཕབ་ནི་ཨིན་ཟེར་ཞུ་ནི། ཏེ་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་མི་ནམ་དུས་ལུ་དཔེ་འབད་བ་ཅིན་ཡུན་ནི་100གུང་པ་92དེ་ཅིག་ལུ་གུང་པ་1092དེ་ཅིག་ལུ་ང་བཅས་ཀྱིས་རིན་མེད་སྟོང་པ་སྦེ་ཕུལཝ་ད་ལུ་ས་ཡ་355དེ་ཅིག་ཏེ་ང་བཅས་ལུ་གཞུང་ལུ་འོང་འབབ་མར་འབབ་ཡར་སོ་ཡི་ཟེར་ཞུ་ནི། དེ་ལས་ང་བཅས་ཀྱིས་ཏེ་ང་བཅས་ཕམ་སོ་ནམ་གྱི་ཚོང་ཁང་187། དེ་བཟུམ་སྦེ་ང་བཅས་ཀྱིས་ཚོང་ལས་ཆུང་བ་དང་ཏེ་ཕྲ་རབ་དེ་ཚུ་བཏངམ་ད་ལུ་ས་ཡ་80དེ་ཅིག་ཏེ་དགོངས་ཡངས་བཏང་ནུག་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱིས་ཏེ་དེ་ཨ་ནི་འབདཝ་ད་ལུ་ཏེ་ཡོདཔ་དང་མེདཔ་ཀྱི་ཁྱད་པར་འདི་ཏེ་ད་འདི་ནང་ལུ་ཏེ་ངེའི་ཁ་ཐུག་ལས་ཐད་ཀར་དུ་གོངམ་རིམ་བྱོན་ཚུ་དང་ད་ལྟོ་འཆར་གཞི་ནང་ལུ་ཏེ་ནཱ་གཞུང་སྐྱོང་སྟེ་སྦེ་ང་བཅས་ལོ་57འགྱོཝ་ད་ལུ་ཏེ་ཡོདཔ་དང་མེདཔ་ཀྱི་ཁྱད་པར་འདི་ཕྱག་ལཱ་མ་གནང་མེན་ན་ཟེར་གཅིག་ལགས། གཉིས་པ་ཟེརཝ་ད་ལུ་ཡོདཔ་དང་མེདཔ་ཀྱི་ཁྱད་པར་འདི་ལོ་ལྔ་གི་ནང་ལུ་ག་དེ་སྦེ་ང་བཅས་ཀྱིས་ཏེ་ད་དངུལ་ཁྲལ་རྐྱབ་སྟེ་སྦེ་ག་དེ་སྦེ་འབད་ནི་ན་ལན་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། གོ་སྐབས་གནམ་མེད་ས་མེད་བཟང་པོ་ཅིག་མས་ལགས། ད་ཡོདཔ་དང་མེད་པའི་གི་བར་ན་ཉུང་སུ་བཟོ་ནི་འདི་ཏེ་འབྲུག་མཉམ་རུབ་ཚོགས་པ་གི་ཏེ་གཞི་རྩ་གཙོ་བོ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཡོདཔ་དང་མེད་པའི་གི་བར་ན་གཙོ་བོ་འདི་ནམ་ལས་ཏེ་ཁྱད་པར་བྱུང་ནུག་ཟེར་བ་ཅིན་ང་བཅས་ཀྱི་དམངས་གཙོ་གི་ལམ་ལུགས་འགོ་བཙུགས་ཞིནམ་ལས་ཚུར་བྱུང་ནུག་ཞུ་ནི་སྦེ་ཨིན་ལགས། ག་དེ་སྦེ་བྱུང་ནུག་ཟེར་བ་ཅིན་ང་བཅས་ར་གི་དམངས་གཙོ་གི་ལམ་ལུགས་2008ནང་ལུ་ཏེ་འགོ་བཙུགས་ཞིནམ་ལས་ཏེ་ཕར་གྱི་མི་ཨིན་ལོ་ཚུར་གྱི་མི་ཨིན་ལོ་ཟེར་ཡར་འཐེན་མར་འཐེན་འབདཝ་ད་ལུ་ཏེ་གཅིག་འདི་ཨ་ནཱ་བྱུང་ཡར་སོ་ཞུ་ནི་སྦེ་ཨིན་ལགས། གཅིག་འདི་ ཏེ་ང་བཅས་ར་གི་ཏེ་ལུང་ཕྱོགས་ཀྱི་གོང་འཕེལ་གྱི་གཏམ་ད་ལུ་ཡང་ཏེ་ཡོདཔ་དང་མེདཔ་གི་ཁྱད་པར་འདི་འདི་ནང་ལུ་འབྱུང་ཡར་སོ་ཞུ་ནི་སྦེ་ཨིན་ལགས། ད་གཙོ་བོ་གཙོ་བོ་འདི་ཏེ་ང་བཅས་ཀྱི་ཡོདཔ་དང་མེདཔ་གི་ཁྱད་པར་འདི་ག་ཅི་ནོ་འབྱུང་ནུག་གོ་ཟེར་བ་ཅིན་ང་བཅས་ར་གི་མི་ཉམ་ཆུང་ཏེ་གཡུས་ཁ་ལུ་གྲོང་གསེབ་ལུ་བཞུགས་མི་ལུ་འབྱུང་ནུག་ཞུ་ནི་སྦེ་ཨིན་ལགས། ད་ག་ར་དམངས་གཙོ་གི་ལམ་ལུགས་ཟེརཝ་ད་ལུ་ག་ར་ད་ཁྲལ་གྱི་ད་ཕུགས་ལུ་གནམ་མེད་ས་མེད་ཏེ་གི་འཆར་གཞི་མ་གཟིགས་པར་འབད་ཞིནམ་ལས་ཏེ་ག་ར་ཁྲལ་གྱི་འཆར་གཞི་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་ཨ་ནི་གུ་བརྟེན་ཏེ་གིས་སྦེ་ཡོདཔ་དང་མེདཔ་གི་ཁྱད་པར་འདི་འདི་ནང་མ་འབྱུང་ག་ཟེར་མནོ་བའི་གི་ཏེ་ང་བཅས་ར་གི་ཏེ་དོགས་པ་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་དོགས་པ་ཟ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་དང་ཕུ་མི་ཕྱུགཔོ་ཡོད་མི་འདི་ཚུ་ཡང་ད་རེས་ནངས་པ་སྤྱང་ཀ་ཐལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དང་ཕུ་རང་རང་ས་ཏེ་དྲོ་པ་ཟན་ཕྱི་རུ་ལངས་ཏེ་ཕྱི་རུ་སྦེ་དྲོ་པ་ལངས་དགའ་ཏོག་ཏོ་སྐྱིད་ཏོང་ཡོད་མི་འདི་ད་རེས་ཕྱི་རུ་ཟན་དྲོ་པ་ལངས་ཟ་ནི་གི་ཏེ་ལྟོ་ཡང་མེད་པའི་གི་ཏེ་ཁ་ཙ་རྒྱགས་ས་ར་བརྗེད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཡོདཔ་དང་མེདཔ་གི་ཁྱད་པར་འདི་ཨ་ནི་དམངས་གཙོ་གི་ལམ་ལུགས་འགོ་བཙུགས་ཞིནམ་ལས་ཏེ་མ་འགྱོ་ག་ཟེར་མནོ་བའི་གི་ཏེ་ང་བཅས་ཀྱི་དོགས་པ་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཁས་བླངས་གསལ་བསྒྲགས་ནང་ལུ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། མི་སེར་གྱི་གོང་འཕེལ་སོ་ནམ་གྱི་གོང་འཕེལ་ང་བཅས་ཀྱི་ལྕོགས་གྲུབ་ཅན་མི་འདི་ཚུ་ཏེ་ག་དེ་དྲག་དྲག་ཏེ་ཡར་རྒྱས་བཏང་། མར་ལྕོགས་གྲུབ་མེད་མི་འདི་ཚུ་ག་དེ་དྲག་དྲག་ཆ་རོགས་འབད་དེ་གིས་སྦེ་ཏེ་འབདཝ་འདྲཝ་ཅིག་འབད་བ་ཅིན་འདི་ཚུ་གི་ཁེ་ཕན་ཅིག་མི་འོང་ག་མནོ་སྟེ་གིས་ཏེ་ང་བཅས་ཀྱི་ཡོདཔ་དང་མེདཔ་གི་ཁྱད་པར་གྱི་བར་ན་ཏེ་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་ང་རའི་ཁ་ཐུག་ལས་མཉམ་རུབ་ཀྱི་ངོ་ཚབ་ལུ་དྲི་བ་ཟེར་རུང་ད་མཉམ་རུབ་ཀྱི་ཁས་བླངས་ཕུལ་དོ་བཟུམ་འབད་བ་ཅིན་ང་བཅས་ཀྱི་ད་སློབ་རིམ་10པ་མཐར་འཁྱོལ་ཏེ་གིས་སྦེ་11པ་ནང་ལུ་འགྱོ་ནི་གི་དོན་ལུ་ཏེ་ང་བཅས་སློབ་ཕྲུག་ཚུ་ལུ་མཉམ་རུབ་ཀྱི་ཁ་ཐུག་ལས་འབད་བ་ཅིན་སྐུ་གི་ཚད་འདི་ཚད་གཞི་འདི་མེདཔ་སྦེ་བཟོ་ནི་ཟེར་མི་འདི་ད་ང་རའི་ཁ་ཐུག་ལས་ད་རྒྱབ་སྐྱོར་ཡོད་ཟེར་ཞུ་དོ་ལགས། གོང་མ་ཁྲི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ད་ལྟོ་དམིགས་བསལ་སྦེ་ར་ནཱ་གི་སློབ་རིམ་ང་བཅས་ར་གི་10པ་ནང་ལས་ཡང་སྐུ་གི་ཚད་གཞི་གི་ཁ་ཐུག་ལས་གསུངས་གནང་མས། ད་ཅི་གསུངས་མི་གི་དོན་ཚན་གྱི་ནང་ལུ་དོ་རུང་གོ་སྐབས་ཚར་ཅིག་ཕུལ་གེ་ལགས། ད་འདི་གི་སྐོར་ལས་ད་ང་ར་གིས་ད་འདི་ནང་ལུ་གསལ་ཏེ་སྦེ་ཞུ་གེ་ལགས། ད་འདི་ཞུ་དགོ་མི་འདི་ལགས། ད་མཉམ་རུབ་ཀྱི་ཁས་བླངས་ཅིག་མས་ལགས། ད་སློབ་རིམ་10པ་ནང་ལས་ད་11པ་ནང་ལུ་འགྱོ་ནི་གི་དོན་ལས་སྐུ་གི་ཚད་གཞི་འདི་མེདཔ་བཟོ་ནི་ཟེར་མི་འདི་ད་ཁོང་གི་ཁས་བླངས་མས་ལགས། ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་ད་འདི་གིས་ཤེས་རིག་གི་སྤུས་ཚད་ལུ་ཏེ་ཐོ་མི་ཕོག་ག་མནོ་བའི་གི་ཏེ་ང་ར་གི་དོགས་པ་ཨིན་ལགས། དེ་ལས་ཏེ་ང་བཅས་ར་གི་སྒེར་སྡེ་གི་སློབ་གྲྭ་མ་ཡིན་བཟུམ་ཅིག་འདུག་ལགས། འདི་ཚུ་ལུ་ཏེ་ཐབས་ལམ་ག་དེ་སྦེ་འདི་ག་འདིའི་སྐོར་ལས་གསུང་ཚུགས་པ་ཅིན། ལགས་བཀའ་དྲིན་ཆེ། ད་ད་ལྟོ་གི་འདི་ང་ལན་ཞུ་ནི་གི་གོ་སྐབས་ཕུལ་མི་ཚུགས་པས། ད་ད་ཅི་ང་བཅས་ར་ལས་རིམ་འགོ་བཙུགས་པའི་གི་སྐབས་འདི་ལས་ར་གསལ་ཏོག་ཏོ་སྦེ་ཞུ་ཡི་ལགས། ད་ང་བཅས་ར་དྲི་བ་ཨིནམ་འདྲཝ་ཅིག་འབད་བ་ཅིན་ད་ད་ཅི་མཉམ་རུབ་ཀྱི་གསལ་བཤད་ཀྱི་ནང་ལུ་ཡོདཔ་དང་མེད་པའི་གི་བར་ན་ཁྱད་པར་དང་ཏེ་དེ་ལས་ང་བཅས་ར་གི་ཚོགས་པ་གི་ཁ་ཐུག་ལས་ཏེ་གསོ་བའི་གི་ནང་ལུ་ཏེ་ད་གཙོ་བོ་བཟུང་སྟེ་གིས་སྦེ་འབད་ནི་ཨིན་ཟེར་བའི་གི་འགོ་བཙུགས་ཀྱི་གསལ་བཤད་དེ་སྦེ་གནང་ཡི། ད་ལྟོ་གི་དམིགས་བསལ་སྦེ་ཕར་ང་བཅས་ར་གི་སློབ་གྲྭ་གི་ཤེས་ཚད་ཀྱི་ཁ་ཐུག་ལས་སྦེ་འབདཝ་ད་ད་འདི་གོ་སྐབས་ཕུལ་མི་ཚུགས་པས། དགོངསམ་མ་ཁྲེལ། མ་པ་དྲི་བ་གསུངས་གནང་མི་འདི་ག་ར་གིས་ལེགས་ཤོམ་སྦེ་ར་གསན་གཟིགས་ཅི་ཟེར་ཞུ་ནི་ལགས། ཏེ་འདི་གིས་ར་འཐུས་པས། ད་ད་དྲི་བ་ཞུ་ནི་གི་གོ་སྐབས་འདི་ཀུན་མཉམ་ལུ་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། མ་གཞི་ནཱ་མཉམ་རུབ་ཚོགས་པ་གི་ཧོངས་ལས་ཁས་བླངས་གསལ་བསྒྲགས་མ་ཧེ་བཟུམ་ཅིག་ཡོད་པའི་ནང་གསེས་ལས་ཡང་ང་བཅས་ར་གི་གསོ་བ་ལུ་དམིགས་ཏེ་གིས་སྦེ་ཕྱག་ལཱ་མ་ཧེ་བཟུམ་ཅིག་མཛད་ས་ང་ར་གིས་མཇལ་ཡི། ཏེ་ང་ར་གི་ཉམས་མྱོང་དང་འཁྲིལ་ཏེ་ཞུ་དགོ་པས། ཨི་གུ་ལས་ཕར་བྱོན་ད་རུང་ཐེམ་ཐེ་ཁ་ལུ་རྒེད་འོག་ཟེར་ཞུ་ནི་མེད། ཨི་གུ་ཟེར་ཞུ་ནི་མེད། ཆ་མཉམ་ནང་ར་ང་བཅས་ར་གི་སྨན་ཁང་འདི་གནམ་མེད་ས་མེད་ཡར་དྲག་བཏང་ནི་ཟེར་བའི་གི་ལོ་རྒྱུས་གོ་ཡི། འདི་གིས་མ་དོ་བར་ང་བཅས་ར་དྲུང་འཚོ་མཁས་མཆོག་འདི་ཚུ་བཙུགས་ནི་ཟེར་གྱི་ཨ་ནི་སྦེ་ལོ་རྒྱུས་ང་ར་གིས་ཧ་གོ་ཡི། ཏེ་ང་བཅས་ར་གི་དྲུང་འཚོ་མཁས་མཆོག་མཐར་འཁྱོལ་དགོཔ་འདྲཝ་ཅིག་འབད་བ་ཅིན་དྲུང་འཚོ་གི་སྦྱོང་བརྡར་གྱི་གནས་ཡུན་འདི་ལོ་6ཨིན་ལགས། ཉུང་ཤོས། གཞུང་སྐྱོང་ནི་གི་གོ་སྐབས་འདི་ལོ་5ཨིན་ལགས། འདི་གཉིས་ཀྱི་བར་ན་ལུ་མཐུན་སྒྲིལ་དང་ཟུང་འབྲེལ་ཏེ་ང་བཅས་ཀྱིས་ག་དེ་སྦེ་བློ་གཏད་དང་ཡིད་ཆེས་དྲུང་འཚོ་ག། ཡང་ན་ཕྱི་རྒྱལ་ཁབ་ལས་གནམ་གྲུ་ལུ་བཀལ་ཏེ་གིས་སྦེ་ནང་འདྲེན་འབད་ན་དྲུང་འཚོ། ཡང་ན་སྔར་ལས་ལྷག་པའི་དྲུང་འཚོ་ག་ཏེ་ལས་འོང་ན་ཟེར་བའི་གི་ང་ར་གི་དོགས་པ་ཨིན་ལགས། བཀའ་དྲིན་ཆེ། ལན་གསུང་གནང་ཤིག་ལགས། ངེའི་མཉམ་རོགས་ཀྱིས་གོ་སྐབས་གནམ་མེད་ས་མེད་བཟང་པོ་གསུང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ང་བཅས་ར་གི་གསོ་བའི་གི་ལས་རིམ་འདི་ཏེ་མ་པ་དེ་སྦེ་གི་གཞུང་གཉིས་ཀྱིས་མ་བཏུབ་བཏུབ་སྦེ་བཟོ་གནང་སྟེ་ཡོད་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་ར་གི་ རྩ་ཁྲིམས་ཆེན་པོ་ནང་ལུ་གསོ་བའི་གི་འདི་རིམ་པ་སྟོང་པ་ཨིན་ཟེར་བའི་གི་ཏེ་བཅའ་ཁྲིམས་ཆེན་པོ་ཡང་ལས་ཡང་དུ་ཏེ་ཚུད་དེ་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ནཱ་བུ་གིས་ཐུགས་ཁར་བསྣམ་དགོཔ་འདི་ང་བཅས་ར་གི་གྲོང་གསེབ་ནང་ལུ་བཞུགས་མི་དང་དེ་ལས་ང་བཅས་ར་གི་ཁྲོམ་ནང་ལུ་བཞུགས་མི་གི་གཉིས་ཀྱི་བར་ན་ཁྱད་པར་ག་དེ་སྦེ་ཡོད་ག་ཏེ་ནཱ་བུ་གིས་ག་ར་མཁྱེན་ཟེར་ཞུ་ནི་ཨིན་ལགས། ཐིམ་ཕུག་ལུ་བཞུགས་མི་ནདཔ་ཅིག་དྲོ་པ་འགྱོ་ཕྱི་རུ་ཁྱིམ་ནང་ལྷོད་འོང་ཟེར་ཞུ་ནི་ཨིན་ལགས། སྤྲོད་རུང་མ་སྤྲོད་རུང་ཏི་རུ་100དེ་ཅིག་ཏེ་ཊེག་སི་གི་གླ་ཅིག་སྤྲོད་དགོ་འོང་ཟེར་ཞུ་ནི་ཨིན་ལགས། ང་བཅས་ར་གྲོང་གསེབ་ནང་ལུ་བཞུགས་མི་མི་ཆེ་འབྲིང་ཆུང་གསུམ་ག་ར་ཐིམ་ཕུག་ལུ་འགྱོཝ་འདྲཝ་ཅིག་འབད་བ་ཅིན་མི་སྟོང་ཕྲག་ཁལ་བཀག་དགོ་ཅིག་མེདཔ་འདྲཝ་ཅིག་འབད་བ་ཅིན་ལོག་སྟེ་མི་ལྷོད་ཟེར་ཞུ་ནི་ཨིན་ལགས། དེ་འབདཝ་ལུ་བརྟེན་ཏེ་གིས་སྦེ་གསོ་བའི་གི་འདི་ག་དེ་དྲག་དྲག་ཏེ་ལེགས་ཤོམ་བཟོ་དགོཔ་འདི་ཁག་ཆེ་ཟེར་མི་འདི་ཨ་ནི་ཨིན་ལགས། ད་ང་བཅས་ར་གི་ཡོདཔ་དང་མེད་པའི་གི་བར་ན་ཁྱད་པར་འདི་ཨ་ནཱ་ཁྱབ་མས་ཟེར་ཞུ་ནི་ཨིན་ལགས། ཡོད་མི་འདི་ཡོད་པའི་ས་མེད་མི་འདི་ཏེ་མེད་ས་ལས་ཀྱི་ཏེ་ལྟ་མ་བཙུགས་ཏེ་གིས་སྦེ་ས་ཨིན་རུང་ལྟ་མ་བཙུགས་ནོར་ཨིན་རུང་བཙོང་སྟེ་གིས་སྦེ་འགྱོ་དགོ་པས་ཟེར་ཞུ་ནི་ཨིན་ལགས། ད་དྲི་བ་ནཱ་གི་ཐད་ཀར་དུ་ལན་ཞུཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་གཞུང་གི་སྐབས་ལུ་ཏེ་ཌོག་ཊར་ཊེ་ནིང་བཏང་ནི་གི་མེན་ཟེར་ཞུ་ནི་ཨིན་ལགས། གཞུང་ཧེ་མ་ལས་ར་ཌོག་ཊར་ཊེ་ནིང་བཏང་སྟེ་ཏེ་སྦྱོང་བརྡར་འབད་བར་བཏང་སྟེ་ཡོད་ཟེར་ཞུ་ནི་ཨིན་ལགས། རིམ་པ་བཞིན་དུ་འོང་སྟེ་ཡོད་ལགས། ང་བཅས་ཀྱི་སྐབས་ལུ་ཡང་བཏང་དགོ། ཕུན་སུམ་ཚོགས་པ་གི་སྐབས་ལུ་ཡང་བཏང་ཡི། འབྲུག་དམངས་གཙོ་ཚོགས་པ་གི་མི་སེར་དམངས་གཙོ་ཚོགས་པ་གི་ཧ་ལམ་བཏང་ཡི་ལགས། དེ་ནང་དུ་ནི་ལས་ནཱ་བུ་གིས་མཁྱེན་དགོཔ་འདི་ང་བཅས་ཀྱི་གཙོ་འཛིན་འདི་ཌོག་ཊར་བློ་གྲོས་ཁོ་ར་ང་བཅས་ར་གི་ཁྱིམ་ནང་འབད་བ་ཅིན་ནང་གི་བཟའ་ཚང་ངོ་མ་ནང་གི་ཨམ་འདི་ཨིན་ཟེར་ཞུ་ནི་ཨིན་ལགས། ཨམ་འདི་ཨིན་དགོཔ་ག་ཅི་སྨོ་ཟེར་བ་ཅིན་ཁོ་ར་གིས་ཤེས་ཤེསཔ་མཐོང་མཐོངམ་ད་ལྟོ་ལོ་ལྔ་ཁོ་ར་གིས་རིན་མེད་སྟོང་པ་སྦེ་ཕྱག་ཞུཝ་ད་ལུ་དེ་ནང་ལུ་ཏེ་ག་དེ་སྦེ་མཛད་ཡི་ག་ཏེ་ག་ར་གིས་མཁྱེན། ད་ཨ་ནི་ལུ་ལགས། དེ་ནང་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་དབྱེ་ཁག་གསུམ་སྦེ་ཡོད་མི་གི་ནང་ལས་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་དེ་ནང་ལུ་ང་བཅས་ར་གི་ངོ་ཚབ་བཞི་གི་ཁ་ཐུག་ལས་འགོ་གཙོ་གིས་གསལ་བཤད་མ་བཏུབ་བཏུབ་སྦེ་མི་མང་ལུ་ཏེ་ཕུལ་བའི་གི་ཁར་ལུ་ཏེ་དྲི་བཀོད་ཀྱི་ལས་རིམ་འདི་ཚུ་ཡང་ཏེ་གནམ་མེད་ས་མེད་ཕན་རླབས་ཆེ་བའི་གི་ཁོང་ར་ཏེ་ཚོགས་པ་བཞི་ཆ་ར་ལུ་ཕན་རླབས་ཆེ་བའི་གི་དྲི་བ་ལན་འདི་ཚུ་གསུངས་གནང་ཡི། ད་ཨ་ནི་འབདཝ་ད་ག་ར་ཐུགས་མཉེས་རང་ར་འོང་ཟེར་ཞུ་ནི། ད་ང་བཅས་ཀྱི་དབྱེ་ཁག་གཉིས་པ་འདི་འགོ་བཙུགས་ནི་ལགས། ད་ཨ་ནི་འབདཝ་ད་ལུ་གཅིག་འདི་ད་ད་ཅི་ང་ར་གིས་ལས་རིམ་འགོ་མ་བཙུགས་པའི་གི་ཧེ་མ་ལས་ག་ར་ལུ་ཞུ་ཡི། རྩ་དོན་གཅིག་གི་ནང་གསེས་དོན་ཚན་གྱི་དབྱེ་བ་བཞི་ཡོད་ཟེར། ད་ཨ་ནི་དོན་ཚན་གྱི་དབྱེ་བ་བཞི་འདི་ད་རེས་ཀྱི་བརྗོད་དོན་རྩ་དོན་འདི་ག་ཅི་སྨོ་ཟེར་བ་ཅིན་ཨ་ནི་ལེགས་ཤོམ་སྦེ་གསན་བཀའ་དྲིན་བསྐྱང་གནང་། ངོ་ཚབ་བཞི་གི་ཁ་ཐུག་ལས་ལགས། ད་ཨ་ནི་ད་ལྟོ་ང་གིས་ནཱ་ཞུ་མི་འདི་ནཱ་བུ་ཐུགས་དོགས་པ་མ་བཞེས་མས་ལགས། ད་ད་ཅི་ང་བཅས་ར་ནཱ་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་སྦེ་ཁ་སྤེལ་མི་གི་ནང་ན་ལས་ཐོན་མི་འདི་ཨིན་ལགས། ཨ་ནི་ད་ལྟོ་ལས་ཀྱི་ངེ་གི་ལག་པར་མ་ལྷོད་ཟེར་ཞུ་ནི། ད་ཨ་ནི་ད་ལྟོ་ད་རེས་ནཱ་ང་བཅས་ར་གི་བྲག་སྟེང་གླང་མཐིལ་གྱི་འདེམས་ཁོངས་ཀྱི་གྲོས་བསྡུར་ལས་རིམ་ནང་ལུ་རྩ་དོན་འདི་ག་ཅི་བཞག་ནུག་ཟེར་བ་ཅིན་ལུང་ཕྱོགས་འདྲ་མཉམ་གོང་འཕེལ་ཟེར་མས་ལགས། ཨ་ནི་མས་ལགས། ལུང་ཕྱོགས་འདྲ་མཉམ་གོང་འཕེལ། ད་ཅི་ནཱ་འགོ་གཙོ་གི་གསལ་བཤད་ནང་ལུ་ངོ་ཚབ་ཚུ་ག་ར་གིས་ལུང་ཕྱོགས་གོང་འཕེལ་འདྲ་མཉམ་གྱི་ནང་ལུ་ར་མང་ཤོས་ཅིག་དེ་སྦེ་ར་གསུངས་གནང་སྟེ། ད་ད་ལྟོ་གི་རྩ་དོན་འདི་འདི་བཞག་ནུག་ཟེར་ཞུ་ནི། ད་ལུང་ཕྱོགས་གོང་འཕེལ་འདྲ་མཉམ་ཟེར་མི་གི་འོག་ལུ་དོན་ཚན་བཞི་ཡོད་པས། ཨ་ནི་བཞི་འདི་ཨ་ནི་ནང་ཡོད་ལགས། ག་ར་གིས་གཟིགས་ས་ལུ་ཨིན། ད་ཨ་ནི་འདི་ཁོང་ར་ནཱ་ལས་ཕར་གོ་རིམ་དང་འཁྲིལ་ཏེ་གིས་སྦེ་ད་དང་པ་མི་སེར་དམངས་གཙོ་ཚོགས་པ་ཨིན་པས། མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཐུགས་ཞིབ་དང་ཨང་གྲངས་ག་ཏེ་ཚུད་མི་འདི་དང་འཁྲིལ་ཏེ་གིས་སྦེ་གསལ་བཤད་ཕུལ་དགོ་ལགས། ད་ཨ་ནི་གསལ་བཤད་ཕུལ་ནི་གི་དོན་ལས་ད་དང་པ་ང་གིས་དམངས་གཙོ་ཚོགས་པ་ལུ་གོ་སྐབས་ཕུལ་གེ་ལགས། ཨ་ནཱ་ལས་ཅིག་ཐུགས་བཀའ་དྲིན་བསྐྱང་གནང་། ལགས་སོ། ཨང་ག་ཅི་ཚུད་ཅི་ག་ཅི་གསུང་བཀའ་དྲིན་བསྐྱང་གནང་ལགས། ཨང་དང་པ་མས་ལགས། ལགས་སོ། ཨང་དང་པ་ཨིན་པས་ལགས། ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཀྱི་ད་རེས་ཀྱི་རྩ་དོན་ལུང་ཕྱོགས་འདྲ་མཉམ་གོང་འཕེལ་ཟེར་མི་གི་དོན་ཚན་ཨང་དང་པ་འདི་ལགས། ང་གིས་ལྷག་སྟེ་གིས་སྦེ་ཕུལ་གེ། གོང་འཕེལ་ཚུ་ནུབ་ཕྱོགས་རྫོང་ཁག་ཚུ་ནང་ལུ་ཤུགས་བཏོན་ཏེ་ཡོདཔ་ཨིན་པས་ཟེར། ང་བཅས་རའི་གི་གོང་འཕེལ་གྱི་ཕྱག་ལཱ་ག་ཅི་ར་འབད་དེ་འབད་ཟེར་ཅི་རུང་ནུབ་ཕྱོགས་ཀྱི་རྫོང་ཁག་འདི་ཚུ་ནང་ལུ་ཤུགས་བཏོན་ཏེ་གིས་སྦེ་ཡོདཔ་ཨིན་པས་ཟེར་མི་གི་དོན་ཚན་ལུ་གཞི་བཞག་སྟེ་གིས་སྦེ་ད་ནཱ་ལས་ཕར་གསལ་བཤད་གནངམ་ད་ལུ་ད་ཡར་སྦེ་གནང་ན་མར་སྦེ་གནང་ན་ག་དེ་སྦེ་འདི་ནང་ལུ་ག་དེ་སྦེ་བཟོ་སྟེ་གནང་ནི་ན་ད་ཨ་ནི་འདི་ངོ་ཚབ་ཁོང་ར་གི་ཕྱག་ལུ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་དོན་ཚན་འདི་ཨ་ནི་ལུ་གཞི་བཞག་སྟེ་གིས་སྦེ་གོང་འཕེལ་ཚུ་ནུབ་ཕྱོགས་རྫོང་ཁག་ཚུ་ནང་ལུ་ཤུགས་བཏོན་ཏེ་ཡོདཔ་ཨིན་པས་ཟེར་མི་འདི་གི་ཐོག་ལུ་ཏེ་གསལ་བཤད་སྐར་མ་3་ཕུལཝ་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་མ་པ་ག་ར་གིས་མ་མཁྱེནམ་མེད་ཟེར་ཞུ་ནི། ང་བཅས་ར་གི་ཏེ་ད་འབྲུག་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་དབུ་ཁྲིད་བཟང་པོའི་འོག་ལུ་ཏེ་ད་ང་བཅས་ར་གི་རྒྱལ་ཁབ་འདི་གནས་སྟངས་ག་བཟུམ་ཅིག་ལུ་ལྷོད་པས་ན་ཏེ་ག་ར་ཀུན་གྱིས་མཁྱེན་ཟེར་ཞུ་ནི། ཨིན་དེ་འབད་ཟེར་ཅི་རུང་ད་རེས་ཏེ་ད་ང་བཅས་ར་གི་ནུབ་ཕྱོགས་ཁ་ཐུག་ལུ་ཏེ་གོང་འཕེལ་འདི་ ཏེ་ཁྱབ་ཆེ་དྲགས་སྦེ་ར་འགྱོ་སྟེ་ཡོད། ཏེ་ཤར་ཕྱོགས་དང་དེ་ལས་དབུས་ཕྱོགས་དེ་ལས་ང་བཅས་མཐའ་མཚམས་ལས་མར་ད་ཕྱེ་བ་ཅིན་ཏེ་ནུབ་ཕྱོགས་ལུ་དུམ་གྲ་ཅིག་ཏེ་ང་བཅས་ཐིམ་ཕུག་ཧཱ་སྤ་རོ་ཚུ་ནང་ལུ་ཏེ་ཡར་རྒྱས་གོང་འཕེལ་འགྱོ་སྟེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གོ་སྐབས་ཐོབ་ད་ལུ་ཏེ་ཨ་ནི་འདི་ང་བཅས་ཀྱི་ལུང་ཕྱོགས་འདྲ་མཉམ་འདི་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་ཨིན། སྲིད་བྱུས་རྗེས་དྲན་ལུ་སྦེ་ཏེ་སྲིད་བྱུས་འདི་ང་བཅས་ཀྱིས་ག་དེ་ཅིག་ག་ཅི་ལོ་ཁག་ཆེ་ཏོག་ཏོ་ཨིནམ་ཤེས་ཏེ་ནི་གི་ཏེ་གཙོ་བོ་བཏོན་ཡི་ཟེར་ཞུ་ནི་ལགས། ཨིནམ་ལས་བརྟེན་ཏེ་གིས་སྦེ་དང་པ་ར་ད་ཅི་ང་ནཱ་ཁས་བླངས་གསལ་བསྒྲགས་ནང་མ་ཚུད་མི་གི་ལམ་འདི་གི་སྐོར་ལས་ཞུཝ་ད་ལུ་ང་བཅས་ར་ལམ་ལས་བརྟེན་ཏེ་སྦེ་ཏེ་གོང་འཕེལ་འགྱོ་དགོ་ཟེར་ཞུ་ནི་ལགས། ལམ་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་ད་ལུང་ཕྱོགས་འདྲ་མཉམ་སྦེ་བཟོ་དགོ་པ་ཅིན་ཏེ་ང་བཅས་ར་གི་ཕར་ག་ཅི་ལོ་ད་ཤར་ཕྱོགས་ཁ་ཐུག་ལུ་དེ་ལས་ང་བཅས་ཀྱི་དབུས་ཕྱོགས་དང་ཏེ་ནུབ་ཕྱོགས་ཁ་ཐུག་ལུ་མར་ས་མཚམས་ཀྱི་ཁ་ཐུག་ལུ་ཕར་ཏེ་གོང་འཕེལ་འདྲ་མཉམ་འགྱོ་ནི་གི་དོན་ལས་ང་བཅས་ཀྱི་ལམ་འདི་ལུ་གཙོ་བོ་བཏོན་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ཤར་ཕྱོགས་ཁ་ཐུག་བཟུམ་ཅིག་འབད་བ་ཅིན་ང་བཅས་ཀྱི་གནས་ཡུན་ལོ་ལྔ་ནང་ལུ་ང་བཅས་ཀྱི་མཐོ་རིམ་གྱི་ཏེ་ཀོ་ལེཇ་བཟུམ་མས་ལགས། ཨིང་སྐད་ནང་ཞུ་བ་ཅིན་ཨ་ནི་ར་ཏེ་གསུམ་རྐྱབ་ཅི་ཟེར་ཞུ་ནི་ལགས། ད་ཨ་ནི་འདི་ལུང་ཕྱོགས་འདྲ་མཉམ་གྱི་ཤུགས་བཏོན་པའི་གི་ཏེ་རྟགས་མཚན་ཨིན་ཟེར་ཞུ་ནི། འདི་དང་འདྲཝ་སྦེ་ང་བཅས་ཀྱི་ད་རེས་ང་བཅས་ཀྱི་ནུབ་ཕྱོགས་ཁ་ཐུག་ལུ་ལྟ་བཤལ་གྱི་ཏེ་ཡར་རྒྱས་འགྱོ་སྟེ་ཡོད་ཟེར་ཞུ་ནི། ཏེ་ལྟ་བཤལ་ལས་བརྟེན་ཏེ་སྦེ་དཔེ་འབད་བ་ཅིན་ང་བཅས་དབུས་ཕྱོགས་ནང་བཟུམ་ཅིག་འབད་བ་ཅིན་བུམ་ཐང་དང་ཀྲོང་གསར་གྱི་བར་ན་ཁྱད་པར་ས་དང་གནམ་གྱི་ཁྱད་པར་ཞུགས་ཡར་སོ་ཡི། ལྟ་བཤལ་ལས་བརྟེན་ཏེ་སྦེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ལྟ་བཤལ་འདི་ཏེ་ང་བཅས་ཕར་ཤར་ཕྱོགས་ཁ་ཐུག་ལུ་ཏེ་ཤུགས་བཏོན་ནི་སྦེ་ལྟ་བཤལ་གྱི་ང་བཅས་ཀྱི་རོ་ཡལ་ཊི་ཟེར་མི་འདི་ཚོགས་འཛོམས་ནང་ལུ་བཙུགས་ཏེ་སྦེ་ཏེ་ང་བཅས་རོ་ཡལ་ཊི་འདི་བཀའ་དྲིན་བསྐྱངས་ཡི་ཟེར་ཞུ་ནི་ལགས། ཨ་ནི་འདི་ང་བཅས་ལུང་ཕྱོགས་འདྲ་མཉམ་བཏང་ནི་གི་དམིགས་པ་ཨིན། ལུང་ཕྱོགས་འདྲ་མཉམ་བཏང་ནི་གི་སྲིད་བྱུས་ཨིན་ཟེར་ཞུ་ནི་ལགས། འདི་བཟུམ་སྦེ་ར་ཏེ་ང་བཅས་ར་གི་ཏེ་ད་དབུས་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ཀྱི་མར་དགེ་ལེགས་ཕུག་ལུ་སྦེ་ཏེ་ང་བཅས་ཀྱི་གསོ་བའི་གི་ཞབས་ཏོག་འདི་ཁག་ཆེཝ་ལས་བརྟེན་ཏེ་སྦེ་དགེ་ལེགས་ཕུག་ལུ་ང་བཅས་ལུང་ཕྱོགས་སྨན་ཁང་ཏེ་ནདཔ་ཁང་150་འབད་མི་ཅིག་རྐྱབ་ཅི་ཟེར་ཞུ་ནི། འདི་བཟུམ་སྦེ་ང་བཅས་སྨན་ཁང་གི་ཏེ་ཞབས་ཏོག་སྨན་ཁང་རྩི་རང་ལུ་ཅིག་རྐྱབ་ཅི་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ཏེ་ང་བཅས་ལུང་ཕྱོགས་འདྲ་མཉམ་བཏང་ནི་གི་དོན་ལུ་ཨིན་ཟེར་ཞུ་ནི། ཏེ་ང་བཅས་ར་གི་སྲིད་བྱུས་ག་ཅི་ར་འབད་དེ་འབད་རུང་ཏེ་ག་ཅི་ར་ཐད་ལས་འབད་དེ་འབད་རུང་ཏེ་ང་བཅས་ཀྱི་ཏེ་ལུང་ཕྱོགས་འདྲ་མཉམ་འདི་ལུ་གཙོ་བོ་བཏོན་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ད་ད་ལྟོ་ནཱ་མི་སེར་དམངས་གཙོ་ཚོགས་པ་གི་དོན་ཚན་གོང་འཕེལ་ཚུ་ནུབ་ཕྱོགས་རྫོང་ཁག་ཚུ་ནང་ལུ་ཤུགས་བཏོན་ཏེ་ཡོདཔ་ཟེར་མི་གི་ཏེ་ད་དོན་ཚན་གྱི་ཐོག་ལུ་གསལ་བཤད་ཕུལ་མི་འདི་ནང་ལུ་ད་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་དྲི་བ་སྐར་མ་གཅིག་ལགས། ལགས་སོ་ལགས། ད་ང་རའི་ཁ་ཐུག་ལས་དྲི་བ་ཟེར་རུང་བསམ་འཆར་ཟེར་རུང་ར་ག་ཅི་ཞུ་ནི་སྨོ་ཟེར་བ་ཅིན་ད་ད་ལྟོ་གི་གྲོས་བསྡུར་འདི་ཏེ་ང་བཅས་ཀྱི་ལུང་ཕྱོགས་འདྲ་མཉམ་གྱི་ཐད་ཁར་ལུ་ཨིན་པས་ལགས། ཨ་ནི་འབདཝ་ད་ལུ་ཏེ་ང་ར་གིས་མཇལ་འབད་བ་ཅིན་ཏེ་ལུང་ཕྱོགས་ཀྱི་འདྲ་མཉམ་འདི་ད་ང་བཅས་ཀྱི་རྒྱལ་ཁབ་ནང་ལུ་ད་གཙོ་བོ་ར་ད་ང་བཅས་ཀྱི་ད་ཅི་གི་དྲི་བ་དང་འཁྲིལ་དོ་བཟུམ་སྦེ་ད་ཤར་ནུབ་ཕྱོགས་ཀྱི་ཁ་ཐུག་ལས་ཕར་གནམ་མེད་ས་མེད་ཏེ་དེ་སྦེ་གོང་འཕེལ་བཏང་ནི་གི་དོན་ལུ་དེ་སྦེ་འབད་དེས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་དེ་ནང་ལུ་འདྲ་མཉམ་ཅིག་ཏེ་ལུང་ཕྱོགས་ཀྱི་འདྲ་མཉམ་ཅིག་དེ་སྦེ་མ་ཚོར་ལགས། ཨ་ནི་འབདཝ་ད་ལུ་ད་ནཱ་གི་ཁ་ཐུག་ལས་ད་ང་རའི་ཁ་ཐུག་ལས་དོགས་སེལ་ཅིག་ཞུ་ནི་ལགས། ཏེ་ནཱ་གི་ལུང་ཕྱོགས་འདྲ་མཉམ་འདི་ག་དེ་སྦེ་བཏང་ནི་ཨིན་ན་དེ་གི་སྐོར་ལས་དོགས་སེལ་ཅིག་གསུང་གནང་། ལགས་ལགས། མ་པ་ད་ཅི་ང་གིས་ཏེ་གསལ་བཤད་ནང་ལུ་ཏེ་གསལ་ཏེ་ཞུ་ཡི་ཟེར་ཏེ་གསལ་ཏེ་ཞུ་ཡི་ལགས། ད་ལུང་ཕྱོགས་འདྲ་མཉམ་ག་དེ་སྦེ་བཏང་དགོཔ་སྨོ་ཟེར་བ་ཅིན་སྲིད་བྱུས་ཀྱི་ཐོག་ལུ་བཏང་དགོ་ཟེར་ཞུ་ནི་ལགས། ཞབས་ཏོག་གི་ཐོག་ལུ་སྦེ་བཏང་དགོ་ཟེར་ཞུ་ནི་ལགས། ཏེ་ད་ཅི་ཞུཝ་ད་ལུ་ཅིག་ཆད་སོ་སོ་ཟེར་ཞུ་ནི། ང་བཅས་ར་གི་ལུང་ཕྱོགས་འདྲ་མཉམ་བཏང་ནི་གི་དོན་ལས་ཏེ་ང་བཅས་ཀྱི་འོན་ཕོ་ལྷ་གནམ་གྲུ་ཐང་འདི་ཏེ་སྔོན་མ་ད་སྔོན་མ་གི་གཞུང་གིས་རྐྱབ་སྟེ་འབད་དེ་འབད་རུང་འདི་ལག་ལེན་འཐབ་མ་ཚུགས་ཟེར་ཞུ་ནི། ས་ཡ་300་དེ་ཅིག་བཏང་སྟེ་སྦེ་ད་ལྟོ་འོན་ཕོ་ལྷ་གི་ཏེ་ང་བཅས་ཀྱི་བརྟག་ཞིབ་ཀྱི་དོན་ལུ་ཏེ་ང་བཅས་འོན་ཕོ་ལྷ་གནམ་གྲུ་ཐང་འདི་ཞབས་ཏོག་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་གིས་ལུང་ཕྱོགས་འདྲ་མཉམ་བཏང་ཚུགས་ཟེར་ཞུ་ནི། དེ་བཟུམ་སྦེ་ར་དེ་ལས་ང་བཅས་ར་གི་ད་ཅི་ང་ཞུ་དོ་བཟུམ་སྦེ་ཏེ་བརྟག་ཞིབ་ཀྱི་ང་བཅས་ཤར་ཕྱོགས་ཁ་ཐུག་ལུ་ཏེ་བཏང་ནི་སྦེ་ཏེ་ང་བཅས་ཀྱི་བརྟག་ཞིབ་ཀྱི་རོ་ཡལ་ཊི་འདི་ཏེ་ཡུ་ཨེསི་ཌོ་ལར་ཏེ་ང་བཅས་65་འདི་ཡང་ང་བཅས་དགོངས་ཡངས་བཏང་མི་འདི་ཏེ་ལུང་ཕྱོགས་འདྲ་མཉམ་བཏང་ནི་གི་ཨིན་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་རྒྱལཔོ་ཤིང་ལུ་དེ་ལས་ང་བཅས་ཀྱི་ཡར་འོན་ཕོ་ལྷ་ལུ་ཏེ་ང་བཅས་ཀོ་ལེཇ་ར་ང་བཅས་གནས་ཡུལ་ནང་ལུ་གསུམ་ཆགས་མི་འདི་ལུང་ཕྱོགས་འདྲ་མཉམ་བཏང་ནི་གི་ཐབས་ཤེས་དང་གནས་སྐབས་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་བཙག་འཐུ་གྲུབ་སྟེ་འབད་བ་ཅིན་དོ་རུང་མོང་སྒར་ལུ་ཏེ་ང་བཅས་གནམ་གྲུ་ཐང་ཅིག་རྐྱབ་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་ཀྱིས་གནམ་ལོ་2018ལུ་མི་སེར་གྱིས་རྒྱབ་སྐྱོར་གནང་སྟེ་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་ཀུ་རི་གོང་རི་གི་གློག་མེ་འདི་ལུ་ང་བཅས་ཀྱིས་གཙོ་བོ་བཏོན་ནི་ཨིན་ཟེར་ཞུ་ནི་ལགས། ཨ་ནི་འདི་ཚུ་གིས་ཏེ་ལུང་ཕྱོགས་འདྲ་མཉམ་བཏང་ཚུགས་ཟེར་ཞུ་ནི་ལགས། དེ་ནང་དོན་ཉིད་ལས་ཁག་ཆེ་ཤོས་འདི་ད་རུང་ལོག་སྟེ་ར་ཞུ་དགོ་པས། གོ་སྐབས་ལེན་ཏེ་ལམ་འདི་ཨིན་ཟེར་ཞུ་ནི་ལགས། ལམ་འདི་ལས་ང་བཅས་ཤར་ཕྱོགས་ཁ་ཐུག་ལུ་གནམ་མེད་ས་མེད་གཙོ་བོ་ཐོན་ཡི་ཟེར་ཞུ་ནི། དེ་བཟུམ་སྦེ་ང་བཅས་ཀྱི་ཁོ་ལང་ཆུ་གློག་མེ་ལས་འགུལ་འདི་འགོ་བཙུགས་མི་འདི་ལུང་ཕྱོགས་འདྲ་མཉམ་བཏང་ནི་གི་ཏེ་དམིགས་པ་དང་ཏེ་ག་ཅི་ལོ་ཐབས་ཤེས་གནས་སྐབས་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ཀུན་མཉམ་ཁ་ཐུག་ལས་དྲི་བ་གསུང་གནང་། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་དོ་ལགས། ད་ལྟོ་ང་བཅས་ར་ལུང་ཕྱོགས་ནད་ཡམས་གོང་འཕེལ་གྱི་དོན་ཚན་གྱི་ཐོག་ལུ་ནཱ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ང་ར་གི་དྲི་བ་འདི་ང་བཅས་ར་གི་ད་འདས་པའི་གི་གཞུང་ཟེར་ཞུ་དགོ་པས་ལགས། གཞུང་གིས་ད་མ་གཟིགས་མ་རྐྱབ་ཟེར་ང་ས་ལྟ་བུ་ལས་ཞུ་ནི་མེད་ལགས། ཏེ་སྣུམ་འཁོར་གྱི་སོ་གོང་འཕེལ་འདི་ང་བཅས་གཞི་རྩ་འདི་སྣུམ་འཁོར་ལས་བརྟེན་ཏེ་འགྱོ་དགོ་ལགས། སྣུམ་འཁོར་ལམ། སྣུམ་འཁོར་ལམ་འདི་ང་བཅས་ར་གི་སྤུས་ཚད་དང་ལྡནམ་སྦེ་ང་བཅས་ར་གི་ལུང་ཕྱོགས་གཅིག་གི་དབྱེ་ཁག་ཨི་གོ་མ་ཧེ་བཟུམ་ཅིག་ཡོད་ལགས། རྫོང་ཁག་མ་ཧེ་བཟུམ་ཅིག་ཡོད། འདི་ཚུ་ལུ་ག་དེ་སྦེ་ཕན་ཐོགས་འབྱུང་ཡི་ག། ཡང་ན་ང་བཅས་ར་གི་ད་ལྟོ་ནཱ་གིས་གསུངས་གནང་མི་མཐོ་རིམ་ཤེས་ཚད་ཀྱི་མཐོ་རིམ་སློབ་གྲྭ་མ་ཧེ་བཟུམ་ཅིག་རྐྱབ་གནང་ཡི། འདི་ཚུ་གཞུང་གིས་འགྲོ་སོང་འབོར་ཆེ་ཏོག་ཏོ་བཏང་ནུག་ལགས། བཏངམ་ད་ལུ་འདི་ལུ་ང་བཅས་ར་གི་ ལགས། བཀའ་དྲིན་ཆེ། ད་དྲི་བ་འདི་ད་ཅི་གི་ཨ་ནི་ཅིག་འདི་གིས་ར་ཡོདཔ་ཅིག་ཧ་ལམ་ཐུབ་པས་ལགས། ལམ་གྱི་ཁ་ཐུག་ལས་སྦེ་ཞུ་དེས་པོ་ལགས། དྲི་བ་འདི་ང་གིས་ལེགས་ཤོམ་སྦེ་གོ་བ་ལེན་མ་ཚུགས། ཏེ་ད་ལམ་གྱི་ཅིག་གསུངས་གནངམ་ཨིན་པས། ཏེ་ཨ་ནི་འབདཝ་ད་ལུ་དེ་ལས་ལམ་གྱི་སྤུས་ཚད་ཀྱི་གསུངས་གནང་སྟེ། ཏེ་ལམ་གྱི་སྤུས་ཚད་འདི་ལུ་གཙོ་བོ་བཏོན་ཡི་ཟེར་ཞུ་ནི་ལགས། ཏེ་ང་བཅས་ཁག་འབག་གི་ནང་ལུ་ལམ་གྱི་སྤུས་ཚད་འདི་གི་གཙོ་བོ་བཏོན་མི་གི་ཏེ་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ང་བཅས་ཞབས་ཏོག་ལྷན་ཁག་ནང་ལུ་ཏེ་ང་བཅས་ར་གི་ང་བཅས་ར་ནུབ་ཕྱོགས་ལས་ཤར་ཕྱོགས་ཏོག་ཏོ་གི་ལམ་གྱི་སྤུས་ཚད་འདི་གི་བལྟ་ནི་གི་དོན་ལས་ང་བཅས་ལྟ་རྟོག་པ་ཅིག་བཙུགས་ཏེ་གི་སྦེ་ཏེ་ང་བཅས་ཀྱིས་ལམ་འདི་ཚུ་གདོང་སྤེལ་ཏེ་སྦེ་བལྟ་དོ་ཟེར་ཞུ་ནི་ལགས། ཏེ་སྤུས་ཚད་འདི་ལུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། སྤུས་ཚད་ཁག་ཆེ་ཟེརཝ་ད་ལུ་ཏེ་ང་བཅས་ར་རྒེད་འོག་གི་ལམ་འདི་ཚུ་ཏེ་ང་བཅས་ར་གི་ནཱ་ང་བཅས་ཀྱི་རྒྱལ་ཡོངས་ཀྱི་ལམ་བཟུམ་གྱི་སྤུས་ཚད་ནང་ལུ་ཏེ་ང་བཅས་རྐྱབ་མི་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་འདི་ང་བཅས་ཀྱི་མ་དངུལ་གྱི་འདི་ལས་དཀའ་ངལ་འདི་མ་དངུལ་འདི་ཨིན་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ད་སྤུས་ཚད་འདི་ག་དེ་སྦེ་ཨིན་དེ་འབད་རུང་ཏེ་ང་བཅས་ར་གིས་ད་ལྟོ་འགོ་བཙུགས་པའི་སྒང་ཨིན་ཟེར་ཞུ་ནི་ལགས། ང་བཅས་ར་གི་ལམ་འདི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཕུན་ཚོགས་གླིང་དགེ་ལེགས་ཕུག་བསམ་གྲུབ་ལྗོངས་མཁར་ལས་ཐོནམ་ད་ལུ་ཏེ་ང་བཅས་གཞན་ཁར་རྫོང་ཁག་གཞན་ཁར་ལུ་མ་ལྷོད་ཟེར་ཞུ་ནི་ལགས། ད་རེས་ང་བཅས་གོམ་པ་དང་པ་སྤོ་བའི་སྒང་ཨིན་ཟེར། གོམ་པ་དང་པ་སྤོ་སྟེ་སྦེ་འགྲོས་ཀྱིས་འགྲོས་ཀྱིས་བཏང་སྟེ་སྦེ་ལམ་གྱི་སྤུས་ཚད་འདི་ངམ་ངམ་ཤུགས་ཀྱིས་སྦེ་ཏེ་ལེགས་ཤོམ་སྦེ་ཡར་འོང་ཐུགས་ཚ་གྱང་བཞེས་དགོཔ་མེད། ད་དྲི་བ་འདི་ལམ་གྱི་སྤུས་ཚད་གུ་བཏོན་པ་ཅིན་ལམ་གྱི་སྤུས་ཚད་ཀྱི་དོགས་པ་འདི་སེལ་ནཱ་གསུངས་གནང་པ་ཅིན་དེ་མེན་པར་སྦེ་ལམ་འདི་ཁག་ཆེ་ག་མི་ཆེ་གི་གསུངས་གནང་པ་ཅིན་ཏེ་ལམ་འདི་ཏེ་ང་ར་གིས་བལྟ་སྟེ་འབད་བ་ཅིན་ཁག་ཆེ། ལམ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་གོང་འཕེལ་ང་བཅས་མི་སེར་གྱི་འབྲུག་རྒྱལ་ཁབ་ནང་ལུ་གོང་འཕེལ་འདི་ཏེ་ད་ལམ་ལས་བརྟེན་ཏེ་སྦེ་འགྱོ་དགོ། དེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་སོ་ནམ་ཞིང་ལམ་ར་ཀི་ལོ་མི་ཊར་5800་དེ་ཅིག་ང་བཅས་ཀྱི་གནས་ཡུལ་ནང་ལུ་བཏོན་གནང་ཡི་ཟེར་ཞུ་ནི་ལགས། ང་བཅས་ཀྱི་ལམ་འདི་ལུ་གཙོ་བོ་ཞུ་ད་གནམ་མེད་ས་མེད་ཀྱི་ཏེ་གནམ་ལོ་2018་ལས་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ལོག་སྟེ་ར་ལམ་འདི་གི་དེ་ལུ་གཙོ་བོ་བཏོན་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་གྲོང་གསེབ་ནང་ལས་ཕར་གྱི་ལམ་འདི་ལས་ཁག་ཆེཝ་འདི་ཏེ་གཞན་ཞབས་ཏོག་འདི་ཏེ་ད་ང་གིས་ཁག་མི་ཆེ་ཟེར་ཞུ་ནི་མེད། གསོ་བ་གི་ཁག་ཆེ། ཨ་ནི་འབདཝ་ད་ལམ་ལས་བརྟེན་ཏེ་སྦེ་ཏེ་ང་བཅས་གོང་འཕེལ་འདི་འགྱོ་དགོ་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་གི་དྲི་བ་གི་ལན་འདི་ཁག་གཉིས་སྦེ་ལམ་གྱི་སྤུས་ཚད་ཁག་ཆེ་བའི་སྐོར་ལས་ཞུ་ཡི། དེ་ལས་ལམ་འདི་ཁག་ཆེ་ག་མི་ཆེ་ག་གི་དྲི་བ་གསུངས་གནང་པ་ཅིན་ལམ་འདི་ཁག་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་དྲི་བ། ལགས་སོ་ལགས། ད་ད་རུང་ཡོདཔ་དང་མེད་པའི་བར་ན་ཁྱད་པར་འདི་འགྱོ་དོ་ཟེར་དྲན་གསོ་ཅིག་ཕུལ་དགོ་པས་ལགས། ད་ང་བཅས་ར་གི་ལུང་ཕྱོགས་ཀྱི་གོང་འཕེལ་འདི་ཏེ་ཨ་ནི་འདི་ར་འདྲེས་ཏེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ནཱ་བློན་པོ་འབྲུག་གིས་གསུངམ་ཨིན་པས། ཏེ་ལྟ་བཤལ་གྱི་ཏེ་ལུང་ཕྱོགས་ཀྱི་གྲལ་ལུ་ཅིག་ཚུད་པའི་ཏེ་ཕར་ཤར་ཕྱོགས་ཧོངས་ཐོག་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་ང་བཅས་ར་གི་ཏེ་མང་སྡེ་ཚོགས་གཞིས་ཏེ་གཞལམ་སྒང་ཏེ་འདི་ནང་ལུ་ལྟ་བཤལ་གྱི་འོས་འབབ་གནམ་མེད་ས་མེད་སྦོམ་ཡོད་ཞུ་ནི་སྦེ་ཨིན་ལགས། འོས་འབབ་ཡོདཔ་མ་ཚད་ཏེ་ང་བཅས་ར་གི་ཚོང་ཆ་ཁ་ཆིངས་སྐྱེད་འདི་ཚུ་རྐྱབ་མི་འདི་ལུ་ཡང་འོས་འབབ་སྦོམ་ཡོད། ཏེ་འདས་པའི་ལོ་ལྔ་ནང་ལུ་ཏེ་འདི་ཚུ་ཏེ་ང་བཅས་ཀྲོང་གསར་དང་གཞལམ་སྒང་གི་གྲལ་ཁར་མ་མཐོང་ཟེར་ཞུ་ནི་སྦེ་ཨིན་ལགས། རོགས་ཕར་ནུབ་པའི་གི་རྫོང་ཁག་ནང་ལུ་འབད་བ་ཅིན་ག་ར་གདོང་ཁ་ལུ་ཏེ་ཆ་ཁ་ཆིངས་སྐྱེད་རེ་བཙོང་སྦེ་ཏེ་རོགས་ཕྱི་རྒྱལ་གྱི་མི་འདི་ཚུ་གི་འོང་འབབ་འདི་ཏེ་འདི་ནང་ལུ་མི་ང་བཅས་ར་གི་མཉམ་ཞུགས་འདི་ཚུ་གིས་བཟོ་ཚུགས་པས་ཞུ་ནི་སྦེ་ཨིན་ལགས། ད་འདི་ག་དེ་སྦེ་ཏེ་ཐུགས་ཁར་ཡོད་ཚུགསཔ་ཨིན་ན་ཏེ་ག་དེ་སྦེ་ཐེབས་ཚུགསཔ་ཨིན་ན་ཏེ་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། མ་བརྗེད་ཟེར་ཞུ་ནི་ལགས། ཐུགས་ཁར་བསྣམས་ཏེ་ར་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ལྟ་བཤལ་འདི་མ་པ་ག་ར་ག་ཅི་ལོ་ནཱ་ལས་རྒྱབ་སྐྱོར་ཕུལཝ་ཨིན་པས། ཨིན་དེ་འབད་ས་ཅིག་རུང་ད་རེས་ང་བཅས་ར་གི་ཏེ་ནཱ་ད་ལམ་ལས་འབད་དེ་འབད་རུང་གཞི་རྟེན་མཁོ་ཆས་ཀྱི་འབད་དེ་འབད་རུང་ད་ལྟོ་ཤར་ཕྱོགས་རྫོང་ཁག་དང་ཕྱད་པ་ཅིན་ཏེ་ང་བཅས་དབུས་ཕྱོགས་རྫོང་ཁག་འདི་དུམ་གྲ་ཅིག་དྲག་ཟེར་ཞུ་ནི་ལགས། ཤར་ཕྱོགས་རྫོང་ཁག་ནང་ལུ་འབད་བ་ཅིན་ད་ལྟོ་སྟབས་མ་བདེཝ་སྦོམ་སྦེ་ཡོད། ང་བཅས་ར་གི་ད་ང་བཅས་ཀྱི་ལྟ་བཤལ་པ་འདི་ཕར་ལུ་ཏེ་ད་ལྟོ་མ་པ་སྤུ་ལས་ར་ང་བཅས་ཁྱབ་ཆེ་དྲགས་སྦེ་འགྱོ་མ་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་རེས་འགོ་དང་པ་ ཤར་ཕྱོགས་ཁ་ཐུག་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལས་ཏེ་ང་བཅས་ཀྱིས་ཏེ་ག་ཅི་ལོ་ཤར་ཕྱོགས་ཁ་ཐུག་ལུ་ཕུལ་ཡི་ཟེར་ཞུ་ནི་ལགས། ཏེ་ཤར་ཕྱོགས་ཁ་ཐུག་ལུ་ཕུལཝ་ད་ལུ་ཏེ་ང་བཅས་ར་གི་ནཱ་དབུས་ཕྱོགས་ཀྱི་ནང་ལུ་ཏེ་མི་ཕུལ་ཟེར་ཞུཝ་མེན། ད་དབུས་ཕྱོགས་ནང་ཕུལ་བ་ཅིན་དེ་ལས་རྫོང་ཁག་20་ག་ར་ལུ་ཕུལ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཐུགས་ཚ་གྱང་བཞེས་གནང་མི་འདི་ལུ་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་གི་དབུས་ཕྱོགས་ནང་ལུ་བུམ་ཐང་ཀྲོང་གསར་ཏེ་ནཱ་ལས་མར་གཞལམ་སྒང་ནང་ལས་མར་འོས་འབབ་མེད་ཟེར་ཞུ་ནི་མེད་ལགས། འོས་འབབ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དུམ་གྲ་ཅིག་ཏེ་ད་ང་བཅས་ཀྱི་ནང་ཡང་འོས་འབབ་འདི་ཡོད། དེ་འབདཝ་ད་ལུ་གོ་སྐབས་ཡང་ཡོད། དེ་འབདཝ་ད་ལུ་ཏེ་ང་བཅས་ར་གི་ནུབ་ཕྱོགས་དང་ཏེ་ཤར་ཕྱོགས་ཁ་ཐུག་དང་དབུས་ཕྱོགས་ཁ་ཐུག་འདི་འབད་བ་ཅིན་ད་ལྟོ་ང་བཅས་ཤར་ཕྱོགས་ཁ་ཐུག་ལུ་གནམ་མེད་ས་མེད་སྟབས་མ་བདེཝ་ཡོད། ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་གཞུང་སྐྱོང་ནི་གོ་སྐབས་ཐོབ་ད་ལུ་ལོ་ལྔ་གི་རིང་ལུ་ང་བཅས་ར་གི་ཏེ་ང་བཅས་ཁྱིམ་ཚང་རྒྱལ་ཁབ་ཨིན་དེ་དང་གཅིག་ཁར་ཏེ་ག་ཅི་ལོ་གསུང་གྲོས་གནང་སྟེ་སྦེ་ང་བཅས་ར་གི་བརྟག་ཞིབ་ཀྱི་དོན་ལུ་ཏེ་ང་བཅས་གོ་ཧ་ཊི་ལུ་འདོན་སྤྲོད་ཀྱི་ཡིག་ཚང་ཅིག་ཡང་བཙུགས་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་སེམས་ཤུགས་ཐེབས་སྦེ་བསྐྱེད་བཅུག་ནི་གི་དོན་ལས་ད་ལྟོ་ཤར་ཕྱོགས་ཁ་ཐུག་ལུ་ང་བཅས་དབུས་ཕྱོགས་བཟུམ་ཅིག་ཏེ་མ་པ་སྤུ་ལས་ར་ཡར་རྒྱས་ཐེབས་མ་ཚུགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ཤར་ཕྱོགས་ཁ་ཐུག་ལུ་ཕུལ་མི་འདི་ཞབས་ཏོག་འདི་འདི་ཨིན་ཟེར་ཞུ་ནི་ལགས། མ་སྡེ་ཚོ་བཞི་གི་མི་སེར་བུམ་ཐང་སྡེ་བཞི་མཁན་རིན་རྣམ་གསུམ་འདི་ཚུ་ཡང་སེམས་ཁར་ཡོད། ཏེ་ཨ་ནི་འབདཝ་ད་ལུ་ཨིན་རུང་ཏེ་ད་ཨ་ནི་ཁྱད་པར་དུམ་གྲ་ཅིག་ཡོདཔ་ལས་བརྟེན་ཏེ་སྦེ་ཁོང་ཚུ་ཡང་སེམས་ཤུགས་བསྐྱེད་དེ་སྦེ་ང་བཅས་ཀྱི་དབུས་ཕྱོགས་ཀྱི་རྫོང་ཁག་བཟུམ་ཅིག་ནང་འབག་ནི་གི་དམིགས་པ་བསྐྱེད་དེ་སྦེ་ཏེ་ཤར་ཕྱོགས་རྫོང་ཁག་ལུ་ཕུལ། ནཱ་གི་རྫོང་ཁག་ལུ་ཕུལ་མ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་ང་བཅས་གོ་སྐབས་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཕུལ་ནི་ལགས། ལགས་སོ། དོན་ཚན་གྱི་ཨང་ཅིག་གསུང་གནང་ཤིག་ལགས། གཉིས་པ་ལགས། ལགས་སོ། གོ་རིམ་དང་འཁྲིལ་ཏེ་ར་འགྱོ་དོ་མས་ལགས། ད་རེས་ཀྱི་དོན་ཚན་འདི། ལགས་སོ། དོན་ཚན་གཉིས་པ་ཨིན་པས་ལགས། རྩ་དོན་འདི་དོ་རུང་ཐུགས་ཀྱི་དྲན་གསོ་སྦེ་ཞུ་དགོ་པས། ལུང་ཕྱོགས་འདྲ་མཉམ་གོང་འཕེལ་ཟེར་མི་གི་རྩ་དོན་གྱི་འོག་ལུ་དོན་ཚན་བཞི་ཡོད་མི་གི་ནང་ལས་ད་ད་ལྟོ་འབྲུག་ཕུན་སུམ་ཚོགས་པ་གིས་འདི་འོས་འབབ་ཅན་གྱི་རྫོང་ཁག་ཚུ་ནང་ལས་ཕར་རང་བཞིན་དང་མཐུན་པའི་ལྟ་བཤལ་གོང་འཕེལ་ཟེར་ལགས། འོས་འབབ་ཅན་གྱི་རྫོང་ཁག་ཚུ་ནང་ལས་ཕར་རང་བཞིན་དང་མཐུན་པའི་ལྟ་བཤལ་གོང་འཕེལ་ཟེར་མི་གི་དོན་ཚན་གྱི་ཐོག་ལུ་གསལ་བཤད་སྐར་མ་3་ཕུལ་དགོ། ད་ཨ་ནི་ནང་ལུ་ང་བཅས་ཀྱི་དྲི་བ་ནཱ་བུ་གིས་འཐུ་སྟེ་སྦེ་ཡོད་མི་འདི་ནང་ལུ་ཨིང་སྐད་དང་རྫོང་ཁ་གཉིས་ཆ་ར་ཟུང་འབྲེལ་སྦེ་ཡོད་པས་ལགས། ད་ཨིང་སྐད་ནང་ལུ་གསལ་ཏོག་ཏོ་སྦེ་ཡོད། ཨིང་སྐད་ནང་ལུ་ཏེ་ད་དུམ་གྲ་ཅིག་གོ་བ་ལེན་མ་ཚུགས་པ་ཅིན་རྫོང་ཁ་ནང་ཡོད། རྫོང་ཁ་ནང་གོ་བ་ལེན་མ་ཚུགས་པ་ཅིན་ཨིང་སྐད་གཉིས་ཆ་ར་ཡོད། ཟུང་འབྲེལ་སྦེ་ཡོདཔ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་མི་ཐོན་སྨོ་ཟེར་ཞུ་ནི། འོས་འབབ་ཅན་གྱི་རྫོང་ཁག་ཚུ་ནང་ལས་ཕར་རང་བཞིན་དང་མཐུན་པའི་ལྟ་བཤལ་གོང་འཕེལ་ཟེར་མི་གི་དོན་ཚན་གྱི་ཐོག་ལུ་ད་གསལ་བཤད་སྐར་མ་3་གྱི་གོ་སྐབས་ཕུལ་ནི་ལགས། ལགས་སོ་ལགས། ད་བཀའ་དྲིན་ཆེ་ཟེར་ཞུ་གེ་ལགས། དྲི་བ་གནང་མི་འདི་ལུ། ད་ང་བཅས་ཀྱི་གྲོས་བསྡུར་འདི་གཙོ་བོ་ར་ད་ལུང་ཕྱོགས་འདྲ་མཉམ་གོང་འཕེལ་གྱི་ཐད་ཁར་ལུ་འབད་ནི་དེ་གིས་ཐོག་ཁར་ལུ་འབད་ནི་དེ་གིས་ད་ང་ར་གི་ཁ་ཐུག་ལས་ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་རུང་ཡང་ཏེ་འདི་ནང་ལུ་ད་ཅི་ལས་ཞུ་ཡི་ལགས། ང་གི་ཁ་ཐུག་ལས་ད་ང་བཅས་ཀྱི་ལྟ་བ་དང་གཞི་རྩ་འདི་ཏེ་ང་བཅས་ཀྱི་འདྲ་མཉམ་དང་དྲང་བདེན་ཨིན་ཟེར། ཨ་ནི་འབདཝ་ད་ལུ་ད་འདྲ་མཉམ་དང་དྲང་བདེན་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ཏེ་ད་ཅི་ཞུ་ཡི། ད་ང་གི་ཁ་ཐུག་ལས་ད་ཕོ་དང་མོ་གི་བར་ན་དབྱེ་བ་མ་ཕྱེ་བར་ཏེ་ང་བཅས་ར་དེ་ལས་འདི་ནང་ལུ་དྲགཔ་དང་ཞན་གྱི་བར་ན་ལུ་དབྱེ་བ་མ་ཕྱེ་བར་དེ་ལས་འདི་ནང་ལུ་ལུང་ཕྱོགས་ཀྱི་བར་ན་ལུ་ལགས། ད་ལུང་ཕྱོགས་ཀྱི་ཐད་ཁར་ཡོདཔ་ད་ལུ་ལུང་ཕྱོགས་ཀྱི་བར་ན་ལུ་དབྱེ་བ་མ་ཕྱེ་བར་སྦེ་ཏེ་ང་བཅས་ར་ག་ར་ལུ་ཏེ་མཐུན་རྐྱེན་འདི་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ་ཏེ་མཐུན་རྐྱེན་འདི་ཚུ་ག་ར་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་འདི་ནང་ལུ་བཀྲམ་སྤེལ་འདི་ནང་ལུ་བྱིན་ནི་གི་ཏེ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་ཨིན་ཟེར་ཞུ་དོ་ལགས། ཏེ་ནཱ་གི་ད་ལྟོ་ནཱ་གི་དྲི་བ་འབད་དེ་འབད་རུང་ད་འོས་འབབ་ཅན་གྱི་རྫོང་ཁག་ཚུ་ནང་ལས་ཕར་ད་རང་བཞིན་དང་མཐུན་པའི་ལྟ་བཤལ་གོང་འཕེལ་ཟེར་ཨིན་པས་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ད་ག་ར་གིས་མཁྱེན་ལགས། ང་བཅས་ར་རྒྱལ་ཁབ་ནང་ལུ་ད་འོང་འབབ་བཟོ་མི་གི་ས་གོ་ངོ་མ་ཅིག་ཏེ་གཅིག་འདི་ད་ང་བཅས་ར་གི་གློག་མེ་གི་ལས་འགུལ་འདི་ཨིན་ལགས། གཉིས་པ་སོངམ་ད་ལུ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་འོང་འབབ་འབོར་ཆེ་ཏོག་ཏོ་བཟོ་མི་ཅིག་ང་བཅས་ཀྱི་ལྟ་བཤལ་གྱི་ཏེ་ཊུ་རི་ཛམ་ཟེར་ཞུཝ་མས་ལགས། ཏེ་ལྟ་བཤལ་གྱི་ཏེ་ལྟ་བཤལ་འདི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབྱོན་མི་གི་ད་ལྟ་བཤལ་པ་འདི་ཚུ་ལགས། གཙོ་བོ་ར་ད་གཅིག་ག་ཅི་ལུ་གཞི་བཞག་སྟེ་འོངམ་མས་ཟེར་བ་ཅིན་གཅིག་ང་བཅས་ར་གི་རྒྱལ་ཁབ་ཀྱི་ལམ་ལུགས་སྲོལ་ལགས། དེ་ལས་གཅིག་འདི་ད་ང་བཅས་ཀྱི་ད་འདི་ནང་ལུ་ད་ཚེས་བཅུ་ལུ་ཚེས་བཅུ་གི་འདི་ནང་ལུ་ཚེས་བཅུ་མཇལ་བར་འོང་མི། དེ་ལས་རྒྱལ་ཁབ་ཀྱི་འདི་ནང་ལུ་ང་བཅས་ར་གི་ལམ་ལུགས་སྲོལ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་འདི་ཚུ་མཇལ་བར་འོང་མི་ཙང་ཙང་ཨིན་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ ད་འོས་འབབ་ཅན་གྱི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་འོས་འབབ་ཅན་གྱི་དེ་ནང་ལུ་ལྟ་བཤལ་གྱི་ད་ལྟ་བཤལ་འདི་རྫོང་ཁག་ཚུ་ནང་ལུ་ལྟ་བཤལ་གྱི་གོང་འཕེལ་འདི་འདྲ་མཉམ་སྦེ་བཏང་ནི་གི་དོན་ལུ་ས་གོ་ཏེ་ལེ་ཤ་ཅིག་ཏེ་ང་བཅས་ཀྱི་ཁ་ཐུག་ལས་ཏེ་ངོས་འཛིན་འབད་དེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཁ་ཐུག་ལས་ད་འདི་ཚུ་ཏེ་ང་བཅས་འབྲུག་ཕུན་སུམ་ཚོགས་པ་གིས་ད་འདི་ནང་ལུ་གཞུང་སྐྱོང་སྦེ་ཐོབ་པ་ཅིན་ཏེ་འདི་ནང་ལུ་ང་བཅས་ཀྱི་སྲིད་བྱུས་དང་ད་འདི་ཚུ་ག་ར་འཆར་གཞི་འདི་ཚུ་ག་ར་ང་བཅས་ཀྱི་ཁས་བླངས་ཀྱི་གསལ་བསྒྲགས་འདི་ནང་ལུ་གསལ་རི་རི་སྦེ་ཏེ་ང་བཅས་ཀྱིས་འདི་ནང་ལུ་བཀོད་དེ་གི་སྦེ་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ། ད་དྲི་བ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཅིག་ལགས་སོ། མེན། མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ། ལགས་སོ་ལགས། ད་ང་བཅས་ར་གི་ད་ལྟོ་ནཱ་གི་གསལ་བཤད་འདི་ཏེ་ད་ང་བཅས་ར་གི་ལྟ་བཤལ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ཏེ་འོས་འབབ་ག་བཟུམ་ཅིག་ཡོདཔ་ཨིན་ན་དེ་ལས་ཏེ་ད་དེ་ལས་ང་བཅས་རྒྱལ་ཁབ་ནང་ལུ་ལོངས་སྤྱོད་འདྲ་མཉམ་བཟོ་ནི་གི་དོན་ལུ་ཏེ་ང་བཅས་ར་གི་ལྟ་བཤལ་གྱི་འོས་འབབ་ག་དེ་སྦེ་ཡོདཔ་ཨིན་ན་ཟེར་མས། ད་ངེའི་དྲི་བ་འདི་ང་གིས་ཏེ་ཐུང་ཀུ་ཅིག་ཞུ་ནི་ལགས། ཏེ་ལན་འདི་ཐད་ཀར་དུ་གསུང་གནང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ལེ་ཤ་ཡོད་པའི་གི་སྲིད་བྱུས་གསུང་གནང་སྟེ་གནམ་མེད་ས་མེད་ཏེ་འདི་ལུ་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ངེའི་དྲི་བ་འདི་ད་ལེ་ཤ་ཡོད་པའི་ནང་ལས་ག་ཅི་ཡོདཔ་ཨིན་ན་དང་པ། གཉིས་པ་ཟེརཝ་ད་ལུ་ཏེ་རྫོང་ཁག་འབད་བ་ཅིན་རྫོང་ཁག་ག་ཏེ་ནང་ཡོདཔ་ཨིན་ན་ཨ་ནི་གཉིས་ཐད་ཀར་དུ་གསུང་གནང་ཟེར་ཞུ་ནི་ལགས། འདི་ང་བཅས་ར་གི་གོ་སྐབས་དང་པ་ག་ཅི་ལུ་གོ་སྐབས་ཡོདཔ་ཨིན་ན། གཉིས་པ་རྫོང་ཁག་ག་ཅི་ནང་ཡོདཔ་ཨིན་ན། ཨ་ནི་གཉིས་ལུ་གཞི་བཞག་སྟེ་སྦེ་ལོངས་སྤྱོད་འདྲ་མཉམ་བཏང་ནི་གི་དོན་ལུ་ལོངས་སྤྱོད་ཡར་རྒྱས་བཏང་ནི་གི་དོན་ལུ་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། གསུང་ཤིག་ལགས། ལགས་སོ་ལགས། ད་དྲི་བ་གནང་མི་འདི་ལུ་ད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་གི་ལན་འདི་ད་ང་བཅས་ང་ར་གི་ཁ་ཐུག་ལས་ད་ཐད་ཀར་དུ་ཞུ་བ་ཅིན་ལགས། ད་ང་བཅས་ལོངས་སྤྱོད་འདྲ་མཉམ་བཟོ་ནི་གི་དོན་ལུ་ད་ང་བཅས་ཀྱི་ ད་ལོངས་སྤྱོད་འདྲ་མཉམ་བཟོ་ནི་གི་དོན་ལུ་ལགས། ད་ང་བཅས་ཀྱི་ད་ཀྲོང་གསར་རྫོང་ཁག་བཟུམ་ཅིག་ནང་འབད་བ་ཅིན་ལགས། ད་ཐད་ཀར་དུ་ཏེ་ང་ར་གི་ནཱ་རྫོང་ཁག་གི་ཏེ་ཞུ་དགོ་པས་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ལགས། ད་ཀུན་དགའ་རབ་བརྟན་ལུ་འབད་བ་ཅིན་ལགས། ད་ང་ར་གི་ཁ་ཐུག་ལས་ཀུན་དགའ་རབ་བརྟན་གྱི་རྫོང་འདི་ཏེ་ང་བཅས་ར་གི་ད་འབྲུག་རྒྱལ་གཉིས་པ་ཏེ་ང་བཅས་ར་གི་དེ་གི་གདན་ས་ནང་ལུ་ཨིན་པས་ལགས། ཨ་ནི་འབདཝ་ད་ང་ར་གི་ཁ་ཐུག་ལས་ཏེ་ཀུན་དགའ་རབ་བརྟན་གྱི་རྫོང་འདི་ནང་ལུ་འབད་བ་ཅིན་ཏེ་ང་ར་གི་དེ་ལུ་ལྟ་བཤལ་འདི་ཏེ་འོང་ནི་གི་དོན་ལུ་ལགས། ཏེ་ཀུན་དགའ་རབ་བརྟན་ལུ་འབད་བ་ཅིན་ང་ར་གི་ཁ་ཐུག་ལས་དེ་ནང་ལུ་ད་མིའུ་ཟི་ཡམ་ཟེར་ཞུ་མས་ལགས། ད་རྫོང་ཁ་ནང་ལས་འབད་བ་ཅིན་ད་ཨིང་སྐད་ནང་ལས་འབད་བ་ཅིན་ད་ང་བཅས་ཀྱིས་མིའུ་ཟི་ཡམ་ཟེར་ཞུ་མས་ལགས། ཨ་ནི་འབདཝ་ད་ལུ་དེ་ནང་ལུ་ང་བཅས་ཀྱི་ཧེ་མ་གི་ད་འབྲུག་རྒྱལ་གཉིས་པ་གི་སྐབས་ཀྱི་འདི་ཚུ་ད་པར་དང་འདི་ཚུ་ག་ར་ཏེ་ང་བཅས་ཀྱིས་དེ་ནང་ལུ་ད་དེ་སྦེ་འབད་ཞིནམ་ལས་ཏེ་ང་བཅས་ཀྱིས་ལྟ་བཤལ་གྱི་གོང་འཕེལ་བཏང་ནི་གི་དོན་ལུ་ད་ཀུན་དགའ་རབ་བརྟན་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་ཅིག་གཞི་བཙུགས་འབད་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ཀུན་མཉམ་གྱི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། བཀའ་དྲིན་ཆེ་ལགས། དོན་ཚན་འདི་ལུ་དམིགས་ཏེ་གིས་སྦེ་ཐད་ཀར་དུ་ང་ར་ཀྲོང་གསར་རྫོང་ཁག་བྲག་སྟེང་གླང་མཐིལ་གྱི་ངོ་ཚབ་འབདཝ་ལས་བརྟེན་ཏེ་གིས་སྦེ་གཞི་འདི་ལུ་བཞག་སྟེ་གིས་སྦེ་ཞུ་དགོ་པས་ལགས། མ་གཞི་ང་བཅས་སྡེ་པའི་གི་སྐབས་ལུ་ཡང་སྡོད་ཡི་ལགས། ལྟ་བཤལ་གྱི་ང་བཅས་ར་ལྟ་བཤལ་གྱི་འོས་འབབ་ཡོད་པའི་གི་གཡུས་སྒོ་འདི་ནང་ལུ། དཔེར་ན་ང་བཅས་མར་ནབ་ཇི་ཀོ་ཕུག་ལུ་འབད་བ་ཅིན་ཨི་ཀོ་བེསི་ཊུ་རི་ཛམ་ཟེར་ལགས། ང་བཅས་ར་གི་གཡུས་སྒོ་ལས་ཕར་ཨ་ནི་སྦེ་འགྱོ་ས་ཅིག་ཡོད་པས་ལགས། ཏེ་མར་ཞུཝ་མེན་ལགས། ང་ནབ་ཇི་ཀོ་ཕུག་ཙམ་ཅིག་གཙོ་བོ་བཏོནམ་མེན། ཏེ་འགྱོ་ས་གི་ལམ་འདི་འདི་ནང་ལས་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཆ་མཉམ་ལུ་ཕན་ཐོགས་ས་ཨིན་ལགས། དང་པ་གླང་མཐིལ་རྒེད་འོག་ལས་ཕན་ཐོགས། གཉིས་པ་འབདཝ་ད་མར་ཀོ་ཕུག་རྒེད་འོག་ལས་ཕན་ཐོགས། ལྷག་པར་དུ་བྲག་སྟེང་རྒེད་འོག་གི་ལམ་བདའ་སྟེ་ར་འགྱོ་དགོཔ་འབད་ཞིནམ་ལས་ང་བཅས་ཆ་མཉམ་ལུ་ར་ཕན་ཐོགས་ལགས། ཏེ་བར་སྐབས་ཅིག་ལས་སྲིད་བྱུས་ག་ལས་བརྟེན་ཏེ་གིས་འཐུས་ཤོར་སོང་ག་མ་ཤེས། ཏེ་གཞུང་གི་སྲིད་བྱུས་དང་ལྟ་བཤལ་གྱི་ལས་སྡེ་ལས་ག་དེ་སྦེ་འགྱོ་ཡི་ག་ང་ཞུ་ནི་མེད་ལགས། ད་ད་ལྟོ་གི་གནས་སྐབས་ནང་ལུ་གནད་དོན་འདི་ལས་བརྟེན་ཏེ་གིས་སྦེ་འདི་ཚུ་ག་ར་ལོག་སྟེ་ཏེ་ད་ང་བཅས་ཀྱི་སོ་ལོག་སྟེ་འོང་ནི་གི་དོན་ལས་ཐབས་ཤེས་ག་དེ་སྦེ་སྒྲིག་འདུག་ག་ཟེར་ཞུ་ནི་ད། ད་ལགས་སོ་ལགས། ད་བཀའ་དྲིན་ཆེ་ལགས། ད་ང་རའི་གི་ཁ་ཐུག་ལས་ད་ལན་འདི་མ་ཞུ་བའི་ཧེ་མ་ལགས། ད་ད་ཅི་བཟུམ་སྦེ་ར་ཨིན་ལགས། ད་ང་རའི་གི་ཁ་ཐུག་ལས་འབད་བ་ཅིན་ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ལོངས་སྤྱོད་ད་གོང་འཕེལ་འདྲ་མཉམ་བཏང་ནི་གི་དོན་ལུ་ད་ང་བཅས་ཀྱི་ད་རྫོང་ཁག་ཚུ་ནང་ལས་ཕར་འོས་འབབ་ཡོད་མི་གི་ད་རྒེད་འོག་དང་རྫོང་ཁག་ཚུ་ནང་ལས་ཕར་ད་འཆར་གཞི་དང་འདི་ཚུ་ད་ལེ་ཤ་ཅིག་ར་བརྩམས་ཏེ་ཡོད། ཏེ་དེ་གི་ནང་ལས་ད་ལྟོ་ནཱ་གིས་ཞུ་དོ་བཟུམ་ནཱ་གིས་གསུངས་མི་གི་དྲི་བ་འདི་འབད་བ་ཅིན་ད་མར་ཀོར་ཕུ་བཟུམ་ཅིག་འབད་བ་ཅིན་ ཨི་ཀོ་བེསི་ཊུ་རི་ཛམ་གྱི་ཨ་ནི་འདི་ཏེ་ག་དེ་སྦེ་ཏེ་གོང་འཕེལ་བཏང་ནི་ཨིན་ན་ཏེ་ང་ར་གིས་ཧ་གོ་དོ་བཟུམ་ཅིག་འབད་བ་ཅིན་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ཨིན་ལགས། ད་ང་ར་གི་ནཱ་ལུ་ད་ཁས་བླངས་གསལ་བསྒྲགས་ནང་ལུ་འབད་དེ་འབད་རུང་ཏེ་ང་ར་གི་ད་སྐོར་ཕུ་ང་ར་གི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ནང་ལུ་འབད་དེ་འབད་རུང་ད་སྐོར་ཕུ་གི་འདི་ནང་ལུ་ལྷོདཔ་ཁས་བླངས་གསལ་བསྒྲགས་ནང་ལུ་འབདཝ་ད་ལུ་ད་འདི་ནང་ལུ་ད་ང་ར་གི་ཁ་ཐུག་ལས་ད་ཨ་ནི་ཊུ་རི་ཛམ་གྱི་ཨ་ནི་འདི་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ད་ང་བཅས་གཞུང་སྐྱོང་གི་གོ་སྐབས་ཐོབ་སྟེ་འབད་བ་ཅིན་འདི་ཚུ་ད་ཡར་རྒྱས་ད་ལམ་ལུགས་དང་དེ་ལས་འདི་ཚུ་སྲིད་བྱུས་ཀྱི་ཐོག་ལས་སྦེ་ད་ང་བཅས་ཀྱིས་ད་ལྟ་བཤལ་ག་དེ་དྲག་དྲག་ད་ང་བཅས་ར་རྒྱལ་ཁབ་ནང་ལུ་ད་འོང་ནི་གི་སྦེ་འདི་ནང་ལུ་ད་ང་བཅས་ཁ་ཐུག་ལས་འབད་བ་ཅིན་ཡར་རྒྱས་བཏང་ནི་གི་འདི་ནང་ལུ་ད་ཁས་བླངས་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ། མཇུག་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ང་བཅས་ར་གི་རྒྱལ་ཁབ་ཀྱི་འོང་འབབ་དང་པ་ཏེ་ང་བཅས་ར་གི་ཧའི་ཌྲོ་པ་ཝར་ལས་ཏེ་གློག་མེ་ནང་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་གཉིས་པ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་བརྟག་ཞིབ་ནང་ལས་ཏེ་འོང་འབབ་གཉིས་པ་འདི་ཏེ་འབྲུག་རྒྱལ་ཁབ་ནང་ལུ་འབོར་ཆེ་ཏོག་ཏོ་ཏེ་འདི་ནང་ལུ་ཏེ་འོང་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཏེ་གཞི་རྩ་དང་ལྟ་བ་འབྲེལ་ཏེ་གི་སྦེ་ཏེ་ང་བཅས་ར་གི་ཏེ་ལྟ་བཤལ་གྱི་འདི་ནང་ལུ་གོང་འཕེལ་གནམ་མེད་ས་མེད་བཏང་ནི་གི་ཏེ་འཆར་གཞི་སྦོམ་ཡོད་ཟེར་ཞུ་ནི་ཨིན་ལགས། ག་ཅི་ཟེར་བ་ཅིན་ཏེ་ང་བཅས་ར་གི་འོང་འབབ་གཉིས་པ་འདི་ཏེ་བདག་འཛིན་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་ཏེ་འོང་འབབ་དང་པ་ལུ་ཏེ་གནམ་མེད་ས་མེད་ཏེ་ཧན་ཏ་འབད་མི་ཚུགས་ཞུ་ནི་ཨིན་ལགས། ད་དྲི་བ་ཐད་ཀར་ཅིག་ཞུཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་གི་མང་སྡེ་ཚོ་བཞི་ཏེ་གཞན་དང་མ་འདྲ་བའི་གི་རྫོང་ཁག་ཅིག་ཨིན་ཟེར་ཞུ་ནི་ཨིན་ལགས། དེ་ནང་དོན་གླིང་ལས་ཡང་ང་བཅས་ར་གི་རང་བཞིན་གནས་སྟངས་འདི་ཏེ་མ་བཏུབ་བཏུབ་སྦེ་ཏེ་ག་ཅི་ར་ལས་འབད་དེ་འབད་རུང་ཏེ་གནམ་མེད་ས་མེད་འོས་འབབ་ཅན་ཏེ་ཕྱི་རྒྱལ་ཁབ་ཀྱི་ནང་ལུ་ཏེ་གནམ་མེད་ས་མེད་ངལ་རངས་པའི་གི་ཏེ་ང་བཅས་ར་གི་དགེ་སློང་གླིང་ག་ཡང་ཏེ་ཆགས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་ཏེ་རང་བཞིན་གནས་སྟངས་ཀྱི་ལྟ་བཤལ་གྱི་ཏེ་ག་དེ་སྦེ་འོས་འབབ་ཡོད་ག་དེ་གི་བསམ་འཆར་ཅིག་གསུང་གནང་ཞུ་ནི་ཨིན། བཀའ་དྲིན་ཆེ། ད་ལགས་སོ་ལགས། ད་དྲི་བ་གི་ལན་འདི་ད་ཐད་ཀར་དུ་ཞུཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་ཅི་ང་ར་གིས་ད་ལྟོ་མཉམ་རུབ་ཀྱིས་ཞུ་དོ་བཟུམ་ཅིག་ཨིན་ལགས། ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་འོང་འབབ་བཟོ་མི་གི་ཏེ་ངོ་མ་ཅིག་ཏེ་གཅིག་འདི་ང་བཅས་ར་གི་ད་གློག་མེ་གི་ལས་འགུལ་འདི་ཚུ་ལས་བརྟེན་ཏེ་གི་སྦེ་ད་ཨིན་ཟེར་ཞུ་དོ་ལགས། དེ་ལས་གཉིས་པ་སོངམ་ད་ལུ་ད་ང་བཅས་ཀྱི་འོང་འབབ་གཅིག་འདི་ག་ཅི་ལས་བརྟེན་ཏེ་བཟོཝ་སྨོ་ཟེར་བ་ཅིན་ང་བཅས་ཀྱི་ད་ཊུ་རི་ཛམ་ལགས། ང་བཅས་ཀྱི་ལྟ་བཤལ་ལས་བརྟེན་ཏེ་གི་སྦེ་བཟོ་དོ་ཟེར་ཞུ་ནི་ལགས། ད་འདི་ཚུ་གི་སྐོར་ལས་ད་ང་བཅས་ཀྱི་ཐད་ཀར་དུ་ལགས། ད་ཀྲོང་གསར་རྫོང་ཁག་བཟུམ་ཅིག་ནང་འབད་བ་ཅིན་ད་ང་ར་གི་ཁ་ཐུག་ལས་ད་མ་པ་འདི་ནང་ལུ་ད་ལྟོ་ཞིབ་འཚོལ་འབད་དེ་གི་སྦེ་འདི་ནང་ལུ་འོས་འབབ་དང་འཁྲིལ་ཏེ་གི་སྦེ་ལགས། འདི་ནང་ལུ་འོས་འབབ་དང་འཁྲིལ་ཏེ་གི་སྦེ་འདི་ནང་ལུ་ག་དེ་སྦེ་བཙུགས་ནི་ཨིན་ན་ག་དེ་སྦེ་འབད་ནི་ཨིན་ན་ད་འདི་ཚུ་ཡང་ད་ང་ར་གི་ཁ་ཐུག་ལས་འབད་བའི་སྒང་ར་ཡོད། ད་འདི་ཚུ་ད་འོས་འབབ་དང་འཁྲིལ་ཏེ་གི་སྦེ་ར་ད་ང་ར་གི་ཁ་ཐུག་ལས་ཏེ་དེ་སྦེ་ར་མཛད་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་ང་བཅས་ཀྱི་གོ་སྐབས་འདི་འབྲུག་ཀུན་མཉམ་ཚོགས་པ་ལུ་ཕུལ་ནི་ལགས། ཀུན་མཉམ་ཚོགས་པའི་གི་དོན་ཚན་གྱི་ཨང་འདི་ག་ཅི་སྨོ་ལགས། བཞི་པ་ལགས། ལགས་སོ། དོན་ཚན་བཞི་པ་རྩ་དོན་འདི་ལུང་ཕྱོགས་འདྲ་མཉམ་གོང་འཕེལ། དོན་ཚན་འདི་འབད་བ་ཅིན་གཞན་མི་ལས་ཁུངས་དང་གཙུག་སྡེ་ཡིག་ཚང་ཚུ་ཡང་རྫོང་ཁག་ཚུ་ནང་ལས་ཕར་གཞི་བཙུགས་འབད་ནི་ཨིན་ཟེར་ལགས། ད་ང་བཅས་རའི་གི་གཞན་མི་གི་ལས་ཁུངས་དེ་ལས་གཙུག་སྡེ་གི་ཡིག་ཚང་འདི་ཚུ་ཡང་རྫོང་ཁག་སོ་སོ་ལས་ཕར་གཞི་བཙུགས་འབད་ནི་ཟེར་མི་གི་དོན་ཚན་གྱི་ཐོག་ལུ་ད་སྐར་མ་3གྱི་གསལ་བཤད་ཀྱི་གོ་སྐབས་ཕུལ་ཡི་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ང་བཅས་ཀྱི་འབྲུག་ཀུན་མཉམ་ཚོགས་པ་གིས་ང་བཅས་ར་ཁས་བླངས་གསལ་བསྒྲགས་ཀྱི་གསལ་སྟོན་མ་འབད་བའི་ཧེ་མ་གྲོས་བསྡུར་ནང་ཡང་བྱུང་ཡི་ལགས། ཏེ་ཨ་ནི་བཟུམ་གྱི་གནམ་མེད་ས་མེད་ཁྱད་དུ་འཕགས་པ་གི་ཕན་རླབས་བཟང་པོ་གི་ཏེ་ང་བཅས་ཀྱི་འཆར་གཞི་འདི་ཚུ་ཨིན་པས་ལགས། ཨ་ནི་ཚུ་གནམ་མེད་ས་མེད་ལེགས་ཤོམ་འདུག། ང་ར་འདི་གནམ་མེད་ས་མེད་བསམ་པ་རྫོགས་ཅི། དོན་ཚན་འདི་ཐོབ་ལས་བརྟེན་ཏེ་གི་སྦེ་ལགས། ང་བཅས་འབྲུག་ཀུན་མཉམ་ཚོགས་པ་གི་ཧོངས་ཏོ་ལས་ལུང་ཕྱོགས་འདྲ་མཉམ་གོང་འཕེལ་བཏང་ནི་གི་དོན་ལུ་གནམ་མེད་ས་མེད་དྭངས་གསལ་གྱི་ཐོག་ལས་སྲིད་བྱུས་བཟང་པོ་གི་ཐོག་ལས་སེམས་ཤུགས་བསྐྱེད་དོ་ལགས། ལྷག་པར་དུ་ཡང་སྲིད་བྱུས་འདི་ཚུ་དེ་ལས་དམིགས་དོན་འདི་ཚུ་སྒྲུབ་ཐབས་ལུ་ང་བཅས་ལུང་ཕྱོགས་དང་ཧ་ལས་ཕར་ཡོད་པའི་གི་གཙུག་སྡེ་དང་ཡིག་ཚང་དེ་ལས་ལྷན་ཚོགས་འདི་ཚུ་གི་ཡིག་ཚང་ཚུ་ཡང་ཏེ་ང་བཅས་རྫོང་ཁག་ཁག་ཆེ་བའི་གི་རྫོང་ཁག་ས་གནས་ཀྱི་གནས་སྟངས་དང་འཁྲིལ་ཏེ་གི་སྦེ་ས་གནས་ཀྱི་སྟབས་བདེ་དང་འཁྲིལ་ཏེ་གི་སྦེ་མི་སྟོབས་ འདི་ནང་ལུ་གནམ་མེད་ས་མེད་ཁྱད་ཆོས་ཚང་དགོཔ་ལེ་ཤ་འདུག་ལགས། ང་བཅས་སུ་གིས་ཟེར་ནེ་སྦེ་ཁ་ལས་སླབ་ཙམ་ཅིག་གིས་ཁྲམ་ཁྲམ་ས་གཞི་བཙུགས་འབདཝ་ད་ཡང་བྱ་སྟབས་མ་བདེཝ་ལེ་ཤ་ཐོནམ་མས་ལགས། དང་འདི་ནང་ལུ་ཁྱད་ཆོས་ཚང་དགོཔ་ང་བཅས་ས་གནས་ཀྱི་གནས་སྟངས་དགོ་པས་ལགས། དེ་ལས་མི་སྟོབས་དགོ་པས་ལགས། ཏེ་མི་ག་དེ་ཅིག་འདི་ནི་ས་གནས་ནང་ལུ་གཞི་བཙུགས་འབད་དོ་ཅིག་འབད་བ་ཅིན་ཏེ་ལག་ལེན་འདི་སྤྱོད་ཚུགས་ག། ཞབས་ཏོག་འདི་ཕུལ་ཚུགས་ག། འདི་ཚུ་ག་ར་ཁྱད་ཆོས་འདི་ཚུ་བཟུམ་ང་བཅས་ཀྱིས་བསང་སྒྲིག་འབད་དགོ་པས་ལགས། ཧེ་མ་བསྡུ་ལེན་རྐྱབ་དགོ་པས་ལགས། ཨ་ནི་ལུ་དམིགས་ཏེ་གིས་སྦེ་ང་བཅས་འབྲུག་ཀུན་མཉམ་ཚོགས་པ་གིས་ལགས། འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལུ་འདུག་ལགས། ལས་ཁུངས་དང་ཚོགས་སྡེ་གི་ཡིག་ཚང་། ད་དཔེར་ན་ང་བཅས་ལུང་ཕྱོགས་སྟབས་བདེ་ཏོག་ཏོ་གཞི་བཙུགས་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཕར་མོང་སྒར་ལུ་སྟབས་བདེ་ཏོག་ཏོ་འདུག་ལགས། ང་བཅས་ར་ནཱ་དབུས་ཕྱོགས་ནང་འབད་བ་ཅིན་བུམ་ཐང་ལུ་སྟབས་བདེ་ཏོག་ཏོ་འདུག་ལགས། ལྷོ་ས་ལུ་འབད་བ་ཅིན་ང་བཅས་ར་དགེ་ལེགས་ཕུག་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས། ཨ་ནི་བཟུམ་ནང་ལས་ཕར་ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་མི་སེར་དང་འབྲེལ་མཐུད་འབད་ནི་ལགས། ང་བཅས་ར་གི་རྫོང་ཁག་ཁལ་གཅིག་གི་ཏེ་དབུ་ཁྲིདཔ་དྲག་ཤོས་རྫོང་བདག། དེ་ལས་ལྷན་རྒྱས་10གྱི་དྲག་ཤོས་དྲུང་ཆེན་ཞི་གཡོགཔ་མི་སེར་འདི་ཚུ་གཅིག་ཁར་ཆ་མཉམ་ར་འབྲེལ་མཐུད་འབད་དེ་གིས་སྦེ་སྟབས་བདེ་དང་ཁག་ཆེ་ས་གི་ས་གོ་ནང་ལུ་ང་བཅས་ཀྱིས་གཞི་བཙུགས་འབད་ནི་གི་འཆར་གཞི་ཡོད་ལགས། དེ་འབདཝ་ད་ལུ་ཁས་བླངས་ཨིན་ཁ་ལས་རྐྱངམ་ཅིག་གིས་ནི་སྦེ་ད་རུང་བཙག་འཐུ་གི་བྱ་སྒོ་ལུ་དམིགས་ཏེ་གིས་ང་བཅས་ཁས་བླངས་ཕུལ་མི་ཚུགས་ལགས། གཙོ་བོ་མི་གཙོ་ཡོན་ཏན་དང་ཞི་འཇམ་མི་སེར་ལུ་ཕན་ཐོགས་ག་མི་ཐོགས་ག་ཞབས་ཏོག་འདི་ཕུལ་ཚུགས་ག་མི་ཚུགས་ག་འདི་ལུ་དམིགས་དགོ་ལགས། ང་བཅས་ཀྱིས་བཙག་འཐུ་གི་བྱ་སྒོ་ལུ་དམིགས་ཏེ་གིས་སྦེ་མནོ་བསམ་བཏང་སྟེ་གིས་བཞུགསཔ་འདྲཝ་ཅིག་འབད་བ་ཅིན་མི་གིས་ཁ་ལས་གཙོ་བོ་བཏོན་ཏེ་གིས་ཁས་བླངས་ཕུལ་འོང་ལགས། གནམ་ལས་སྐར་མ་ཕབ་སྟེ་གིས་ཁས་བླངས་ཕུལ་འོང་ལགས། འདི་ཚུ་ང་བཅས་འབྲུག་ཀུན་མཉམ་ཚོགས་པ་གི་ལྟ་བ་ལུ་ཡང་མེན་ལགས། ང་བཅས་ཀྱིས་ཕྱག་ལཱ་ཨ་ནི་སྦེ་གནང་ནི་ཐུགས་བཞེད་མེད་ལགས། ཨ་ནི་ལུ་གཞི་བཞག་སྟེ་གིས་ང་བཅས་ཀྱིས་ཨ་ནི་བཟུམ་གྱི་འཆར་གཞི་ཡོད་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ། མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་ལགས། ད་ལུང་ཕྱོགས་ནང་འདྲ་མཉམ་བཏང་ནི་གི་དོན་ལས་གཙུག་སྡེ་འདི་ཚུ་ཁག་ཆེཝ་ག་དེམ་ཅིག་ཁག་ཆེཝ་ཡོད་ག་ཟེར་བའི་གི་ཏེ་འདི་ཨིན་པས་ཟེར་ཞུ་ནི་ལགས། ད་ད་རེས་ང་བཅས་ར་གི་ནང་བཟུམ་ཅིག་འབད་བ་ཅིན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ང་བཅས་ཀྲོང་གསར་རྫོང་ཁག་ནང་ལུ་ཏེ་ང་བཅས་རིག་གཞུང་སྟག་རྩེ་རིག་གཞུང་སློབ་གྲྭ་འདི་མཐོ་རིམ་སློབ་གྲྭ་འདི་ནཱ་ཆགསཔ་ལས་བརྟེན་ཏེ་སྦེ་ང་བཅས་ག་དེམ་ཅིག་ཏེ་ལུང་ཕྱོགས་ལུ་ཕན་ཐོགས་ཅི། ད་རེས་ང་བཅས་ཀྱི་གྲོས་བསྡུར་ལས་རིམ་ནང་ལུ་ཏེ་ག་ར་ནཱ་སྟབས་བདེ་ཏོག་ཏོ་སྦེ་དེ་གིས་གནམ་མེད་ས་མེད་ལུང་ཕྱོགས་ལུ་ཏེ་ཕན་ཐོགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་འདི་འཇམ་ཏོག་ཏོ་ཅིག་ལགས། ད་ཨ་ནི་འབདཝ་ད་ལུ་ནཱ་ལས་གསུངམ་གནང་མི་སྦེ་གྲོས་བསྟུན་འབད་དགོ་ཟེར་བསྟུན་གྲོས་འབད་དགོ་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ཏེ་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཏེ་ད་རང་དམིགས་པ་ཅིག་བསྐྱེད་ཀྱི་འོང་། ཨ་ནི་འབདཝ་ད་ལུ་ལུང་ཕྱོགས་འདྲ་མཉམ་བཏང་ནི་གི་དོན་ལས་རྫོང་ཁག་ག་ཅི་ནང་བཟུམ་ཅིག་ནང་འབད་བ་ཅིན་ཏེ་ད་གཙུག་སྡེ་ག་ཅི་བཙུགས་པ་ཅིན་ཏེ་ཨ་ནི་ཅིག་གསུང་གནང་ནི་གསུང་གནང་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། དེ་ལས་ཅིག་ཏེ་འདི་དང་འདྲཝ་སྦེ་ཏེ་འདི་ང་བཅས་ཀྱིས་ཏེ་ཞིབ་འཚོལ་ཅིག་འབད་ག་མ་འབད་ག་ཟེར་ཨ་ནི་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། ཏེ་ང་ར་འདི་གནམ་མེད་ས་མེད་སེམས་དགའ་ཡི་ལགས། དྲི་བ་གནམ་མེད་ས་མེད་འཇམ་ཏོང་ཏོ་ཨིན་མས། གསུང་ཡང་གསུངམ་མས། ང་ར་གིས་ཡང་ཨ་ནི་སྦེ་མཇལ་ཡི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ང་བཅས་འབྲུག་ཀུན་མཉམ་ཚོགས་པ་གི་ཞིབ་འཚོལ་འདི་བསྟན་བཅའ་མཛད་དོ་ལགས། ང་བཅས་ཀྱི་འཆར་གཞི་འདི་ཧམ་ཆེ་སྟོང་ཆེ་སྦེ་མ་དང་པོ་ལས་གནང་ནི་མེད་ལགས། ང་བཅས་འབྲུག་ཀུན་མཉམ་ཚོགས་པ་གིས་འདི་ཞུ་མི་གི་ཚིག་འདི་ཧིང་ལས་ཞུ་དོ་ལགས། ཁ་ཙ་ཚིག་ཙམ་སྦེ་ཞུཝ་མེན་ལགས། སེམས་དྭངས་མའི་དཀྱིལ་ལས་ཞུ་དོ། ང་བཅས་ཀྱིས་འདི་ཚུ་གི་ཐོག་ལུ་གྲོས་བསྟུན་མ་གཟིགསཔ་མེན་ལགས། ཞིབ་འཚོལ་མཐིལ་ཕྱིན་དུ་སྦེ་གཟིགས་ཡང་གཟིགས་ཡི་ལགས། ནཱ་ལས་ཕར་ཚུ་ཡང་ང་བཅས་བསྐྱར་ཞིབ་དང་ཞིབ་འཚོལ་འབད་དགོཔ་འདི་ཁག་ཆེ། གཟིགས་ཡང་གཟིགས་ནི་ཨིན་ཟེར་ཞུ་དོ་ལགས། ད་གཙུག་སྡེ་དང་ཡིག་ཚང་གི་ཐད་ལུ་ཐད་ཀར་དུ་དྲི་བ་ཞུ་གི་ལན་ཞུ་འདྲཝ་ཅིག་འབད་བ་ཅིན་ལགས། ད་ཐད་ཀར་དུ་ས་གོ་འདི་ནང་ལུ་གཙུག་སྡེ་འདི་ཕན་ཐོགས་པས་ཟེར་སླབ་ད་ལུ་སྟབས་བདེཝ་དང་མ་བདེཝ་དབྱེ་ཞིབ་མ་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཐད་ཀར་དུ་གསུང་ནི་ཟེར་ཏེ་ང་ཞུ་ནི་མེད་ལགས། ཏེ་ང་བཅས་ར་གི་འཆར་གཞི་ནང་འདི་ད་དཔེར་ན་མོང་སྒར་ལུ་ང་བཅས་ཀྱིས་གཙུག་སྡེ་ཅིག་སྒོ་ཕྱེ་ནི་ལགས། དགེ་ལེགས་ཕུག་ལུ་ལྷོ་གི་དོན་ལྷོ་མཚམས་ཀྱི་དོན་ལས་ནཱ་དབུས་ཕྱོགས་ཀྱི་དོན་ལས་བུམ་ཐང་ནུབ་ཕྱོགས་འདི་ཡར་རྒྱས་འགྱོ་བའི་རྒྱལ་ཁབ་ཨིན་ལགས། ཐིམ་ཕུག་ནང་ལུ་ལྷན་ཚོགས་དང་གཙུག་སྡེ་མ་ཧེ་བཟུམ་ཅིག་ཡོད། དེ་འབདཝ་ལས་བརྟེན་ཏེ་གིས་འདི་ནང་ལུ་འཆར་གཞི་མེད་ལགས། གཙུག་སྡེ་འདི་མི་སེར་དང་གནས་སྐབས་དང་ས་གནས་ཀྱི་གྲོས་བསྟུན་ཐོག་ལུ་ཐད་ཀར་དུ་ཨིན་ལགས། མོང་སྒར་ལུ་གཞི་བཙུགས་འབད་ནི་ཨིན་ལགས། མར་དགེ་ལེགས་ཕུག་གཞི་བཙུགས་འབད་ནི་ཨིན་ལགས། བུམ་ཐང་ལུ་གཞི་བཙུགས་འབད་ནི་ཨིན་ལགས། ཐད་ཀར་དུ་གཙུག་སྡེ་འདི་ག་ཅི་ཁག་ཆེ་བའི་འདུག་ག། གཡུས་སྒོ་གི་གནས་སྟངས་དང་ས་གནས་ཀྱི་གནས་སྟངས་མི་སེར་གྱི་མི་སྟོབས་དེ་ལས་འབྲེལ་བ་ག་དེ་སྦེ་འཐབ་ཚུགས་ག་འདི་ལུ་གཞི་བཞག་སྟེ་གིས་འབད་ནི་ཨིན་ལགས། ད་ལྟོ་ཞུ་མི་ཚུགས་ལགས། ང་བཅས་ཀྱི་ཁས་བླངས་ང་བཅས་ཀྱི་གཞི་རྩ་ཨིན་ལགས་ཨ་ནི། གསུང་མི་གི་ཚིག་འདི་རུ་ཏོ་ལས་མེན་ཁོང་པའི་གཏིང་ལས་གསུང་དགོ་ལགས། ང་བཅས་ཀྱིས་ཐད་ཀར་དུ་དེ་སྦེ་ཞུ་དོ། གཅིག་འདི་ འབྲུག་ཀུན་མཉམ་ཚོགས་པ་བསྟན་ཅང་ང་བཅས་ར་གི་དྲག་ཤོས་ཨམ་ནེ་ཏེ་མོ་ར་གི་ཡང་བཀའ་སློབ་བཟང་པོ་ཨིན་ལགས། མི་སེར་ལུ་འདི་ནམ་དང་ནམ་དང་འབད་དེ་འབད་རུང་མགུ་ཆུ་མགུ་ནུ་ཤོབ་ད་དྲང་སྟེ་ཞུ་དགོ་པས། གཞན་འདི་སྲིད་ཅིག་སྲིད་མ་ཐོབ་ཤོབ་རྐྱབ་ནི་མི་འོང་ཟེར། ང་བཅས་ཤོབ་མ་ད་པུ་ལས་མི་རྐྱབ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ནཱ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ད་ང་ར་གི་དྲི་བ་ཟེར་རུང་ད་ད་ལྟོ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན་ལགས། ད་འདི་ནང་ལུ་ད་ང་ར་གི་མཉམ་རོགས་ཀྱི་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱི་ལུང་ཕྱོགས་ཡར་རྒྱས་གཏང་ནི་གི་དོན་ལུ་གཙུག་སྡེ་དང་ལས་ཁུངས་ཚུ་ད་ག་དེམ་ཅིག་ཁག་ཆེཝ་ཨིན་ན་ག་ར་གིས་མཁྱེན་ལགས། ད་ཨ་ནི་གི་ཐད་ཁར་ལུ་ད་ཐད་ཀར་དུ་ལན་འདི་ད་ང་བཅས་ནཱ་མཉམ་རུབ་ཚོགས་པ་གི་ཁ་ཐུག་ལས་ད་འབད་བ་ཅིན་ད་ག་དེ་སྦེ་ར་ཡོདཔ་ཨིན་ན་འདི་ཚུ་གསུང་གནང་ཟེར་ཞུ་ནི། བཀའ་དྲིན་ཆེ། མ་གཞི་ང་ར་གིས་མཇལཝ་འདྲཝ་ཅིག་འབད་བ་ཅིན་ལན་ཞུ་ཚར་བའི་ཚུལ་ཅིག་མཇལ་ཡི། ཨིན་དེ་ར་འབད་དེ་འབད་རུང་ད་སྒྲིག་བཀོད་ཀྱི་ལས་རིམ་འབདཝ་ལས་བརྟེན་ཏེ་གིས་ལན་མ་ཞུ་བར་མི་བཏུབ་ལགས། ལན་ཞུ་ཚར་ཡི་ཟེར་སླབ་རུང་ཨ་ཙི་ཅིག་བསམ་པ་མི་རྫོགས་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ། ང་ར་སེམས་དགའ་ཡི། དུ་ར་ལྷན་ཐབས་ཀྱི་དྲི་བ་བཟུམ་ཅིག་མཇལ་ཡི། ད་ལྟོ་ང་ར་གིས་ཞུ་ཡི། དུ་ར་འདི་གི་ཁ་སྐོང་ཞུ་འདྲཝ་ཅིག་འབད་བ་ཅིན་ལགས། ད་ལྟོ་ང་བཅས་འབྲུག་ཀུན་མཉམ་ཚོགས་པ་གིས་ལགས། ལས་ཁུངས་ཁག་གི་ཡིག་ཚང་འདི་ང་བཅས་ར་རྫོང་ཁག་ནང་ལུ་མ་བཏུབ་བཏུབ་སྦེ་ཆགས་ཏེ་ཡོད་ལགས། ཤེས་རིག་ལས་ཁུངས་ཀྱི་རྫོང་ཁག་ཡིག་ཚང་ཡང་ཡོད། སོ་ནམ་ལས་ཁུངས་ཀྱི་ཡིག་ཚང་ཡང་ཡོད། ལས་ཁུངས་ཁག་གི་ཡིག་ཚང་ཡོད་ལགས། ཡོད་པའི་གུ་ང་བཅས་ཀྱི་གནས་སྐབས་དང་སྲིད་བྱུས་རྒྱལ་ཁབ་ཀྱི་ཕན་འབྲས་དང་མ་འོངས་ཀྱི་ཡུན་བརྟན་ཕུགས་ཀྱི་བརྟན་ཐབས་ཡོདཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ར་གི་བློན་པོ་ལྷན་རྒྱས་ལྷན་ཚོགས་ཡང་གཞི་བཙུགས་འབད་ནི་གི་འཆར་གཞི་ཡོད་ལགས། གཙོ་བོ་མེན་གཙོ་ང་བཅས་ར་གི་ད་ལྟོ་འཕྲལ་གྱི་བརྟན་ཐབས་ལུ་འཛིན་ནི་མི་འོང་ལགས། ཕུགས་ཀྱི་བརྟན་ཐབས་འདི་སྒྲིང་སྒྲིང་འགྱོ་དོ་བཟུམ་ཅིག་ཡོདཔ་འདྲཝ་ཅིག་མཇལཝ་འདྲཝ་ཅིག་འབད་བ་ཅིན་མི་སེར་གྱི་རེ་འདུན་བསྐང་དགོཔ་འདྲཝ་ཅིག་འབད་བ་ཅིན་མི་སེར་ལུ་ཕན་ཐོགས་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་གི་འཆར་གཞི་ད་ལས་ཁུངས་མེན་ལགས། གཙུག་སྡེ་མེན་ལགས། ལྷན་ཁག་ཡང་ཨ་ནེ་སྦེ་གཞི་བཙུགས་འབད་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། ལུང་ཕྱོགས་ལས་ཕར་ལུང་ཕྱོགས་འདྲ་མཉམ་གོང་འཕེལ་གཏང་ནི་གི་དོན་ལས། ལུང་ཕྱོགས་ནུབ་ཕྱོགས་ལུ་ང་ཞུ་ནི་མེད། གོང་འཕེལ་འདུག། ང་བཅས་ར་གི་ཤར་ཕྱོགས་དབུས་ཕྱོགས་ལྷོ་ཕྱོགས་འདི་ཚུ་ནང་ལུ་ང་བཅས་ཀྱི་ལྷན་ཁག་གིས་སྤོ་ནི་གི་སྲིད་བྱུས་ཡོད་ལགས། གཙོ་བོ་མེན་གཙོ་ང་བཅས་ར་གི་མ་འོངས་ཡུན་བརྟན་ལུ་འདི་ཚུ་གིས་ཕན་ཐོགས་ག་མི་ཐོགས་ག། མི་སེར་ལུ་ཐད་ཀར་དུ་ང་བཅས་ཞབས་ཏོག་ཞུ་ཚུགས་ག་མི་ཚུགས་ག། སྟབས་བདེཝ་ག་མི་བདེ་ག། འདི་ཚུ་གི་ཁེ་ཕན་ལུ་གཟིགས་ཏེ་གིས་མཇལ་དགོ་ལགས། ག་ར་གིས་ཐུགས་ཞིབ་གནང་དགོ། ད་དྲི་བ་གི་ལན་ཨིན་ཟེར་ང་སྤོ་ནི་ང་བཙུགས་ནི་ང་གིས་འབད་གེ་ཟེར་རྩ་བ་ལས་ཞུ་ནི་མི་རུང་། འབྲུག་ཀུན་མཉམ་ཚོགས་པ་གི་ལྟ་བ་མ་དག་པ་ལས་མེན་ལགས། འབྲུག་ཀུན་མཉམ་ཚོགས་པ་གི་ལྟ་བ་འདི་ང་བཅས་ར་གི་དམངས་གཙོ་གི་རིང་ལུགས་འདི་ང་བཅས་ར་གི་ཞི་གཡོགཔ་ལགས། ང་བཅས་ར་གི་མི་སེར་ང་བཅས་ར་གི་ན་གཞོན་འདི་ཚུ་གཅིག་ཁར་གྲོས་བསྟུན་གྱི་ཐོག་ལས་གནང་དགོ་ལགས། ཨ་ནི་བཟུམ་སྦེ་མཛད་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། མཇུག་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་ལགས། ང་བཅས་འབྲུག་མཉམ་རུབ་ཚོགས་པ་གི་རྫོང་ཁག་20ནང་ལུ་ང་བཅས་ར་གི་འཐུས་མི་གི་ཡིག་ཚང་བཙུགས་ནི་གི་ཏེ་ང་བཅས་ཀྱི་ཁས་བླངས་ནང་ལུ་ཚུད་དེ་ཡོད་ཞུ་ནི་ཨིན་ལགས། དེ་བཙུགས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་མི་སེར་གྱི་འབྲེལ་བ་ཐད་ཀར་དུ་འཐབ་དགོ་མི་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་གཞི་བཙུགས་ནང་ལུ་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་མ་བཏུབ་བཏུབ་སྦེ་ཚུད་དེ་ཡོད་ཞུ་ནི་ཨིན་ལགས། ད་དྲི་བ་ཐད་ཀར་དུ་ཞུ་འདྲཝ་ཅིག་འབད་བ་ཅིན་ད་ད་ལྟོ་ཚུན་ཚོད་ཏེ་ང་བཅས་ཀྱི་ལུང་ཕྱོགས་ནང་ལུ་ཏེ་ཡིག་ཚང་དང་ལས་སྡེ་དེ་ཚུ་གི་ཏེ་ལ་ལུ་བཙུགས་ཏེ་ཡོད་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ཅི་ནཱ་གིས་གསུངས་ཏེ་བུམ་ཐང་དགེ་ལེགས་ཕུག་མོང་སྒར་ལུ་དེ་ཏེ་ཧེ་མ་ལས་ར་བཙུགས་ཏེ་འདུག་ཟེར་བ་ཅིན་ལུང་ཕྱོགས་ཀྱི་འདྲ་མཉམ་དེ་ཏེ་ག་དེ་སྦེ་ཏེ་འོས་འབབ་ཅིག་ཡོད་ག་ཟེར་འདི་ཏེ་རྫོང་ཁག་གཞན་འདི་ཚུ་ཁག་མ་ཆེཝ་ཨིན་ན་ཟེར་བའི་གི་ཏེ་ང་གི་དྲི་བ་ཨིན་རུང་ང་ར་གི་བསམ་འཆར་འབད་རུང་དེ་ཅིག་བཀོད་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། མ་གཞི་ནཱ་འབྲུག་མཉམ་རུབ་ཚོགས་པ་གི་ང་ར་གི་མཉམ་རུབ་ཁོ་རང་གི་ཧོངས་ལས་ལན་ཕྱེད་ཀ་འདི་གནང་ཡི་ལགས། འདི་ལུ་གནམ་མེད་ས་མེད་ང་ར་གི་ཧོངས་ལས་བཀའ་དྲིན་དགའ་ཚོར་ཡོད། ཏེ་ད་ལྟོ་མོང་སྒར་དགེ་ལེགས་ཕུག་ནང་ཞུ་མི་འདི་ས་གནས་ཀྱི་གནས་སྟངས་ཀྱི་སྟབས་བདེ་དང་འཁྲིལ་ཏེ་ཞུ་ཡི་ལགས། ཏེ་མ་གཞི་འདི་ནང་ལུ་ཐད་ཀར་དུ་ང་བཅས་ཀྱིས་ད་ལྟོ་ཏན་ཏན་བཙུགས་ནི་ཟེར་ང་རྩ་བ་ལས་མ་ཞུ་ལགས་ན། སོ་སོ་ང་བཅས་མི་དང་གཅིག་ཁར་ཞི་གཡོགཔ་དང་གཅིག་ཁར་ཕན་ཐོགས་ཡོད་ག་མེད་ག་འདི་གི་གཞི་འདི་ལུ་བཞག་སྟེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་ནི་ཟེར་ཞུ་མ་གཏོགས་ཅིག་པུ་ང་གིས་ཐད་ཀར་དུ་མོང་སྒར་ལུ་ཨིན། ང་གིས་ཐད་ཀར་དུ་དགེ་ལེགས་ཕུག་ཨིན། ཐད་ཀར་དུ་བུམ་ཐང་ཨིན་ཟེར་ང་ར་གིས་འདི་མ་ཞུ། ཡང་ཅིན་ང་ར་རྗེས་འཇུག་འོང་ཞུ་འདྲཝ་ཅིག་འབད་བ་ཅིན་ཐུགས་ཀྱི་བཟོད་པ་བཞེས་གནང་ལགས། ང་གིས་འདི་མ་ཞུ། ང་ར་གིས་ཤེསཔ་མཐོངམ་འབད་བ་ཅིན་མ་ཞུ་ལགས། མ་དག་པ་ལས་མ་ཞུ། ད་གཞི་བཙུགས་འབད་དགོཔ་འདི་ང་བཅས་ར་གི་མི་སེར་གྱི་བརྟན་ཐབས་ལགས། མི་སེར་གྱི་ཕན་ཐབས། མ་འོངས་བུ་གཞི་གི་བརྟན་ཐབས། དམངས་གཙོ་གི་རིང་ལུགས་ལུ་ཐོ་ཕོག་ནི་མེདཔ་ཅིག་ཡུན་བརྟན་ འདི་ཚུ་གིས་འགྱོ་ནི་གི་དོན་ལས་ས་གོ་འདི་ངོས་འཛིན་འབད་དགོ་ལགས། ད་ཅི་ང་ཁྱད་ཆོས་མང་རབས་ཅིག་ཞུ་ཡི་ལགས། ཁྱད་ཆོས་ཚང་དགོ་ལགས། ངེས་མ་གཞི་བཙུགས་འབདཝ་ད་ཁྱད་ཆོས་མ་ཚངམ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱིས་གཞི་བཙུགས་འབད་མི་ཚུགས་ལགས། དཔེར་ན་ཁྱིམ་རྐྱབ་ད་ཨིན་ཇི་ནིར་གྱིས་ས་ཁྲ་མ་བཟོ་རྐྱབ་རྐྱབ་ཅིག་ཁྱིམ་ལྷོང་མི་ཚུགས་ལགས། གཞུང་གིས་ངོས་ལེན་མི་འབད། དཔེ་འདི་དང་ལྟ་བུ་ཅིག་ཨིན་ལགས། ང་བཅས་ཀྱིས་གཞི་བཙུགས་འབདཝ་དང་བཅས་པ་ལུ་ཁྱད་ཆོས་འདི་མ་ཚངམ་འདྲཝ་ཅིག་འབད་བ་ཅིན་ཏེ་མཐིལ་ཕྱིན་དུ་ཞིབ་འཚོལ་མ་གནངམ་འདྲཝ་ཅིག་འབད་བ་ཅིན་འདི་གཞི་བཙུགས་འབད་མི་ཚུགས་ལགས། གཞི་བཙུགས་འབད་ནི་གི་དོན་ལས་ཞིབ་འཚོལ་གནང་དགོ། ཁྱད་ཆོས་ཚང་དགོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་གིས་ད་ལྟོ་མོང་སྒར་ཞུ་མི་འདི་གནད་འདི་ཨིན་ལགས། ད་ལྟོ་མོང་སྒར་ལུ་གཞི་བཙུགས་འབད་ནི་ཟེར་ང་མ་ཏོག་པོ་ལས་མ་ཞུ་ལགས། དཔེར་ན་ཟེར་མོང་སྒར་བཟུམ་ཅིག་ལགས། དཔེར་ན་རྒྱལ་པོ་འདི་ཞུ་མ་ཏོག་ཅིག་པོ་ནཱ་གིས་ཨ་ནི་སྦེ་གོ་བ་བརྡ་སྤྲོད་གསན་གསནམ་མས། ཏེ་འདི་ལུ་ང་གིས་དུ་ར་ལོགས་སུ་སྦེ་ནཱ་ལུ་དྭངས་གསལ་སྦེ་ལོག་སྟེ་ར་ཕུལ་དོ་ཟེར་ཞུ་ནི་ལགས། ནཱ་གིས་ཨ་ནི་བཟུམ་ཐུགས་ཀྱི་བཞེད་པ་ཐུགས་ཀྱི་དོགས་པ་བཞེས་མ་གནང་། ང་གིས་ཐད་ཀར་དུ་ཨ་ནི་སྦེ་ས་ཏྭ་པུ་ལས་ཞུཝ་མེན། ང་ར་གིས་ཞུ་མི་གི་ཚིག་འདི་ང་བཅས་ར་གི་མི་སེར་དང་འདི་ཚུ་ལུ་ཕན་ཐབས་དང་ཁྱད་ཆོས་བསྟན་ཏེ་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ད་རིས་ང་བཅས་དབྱེ་ཁག་གཉིས་པ་གི་ལས་རིམ་ད་མཇུག་འདི་འབྲུག་མཉམ་རུབ་ཚོགས་པ་ལུ་ཕུལ་ཡི་ལགས། ད་མ་པ་དྲི་བ་ལྷག་ལུས་ག་ཅི་ཨིན་ན་ཨང་ག་ཅི་ཨིན་ན་འདི་ག་ར་གིས་མཁྱེན། ཨིན་རུང་ད་དྲི་བ་འདི་རུང་ངོ་ཚབ་ཁོ་རའི་གི་ཕྱག་ལུ་ཕུལ་དགོཔ་ངེས་ཏིག་ཨིནམ་ལས་བརྟེན་ཏེ་གིས་སྦེ་ད་དྲི་བ་ཨང་འདི་ང་ར་གིས་ཐད་ཀར་ཞུ་ད་གེ་ལགས། ད་ཨང་གསུམ་པ་ཨིན། ག་ར་གིས་མཁྱེན། དྲི་བ་ཟེར་མེན་དོན་ཚན་ལགས། ཨང་གསུམ་པ་འདི་ད་རྩ་དོན་འདི་དོ་རུང་ལོག་ཞུ་དགོ་པས། ལུང་ཕྱོགས་འདྲ་མཉམ་གོང་འཕེལ་ཟེར། དོན་ཚན་འདི་འབད་བ་ཅིན་ལྷན་ཁག་གི་ཡིག་ཚང་ལ་ལུ་ཅིག་རྫོང་ཁག་གཞན་མི་འདི་ཚུ་ནང་ལུ་སྤོ་ནི་ཟེར་ལགས། ལྷན་ཁག་གི་ཡིག་ཚང་ལ་ལུ་ཅིག་རྫོང་ཁག་གཞན་མི་ཚུ་ནང་སྤོ་ནི་ཟེར། ཨ་ནི་གི་བརྗོད་དོན་ཐོག་ལུ་སྦེ་སྐར་མ་3་གྱི་གསལ་བཤད་ཕུལ་གནང་ད་ལགས། བཀའ་དྲིན་ཆེ་ལགས། ད་དྲི་བ་འདི་གནམ་མེད་ས་མེད་ཁག་ཆེ་བའི་གི་ཏེ་མི་སེར་ལུ་འོས་འབབ་ཡོདཔ་ཅིག་ཡོད་པའི་གི་དྲི་བ་ཅིག་ཨིན་པས་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་འབྲུག་མཉམ་རུབ་ཚོགས་པ་ཡོདཔ་དང་མེད་པའི་གི་བར་ན་ཁྱད་པར་ཉུང་སུ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ལྷན་ཁག་འདི་ཚུ་ཡང་ཏེ་རྫོང་ཁག་ལ་ལུ་ནང་ལུ་ལྷོད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ད་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ར་གི་ཕྱག་ལཱ་ག་ཅི་མཛད་དེ་འབད་རུང་ལཱ་ག་ཅི་འཐོན་ཏེ་གི་འབད་རུང་ཏེ་ག་ར་ཏེ་རྒྱལ་ས་ལྟེ་བ་ལུ་ར་ཏེ་རག་ལས་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ང་བཅས་ཀྱི་ལྷན་ཁག་འདི་ཏེ་ལ་ལུ་ཏེ་ང་བཅས་ར་གི་རྒྱལ་ཁབ་ཡར་རྒྱས་དང་བསྟུན་ཏེ་གི་སྦེ་ཏེ་ང་བཅས་ཀྱི་ཏེ་ཌི་ཇི་ཊལ་ཝརལཌ་སླབ་མས། ཏེ་ང་བཅས་ཀྱི་འཕྲུལ་རིག་ཁྱད་ཆོས་དང་བསྟུན་ཏེ་གི་སྦེ་ཏེ་ལཱ་འབདཝ་ཏེ་འཇམ་ཏོང་ཏོ་སྦེ་ཐོན་ནི་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་རའི་འབྲུག་མཉམ་རུབ་ཚོགས་པ་ནང་ལུ་ཡང་ཏེ་ང་བཅས་ཀྱི་འཕྲུལ་རིག་ནང་ལུ་ཏེ་གནམ་མེད་ས་མེད་ཏེ་ཡར་རྒྱས་བཏང་ནི་གི་ཏེ་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་ཞུ་ནི་ཨིན་ལགས། ཏེ་དཔེ་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་གསུང་བྱོན་ཟེར་མི་ཅིག་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་ནང་ལུ་ཡང་ཏེ་ང་བཅས་ར་གི་ཏེ་གཞུང་སྐྱོང་ལེགས་སྤེལ་གྱི་ཏེ་ལཱ་འདི་ཚུ་ག་ར་ཏེ་ཨ་ནི་བཟུམ་ནང་ལུ་ཏེ་ག་འབད་བཏུབ་པའི་གི་ཏེ་མི་སེར་འདི་ཚུ་ལུ་འཇམ་ཏོང་ཏོ་འབད་ཚུགས་པའི་གི་ཏེ་ལཱ་འདི་ཚུ་ག་ར་ཏེ་ང་བཅས་ཀྱིས་ཏེ་ཡང་འདི་ནང་ལུ་འབད་བཏུབ་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ལྷན་ཁག་འདི་ཚུ་ཏེ་ང་བཅས་ར་གི་རྫོང་ཁག་སོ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 ་ནང་ལུ་ཕར་ལུང་ཕྱོགས་ནང་ལུ་ཕར་ཏེ་རེ་རེ་གཉིས་གཉིས་བཀལཝ་འདྲཝ་ཅིག་འབད་བ་ཅིན་དེ་ཡང་འོས་འབབ་ཡོད་པའི་གི་ཏེ་ལུང་ཕྱོགས་ཀྱི་ཏེ་ང་བཅས་ར་གི་ཡར་རྒྱས་ཏེ་གོང་འཕེལ་འདྲ་འདྲ་འགྱོ་བའི་གི་ཏེ་ལས་རིམ་ཅིག་ཨིན་པས་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་འབྲུག་མཉམ་རུབ་ཚོགས་པ་གིས་འདི་ནང་ལུ་གཞི་བཙུགས་ཀྱི་དོན་ལུ་ཏེ་ང་བཅས་ཀྱིས་རྒྱབ་སྐྱོར་འདི་མ་བཏུབ་བཏུབ་སྦེ་ཏེ་ཕུལ་ནི་གི་ཏེ་རེ་བ་དང་བསམ་པ་ཡོད། ཏེ་དེ་འབདཝ་ད་ཏེ་ང་བཅས་ར་གི་འོས་འབབ་ཅན་གྱི་ལྷན་ཚོགས་འདི་ཏེ་ག་དེ་སྦེ་ལྷོད་ཚུགས་ག་དེ་ཡང་ཏེ་ནཱ་ཏེ་མི་མང་གིས་མཁྱེན་ས་ཨིན། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་ཏེ་ག་ར་འབྲེལ་བ་འདི་ཏེ་ཕར་རྒྱལ་ས་ལྟེ་བ་ལུ་འཐབ་དགོཔ་འདྲཝ་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ལྷན་ཁག་འདི་ཚུ་ག་ར་རྫོང་ཁག་སོ་སོ་ལུ་བཀལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་སྟབས་བདེཝ་མ་པ་ཏེ་ཉུང་སུ་ཅིག་ཏེ་ཐོན་འོང་། ཨིན་ཟེར་ཅི་རུང་ཏེ་ང་བཅས་ཀྱིས་ག་དེམ་ཅིག་སྦེ་ད་དཔེར་ན་ཞུ་འདྲཝ་ཅིག་འབད་བ་ཅིན་ཏེ་བུམ་ཐང་ལུ་ཅིག་གཞི་བཙུགས་བཙུགས། དེ་ལས་ཕར་ཏེ་མོང་སྒར་ལུ་ཅིག་གཞི་བཙུགས་བཙུགསཔ་འདྲཝ་ཅིག་འབད་བ་ཅིན་ཤར་ཕྱོགས་དང་ཏེ་ང་བཅས་ར་གི་ནཱ་ནུབ་ཕྱོགས་ཀྱི་ནང་ལུ་གཉིས་ཀྱི་ནང་ལུ་ཏེ་ང་བཅས་ར་གི་ཅིག་རྒྱུན་འགྲུལ་འཐབ་ས་འདི་འཇམ་ཏོང་ཏོ་ཡོདཔ་ལས་བརྟེན་ཏེ་གི་སྦེ་དེ་འབདཝ་ད་ལུ་འབད་ཚུགས་པས་ཞུ་ནི་ཨིན་ལགས། དེ་འབདཝ་ད་ལུ་དོགས་པ་འདི་ཏེ་ག་ཅི་ཡོདཔ་སྨོ་ཟེར་བ་ཅིན་འོས་འབབ་དང་མེད་པའི་གི་བར་ན་ཁྱད་པར་འདི་ཏེ་འདི་ནང་ལུ་ཏེ་མི་ཆགས་ག་ཟེར་མནོ་བའི་གི་དོགས་པ་སྦོམ་ཅིག་ཡོད་ཞུ་ནི་ཨིན་ལགས། ག་ཅི་ཟེར་བ་ཅིན་མི་འོས་མི་གིས་འདི་རུང་ག་དེ་འབད་རུང་འདི་ནང་ལུ་ལྷོད་ཚུགས། དེ་འབདཝ་ད་ལུ་མེད་མི་འདི་ཚུ་གིས་འདི་ནང་ལུ་ལྷོད་མི་ཚུགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ག་དེ་དྲག་དྲག་རྫོང་ཁག་ནང་ལུ་ཕར་ཏེ་ང་བཅས་ཀྱི་ལས་ཁུངས་འདི་ཚུ་ག་དེ་དྲག་དྲག་ཏེ་ང་བཅས་རའི་ངོ་ཚབ་ཀྱི་ལས་ཁུངས་འདི་ཚུ་རྫོང་ཁག་ནང་ལུ་ཕར་གཞི་བཙུགས་བཙུགསཔ་འདྲཝ་ཅིག་འབད་བ་ཅིན་དེ་གིས་ར་མི་ཕན་ག་མནོ་བའི་གི་ཏེ་ང་ར་གི་བསམ་འཆར་དང་ཏེ་ང་བཅས་འབྲུག་མཉམ་རུབ་ཚོགས་པ་གི་གཞི་རྩ་དང་ལྟ་བ་འདི་ཡང་ཏེ་ང་བཅས་ཀྱིས་དེ་ར་ཞུ་དོ་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་ ལགས་བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ། ལགས་ལགས། ད་ལུང་ཕྱོགས་འདྲ་མཉམ་ཏེ་དེ་ལས་ལུང་ཕྱོགས་འདྲ་མཉམ་གོང་འཕེལ་བཏང་ནི་འདི་ང་བཅས་ར་གི་ད་སྲིད་བྱུས་ད་ལྟོ་གི་སྲིད་བྱུས་མེན་ཟེར་ཞུ་ནི་ལགས། སྔོན་གོང་ལས་ཏེ་མངའ་བདག་རིན་པོ་ཆེ་གི་ཏེ་དབུ་ཁྲིད་བཟང་པོའི་འོག་ལུ་གཞུང་སྐྱོངམ་ད་ལུ་ར་ཏེ་ལུང་ཕྱོགས་འདྲ་མཉམ་གུ་ཤུགས་བཏོན་བཏོན་ས་ར་ཡོད་ཟེར་ཞུ་ནི། དེ་ལས་ང་བཅས་ཀྱིས་བཙག་འཐུ་ལས་ཏེ་དམངས་གཙོ་རིང་ལུགས་གཞི་བཙུགས་འབད་དེ་གིས་ཏེ་འདས་པའི་གི་གཞུང་གིས་གཙོ་བོ་བཏོན་ཡི་ཟེར་ཞུ་ནི། ཏེ་ང་བཅས་ཀྱིས་ག་དེམ་ཅིག་གཙོ་བོ་བཏོན་ཡི་ག་ད་ཅི་ལས་ང་གིས་ཞུ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ད་ལྟོ་གི་དྲི་བ་གི་ཐད་ཀར་དུ་ཞུ་བ་ཅིན་དྲི་བ་འདི་བརྗོད་དོན་འདི་ཏེ་ལྷན་ཁག་ལུང་ཕྱོགས་འདྲ་མཉམ་བཏང་ནི་གི་དོན་ལས་ལྷན་ཁག་ད་སྤོ་ནི་གི་འབྲུག་མཉམ་རུབ་ཚོགས་པ་གིས་ཏེ་བཙག་འཐུ་གྲུབ་གྲབས་ཅིག་འབད་བ་ཅིན་ལྷན་ཁག་སྤོ་ནི་གི་ཡོད་པས་ན་ཟེར་ངེའི་ཁ་ཐུག་ལས་འབད་བ་ཅིན་དང་པ། ཡོད་པ་ཅིན་ད་རེས་ང་བཅས་ཀྱི་མི་ལོ་ཡུདཔ་ཅིག་ཧ་ལམ་57དེ་ཅིག་ཡར་སོ་ཡི། ལུང་ཕྱོགས་འདྲ་མཉམ་འདི་ད་ལྟོ་བར་ལས་མེན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལྷན་ཁག་སྤོ་བ་ཅིན་མ་པ་དྲི་བ་འདི་འཇམ་ཏོང་ཏོ་ཨིན་ཟེར་ཞུ་ནི་ལགས། ལྷན་ཁག་སྤོ་བ་ཅིན་ག་ཏེ་སྤོ་ནི་ན། ག་ཏེ་ལུ་སྤོ་ནི་ན། དེ་ལས་ག་ཅི་ལས་བརྟེན་ཏེ་ག་དེ་སྦེ་སྤོ་ནི་ན། ཨ་ནི་ཅིག་གསུང་གནང་པ་ཅིན་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ། གསུང་ཤིག་ལགས། ལན། བཀའ་དྲིན་ཆེ་ལགས། འདི་གནམ་མེད་ས་མེད་ད་གོ་སྐབས་སྦོམ་ཅིག་མས་ལགས། ད་རུང་ད་ཅི་གི་འཕྲོ་མཐུད་སྦེ་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་གི་ལུང་ཕྱོགས་འདྲ་མཉམ་འདི་ཏེ་ག་དེ་དྲག་དྲག་བརྩོན་ཤུགས་བསྐྱེད་དགོཔ་ཅིག་འབད་བ་ཅིན་ཏེ་ཡིག་ཚང་བཙུགས་དགོ་ཟེར་མས། དེ་འབདཝ་ད་ལུ་ཏེ་ང་བཅས་འབྲུག་མཉམ་རུབ་ཚོགས་པ་གིས་ཏེ་ལྷན་ཁག་འདི་ཏེ་རྫོང་ཁག་ནང་ལུ་ཏེ་བཙུགས་ནི་གི་ཏེ་འཆར་གཞི་འདི་མ་པ་ར་མེད་ཟེར་ང་ཕྲང་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་ལུ་འཆར་གཞི་ག་ཅི་ཡོདཔ་སྨོ་ཟེར་བ་ཅིན་ག་དེ་མང་མང་ག་དེ་དྲག་དྲག་ཏེ་ང་བཅས་རྫོང་ཁག་ནང་ལུ་རྫོང་ཁག་གི་ལྟེ་བ་ནང་ལུ་ང་བཅས་ར་གི་འཐུས་མི་གི་ཡིག་ཚང་ལས་འགོ་བཙུགས་ཏེ་གིས་སྦེ་གཞན་གྱི་ལས་སྡེ་དང་ཏེ་ལྷན་ཁག་གི་ཏེ་ངོ་ཚབ་འདི་ཚུ་ཏེ་བཙུགས་ནི་གི་ཏེ་ང་བཅས་ཀྱིས་བརྩོན་ཤུགས་སྦོམ་བསྐྱེད་དོ་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་མི་སེར་ལ་ལུ་ཅིག་ལ་ལུ་ཅིག་ཟེར་མེན་ཏེ་མང་ཤོས་ཤོས་ཅིག་ཏེ་ང་བཅས་ར་གི་ཞབས་ཏོག་ལེནམ་ད་ལུ་ཐད་ཀར་དུ་ལེན་ནི་གི་དོན་ལས་ཏེ་རྫོང་ཁག་ལུ་ཨིན་ཅི་མིན་ཅི་རྫོང་ཁག་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ག་ར་ཏེ་འབད་ཚུགསཔ་ཞུ་ནི་སྦེ་ཨིན། ད་དམིགས་བསལ་གྱིས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་ད་ལྟོ་གོང་འཕེལ་ཤུགས་སྦེ་འགྱོ་བའི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ང་བཅས་ག་དེ་དྲག་དྲག་འཕྲུལ་རིག་གི་ཐོག་ཁ་ལས་ཏེ་ང་བཅས་ར་ག་དེ་དྲག་དྲག་ཏེ་ལག་ལེན་འཐབ་ནི་འདི་ཏེ་མི་སེར་གྱི་ཞབས་ཏོག་འདི་འཕྲུལ་རིག་གི་ཐོག་ཁ་ལུ་ག་དེ་དྲག་དྲག་ལག་ལེན་འཐབ་ནི་གི་ཏེ་བརྩོན་ཤུགས་བསྐྱེད་དོ་ཞུ་ནི་སྦེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་སྤྱི་འོག་ཚུན་ཚོད་ཡིག་ཚང་བཙུགས་ཏེ་གིས་སྦེ་སྤྱི་འོག་གི་ཚོགས་པ་ལས་ར་འགོ་བཙུགས་ཏེ་གིས་སྦེ་ང་བཅས་ཡིག་ཚང་བཙུགས་ཏེ་གིས་སྦེ་མར་ལས་ར་ང་བཅས་ཀྱིས་ཞབས་ཏོག་ཕུལ་ནི་གི་ཏེ་ལས་རིམ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འཕྲུལ་རིག་གི་ཐོག་ལས་སྦེ་ཏེ་ག་ར་འབད་ཚུགས་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ད་ང་རའི་ཁ་ཐུག་ལས་དྲི་བ་ཟེར་བ་ཅིན་ལྷན་ཁག་གི་ཡིག་ཚང་ཚུ་རྫོང་ཁག་ལ་ལུ་ཅིག་ནང་རྫོང་ཁག་གཞན་མི་ཚུ་ནང་སྤོ་ནི་གི་དོན་ལས་དེ་ནང་ལུ་ནཱ་གི་ཞིབ་འཚོལ་འདི་ཚུ་ད་ག་ཏེ་ལུ་འོས་འབབ་ཡོདཔ་ཨིན་ན་ག་དེ་སྦེ་འབད་ནི་ཨིན་ན་དེ་ཚུ་ཞིབ་འཚོལ་ཚུ་ག་དེ་སྦེ་མཛད་ཡི་ག་དེའི་སྐོར་ལས་དོགས་སེལ་ཅིག་གསུང་གནང་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ཐད་ཀར་དུ་ཞུ་དགོ་ལགས། ད་ཞིབ་འཚོལ་མ་འབད་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ཏེ་དང་ཕུ་ལས་ར་ཏེ་འབད་མ་ཚུགས་པའི་གི་ལཱ་ཅིག་མས། ཏེ་ཞིབ་འཚོལ་འབད་དགོཔ་ཅིག་མིན་འདུག། ཏེ་འབད་མ་འབད་ཞུ་ནི་སྦེ་ཨིན་ལགས། ད་ང་བཅས་ར་གིས་ཞིབ་འཚོལ་ག་ཅི་འབད་ཡི་ཟེར་བ་ཅིན་མི་སེར་ལུ་ཐད་ཀར་དུ་ཞབས་ཏོག་འདི་ག་དེ་སྦེ་ཕུལ་ཚུགསཔ་ཨིན་ན་ཏེ་ཨ་ནི་འདི་ཞིབ་འཚོལ་འབདཝ་ལས་བརྟེན་ཏེ་གིས་སྦེ་ད་ཅི་གོང་ལུ་ཞུ་ཡི། ང་བཅས་ཀྱི་ནང་ཆུང་ཤོས་ང་བཅས་ཀྱི་ཕར་སྤྱི་འོག་ཚུན་ཚོད་ཏེ་ཞབས་ཏོག་ག་དེ་སྦེ་ཕུལ་ཚུགསཔ་ག་ཨ་ནི་འདི་ར་གཙོ་བོ་བཏོན་ཡི་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གཞུང་སྐྱོང་ནང་ལུ་ཏེ་གོ་སྐབས་ནཱ་བུ་གིས་ཏེ་སྨོན་ལམ་བཏབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་སྤྱི་འོག་ཚུན་ཚོད་ཏེ་ང་བཅས་ཀྱི་ཞབས་ཏོག་འདི་མི་སེར་རང་གི་སྒོ་ཁ་ལས་ཐོནམ་ཅིག་སྤྱི་འོག་ནང་ལུ་འགྱོ་སྤྱི་འོག་ལས་སྦེ་ཏེ་ང་བཅས་ར་ག་དེ་དྲག་དྲག་ཏེ་ཞབས་ཏོག་ལེན་ཚུགས་པའི་གི་ཏེ་ང་བཅས་ཀྱིས་ཏེ་ཁས་བླངས་ཕུལ་དོ་ཞུ་ནི་ཨིན་པས་ལགས། ད་སྤྱི་འོག་ནང་ལུ་ཏེ་ང་བཅས་ཚོགས་པ་ཅིག་ཡོད་ལགས། དེ་ནང་དུ་ནི་ལས་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ག་ཅི་ཡོདཔ་ཟེར་བ་ཅིན་སྔོན་དང་ཕུ་ཡོད་མི་གི་ང་བཅས་ར་གི་ད་མཐོ་རིམ་ཤེས་རིག་ཤེས་ཚད་ཏེ་མཐར་འཁྱོལཝ་ཅིག་ཏེ་ང་བཅས་ར་གི་ཏེ་ཨེན་ཇི་ཨོ་ང་བཅས་ར་གི་རྒེད་འོག་ནང་ལུ་ཕར་བཏང་ས་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ག་དེ་དྲག་དྲག་ཏེ་ང་བཅས་ར་གི་མཐོ་རིམ་ཤེས་ཚད་མཐར་འཁྱོལཝ་ཅིག་ལོ་གཅིག་གི་རིང་ལུ་ཏེ་མཐོ་སློབ་བྱིན་ཞིནམ་ལས་ཏེ་ང་བཅས་ཀྱི་སྤྱི་འོག་རྒེད་འོག་རྫོང་ཁག་ནང་ལུ་ཉམས་རོགས་ཉམས་ལེན་ལེན་ནི་གི་དོན་ལས་ཏེ་ང་བཅས་ཀྱིས་བཏང་ནི་གི་ཏེ་ཁས་བླངས་མ་བཏུབ་བཏུབ་སྦེ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ན་གཞོན་འདི་ཚུ་གིས་ག་དེ་དྲག་དྲག་ང་བཅས་ར་གི་མར་གྱི་མི་སེར་གྱི་དཀའ་ངལ་དང་དཀའ་ཐུབ་ག་དེ་སྦེ་སྤྱོད་དོ་ག་མི་སེར་གྱི་ནང་འབྲེལ་བ་ག་དེ་སྦེ་འཐབ་ཚུགསཔ་ག་ཏེ་ག་ར་དེ་གི་འདི་ནང་ལས་འཐབ་ཚུགས་ཟེར་ཞུ་ནི་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཞིབ་འཚོལ་ཡང་མ་འབད་ག་ཅི་མ་འབད། དེ་འབདཝ་ད་ལུ་ང་བཅས་ར་གི་ཏེ་ལྟ་བ་དང་གཞི་རྩ་འདི་ང་བཅས་ཀྱི་མི་སེར་གྱི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ག་དེ་དྲག་དྲག་ཞབས་ཏོག་ཕུལ་ནི་གི་འདི་ཏེ་སྤྱི་འོག་ཚུན་ཚོད་ར་བསྐྱེད་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་མཇུག་ར་ཀུན་མཉམ་གྱི་ཁ་ཐུག་ལས་དྲི་བ་ལགས། བཀའ་དྲིན་ཆེ་ལགས། མ་གཞི་ནཱ་གི་ ལྷན་ཁག་གི་སྤོ་སོར་འདི་གནམ་མེད་ས་མེད་ཞིབ་གསལ་ལས་མ་གཟིགས། དེ་སྦེ་གསུངས་གནངམ་མས། ང་ར་གི་བསམ་འཆར་དང་ད་ང་ར་གིས་ཧ་གོ་བཟུམ་ཅིག་འབད་བ་ཅིན་ང་ར་གིས་མཇལཝ་འདྲཝ་ཅིག་འབད་བ་ཅིན་བློན་པོ་ལྷན་ཚོགས་ཁྲམ་རྐྱབ་སྟེ་ཐིམ་ཕུག་ལུ་འདི་མེད་ཟེར་ཞུ་ནི་ལགས། ཏེ་གནད་དོན་ག་ཅི་ལས་བརྟེན་ཏེ་གིས་སྦེ་སྤོ་སོར་འབད་མ་བཏུབ་ཨིན་ན། རྒྱུ་མཚན་ག་ཅི་ལས་བརྟེན་ཏེ་གིས་སྦེ་སྤོ་སོར་མ་འབདཝ་ཨིན་ན། ཡང་ཅིན་ཁོང་ར་གིས་སྤོ་སོར་མ་འབད་མི་གི་ཞིབ་འཚོལ་གནང་ཡི་ག་ལགས། སྤོ་སོར་འབད་ནི་གི་ཞིབ་འཚོལ་མ་གནངམ་འདྲཝ་ཅིག་འབད་བ་ཅིན། ང་ར་གིས་འདི་མཇལ་ཡི་ལགས། བློན་པོ་10ལྷན་ཚོགས་ག་ར་ཐིམ་ཕུག་ལུ་ཁྲམ་མ་རྐྱབ་ལགས། ག་ཏེ་འབྲུག་རྒྱལ་ཁབ་ཆ་མཉམ་མི་དབང་མངའ་བདག་རིན་པོ་ཆེ་གི་མངའ་འོག་ལུ་ཨིན་ལགས། འབྲུག་རྒྱལ་ཁབ་ས་ག་ཏེ་བཞུགས་ཏེ་འབད་རུང་འབྲུག་རྒྱལ་ཁབ་ཀྱི་ས་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་སྤོ་སོར་མི་མཛད་གནང་པ་ཅིན་ཞིབ་འཚོལ་ག་དེ་སྦེ་རྐྱབ་ཅི་ལགས། སྤོ་སོར་གནང་ནི་འབད་བ་ཅིན་ཞིབ་འཚོལ་ག་དེ་སྦེ་རྐྱབ་ཅི། དེ་གི་དོགས་སེལ་ང་བཅས་མི་མང་ཆ་མཉམ་གྱི་སྐུ་མདུན་ལུ་གསུང་གནང་པ་ཅིན་བསམ་པ་རྫོགས་ནི་མས་ལགས། བཀའ་དྲིན་ཆེ། ངེའི་མཉམ་རོགས་ཀྱིས་ད་དྲང་ཡང་དྲང་ནི་མས་ད། ད་ཞིབ་འཚོལ་འདི་ང་གིས་མ་འབད་ཟེར་ཏེ་ང་གིས་གོང་ལས་ཞུ་ཡི་ལགས། སྔར་ལས་ཞུ་ཡི། ཨིན་ཟེར་ཅི་རུང་ཏེ་ང་བཅས་ར་གིས་ག་དེ་དྲག་དྲག་ཞབས་ཏོག་འདི་ཏེ་མར་སྤྱི་འོག་ཚུན་ཚོད་བསྐྱལ་ནི་ཟེར་མི་འདི་གིས་འདི་ར་གིས་འཐུས་ཟེར་ཞུ་ནི་ཨིན་ལགས། ལྷན་ཚོགས་དང་སྤྱི་འོག་གི་སྦུག་ན་ལུ་ང་བཅས་ར་གི་འཕྲུལ་རིག་འདི་ལག་ལེན་འཐབ་ཞིནམ་ལས་ག་དེ་དྲག་དྲག་དེ་ནི་གི་སྦུག་ན་ལུ་ཏེ་མི་མ་བཙུགས་ཞིནམ་ལས་ཏེ་ང་བཅས་ར་ག་དེ་དྲག་དྲག་དྭངས་གསལ་གྱི་ཐོག་ལས་འོས་འབབ་ཅན་གྱི་ཐོག་ལས་འབད་ནི་གི་འདི་གིས་ར་འཐུས་ཟེར་ཞུ་ནི་ཨིན་ལགས། ལྷན་ཁག་འདི་ར་ཏེ་ང་བཅས་ཀྱི་རྫོང་ཁག་དང་ཏེ་ལུང་ཕྱོགས་ནང་ལུ་འོང་དགོཔ་ཅིག་མི་མཐོང་པས་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་མ་པ་ཏེ་ང་བཅས་ཀྱི་ལྷན་རྒྱས་ཅིག་གྲོསཔ་ཅིག་ནཱ་ཞུ་ནུག་ཞུ་ནི་ཨིན་ལགས། ཁོ་ར་གིས་ག་དེ་ཅིག་མཁྱེན་ལགས། ལྷན་ཁག་ཟེར་མི་འདི་ག་དེ་ཅིག་ལཱ་འབད་དགོཔ་ཨིན་ན། ག་དེ་ཅིག་ཕར་ཚུར་རྒྱུན་འབྲེལ་འཐབ་དགོཔ་ཨིན་ན། ཏེ་ག་དེམ་ཅིག་སྦེ་ཏེ་ནཱ་ལུང་ཕྱོགས་ནང་ལུ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་ཞབས་ཏོག་འདི་ག་དེ་སྦེ་ཕུལ་ཚུགསཔ་ག་འདི་ཡང་དོགས་པ་ཟ་དགོ་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་བརྩོན་ཤུགས་འདི་ར་བསྐྱེད་དགོ་མི་འདི་ག་ཅི་ལུ་བསྐྱེདཔ་སྨོ་ཟེར་བ་ཅིན་རྫོང་ཁག་གི་འཐུས་མི་གི་ཡིག་ཚང་འདི་བཙུགས་ཞིནམ་ལས་འཐུས་མི་གིས་སྦེ་ང་བཅས་ར་གི་མི་སེར་གྱི་དཀའ་ངལ་འདི་ག་ར་ཏེ་ཡར་ལྷན་ཚོགས་ལུ་ཕུལ་ནི་གི་གོ་སྐབས་འདི་ར་ཁོ་ལུ་ཕུལ་ཡི་ཟེར་ཞུ་ནི་ཨིན་ལགས། ཁོ་གསུང་མི་མི་གསུང་ཚབ་དང་སྐུ་མི་སྐུ་ཚབ་འདི་ཁོ་ཨིན། ཏེ་ཁོ་འདི་ར་ཏེ་ཁོ་འབད་རུང་མོ་འབད་རུང་ཏེ་ཡར་བསྐྱལ་དགོ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ལྷན་ཚོགས་10གྱི་ཏེ་ག་ར་ཁོ་གིས་འབད་ཞིནམ་ལས་ང་བཅས་ཀྱི་མི་སེར་གྱི་དཀའ་ངལ་འདི་ཏེ་ཁོ་གིས་ར་སེལ་དགོ་ཟེར་ཞུ་ནི་ཨིན་ལགས། སེལཝ་ད་ལུ་ཏེ་ང་བཅས་ཀྱིས་ཡང་ལོ་ཡང་དུ་ཞུ་དོ་ལགས། ལོག་ལོག་ཏུ་ཞུ་དོ་ལགས། ད་མི་སེར་གྱི་དྲན་གསོ་བཟུམ་ཅིག་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་མི་སེར་གྱི་ཁས་བླངས་གསལ་བསྒྲགས་ཨིན་ཟེར། མི་སེར་དང་འབྲེལ་བ་ཡོད་པའི་གི་ཁས་བླངས་གསལ་བསྒྲགས་ཨིན་ཟེར། རྒེད་འོག་205རྫོང་ཁག་20གི་མི་སེར་གཅིག་ཁར་བསྟུན་གྲོས་རྐྱབ་ཞིནམ་ལས་ཏེ་བཟོ་བཟོ་གི་ཁས་བླངས་གསལ་བསྒྲགས་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ག་དེ་དྲག་དྲག་ཞབས་ཏོག་འདི་འབད་ཚུགསཔ་ཕུལ་ཚུགསཔ་ཟེར་ཏེ་ང་བཅས་ཁས་བླངས་གསལ་བསྒྲགས་འདི་སྦེ་འབད་དེ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དོ་རུང་ལོག་ཞུ་དགོ་པས་ལགས། ཞིབ་འཚོལ་ཅིག་མ་འབད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་གཙོ་བོ་ར་ང་བཅས་ར་ངོ་ཚབ་བཞི་གི་ཁ་ཐུག་ལས་ནཱ་ལས་ཕར་ཏེ་གསལ་བཤད་ཕུལ། དྲི་བ་བཀོད། ལན་གསུངས་འབདཝ་ད་ལུ་ད་རྒྱང་མཐོང་ཊི་ཝི་གཟིགས་གནང་མི་ད་རིས་ནཱ་བྱོན་མི་གི་སྐུ་མགྲོན་མང་ཤོས་དེ་ཅིག་ཏུ་ག་ར་གིས་ལེགས་ཤོམ་སྦེ་ར་ཏེ་མཁྱེན་དོ་འོང་ཟེར་མནོ་ཡི་ལགས། ཁག་ཆེ་ཤོས་འདི་ར་གཟིགས་ཉན་གསན་འབད་ཞིན་ན་ང་ད་ཅི་ཡང་ལས་ཡང་ར་ཁག་ཆེ་བའི་གི་གཏམ་འདི་ཡང་བསྐྱར་ཟེར་ཞུ་དོ་བཟུམ་སྦེ་ང་བཅས་ར་གི་ཚོགས་རྒྱན་བཙུགས་ནི་གི་དུས་ཚོད་རན་དོ་བ་ལགས། ཨ་ནི་འབདཝ་ལས་ད་རིས་འགོ་ཐོག་བཙག་འཐུ་གི་ཚོགས་རྒྱན་བཙུགས་པའི་གི་སྐབས་འདི་ལུ་ཨ་ནི་ཚུ་ཐུགས་རྗེ་ལེགས་ཤོམ་སྦེ་གནང་ཞིནམ་ལས་ཏེ་ཚོགས་རྒྱན་ཕུད་རྡོག་གཅིག་འདི་ཏེ་ད་འཕྲོ་བརླག་བཏང་ནི་མི་འོང་ཟེར་ཞུ་ནི། བཀའ་དྲིན་ཆེ། ད་མཇུག་གི་མཇུག་བསྡུ་གསལ་བཤད་ཀྱི་གོ་སྐབས་འདི་ད་རིམ་པ་དང་འཁྲིལ་ཏེ་གིས་སྦེ་འབདཝ་ད་ང་བཅས་ར་ནཱ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་སྐར་མ་2ལགས། ད་འདི་ནང་ལུ་ག་ཅི་ར་གསུང་ནི་ཡོད་རུང་གོ་སྐབས་ལྷོདཔ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་རིས་ཀྱི་ལས་རིམ་འདི་ང་བཅས་ར་གི་ཁས་བླངས་གསལ་བསྒྲགས་ད་ལྟོ་མཇུག་བསྡུ་གི་ནང་ལུ་ཞུ་ནི་ཨིན། དེ་འབད་ས་ཅིག་རུང་ཏེ་ཚོགས་པ་གི་ལྟ་བ་འདི་སྡེ་སྲིད་གཙོ་འཛིན་གྱིས་ཡང་ཞུ་ཚར་ཡི། ཁ་ཙ་ཕྱི་རུ་ཏེ་ང་བཅས་ཀྱི་གཙོ་འཛིན་འོག་མ་གིས་ཡང་ཞུ་ཚར་ཡི། ཏེ་ཁས་བླངས་གསལ་བསྒྲགས་འདི་ཚུ་ཏེ་ང་བཅས་རྒེད་འོག་གཉིས་གླང་ཐལ་དང་སྐོར་ཕོ་འདི་ཏེ་ང་བཅས་སྤྱི་མཉམ་འཛོམས་འདུ་ལུ་ཞུ་ཡི། བྲག་སྟེང་ལུ་ད་རུང་ང་བཅས་སྤྱི་མཉམ་འཛོམས་འདུ་ཡོད། དེ་སྒང་ཞུ་གེ་ཟེར་ཞུ་ནི་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ལྟོ་དམངས་གཙོ་གི་རིང་ལུགས་འདི་ཏེ་ད་ལྟོ་འགོ་ཚུགསཔ་ཅིག་ཨིན་ཟེར་ཞུ་ནི། ཨ་ལུ་ཨིན་ཟེར་ཞུ་ནི་ལགས། ཏེ་ལེགས་ཤོམ་སྦེ་གསོ་སྐྱོང་འཐབ་སྟེ་སྦེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་སྒྲུབ་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ང་གིས་མཇུག་བསྡུ་གི་གསལ་བཤད་ནང་ལུ་དོན་ཚན་གཉིས་ཏེ་ང་གོ་སྐབས་ལེན་ཏེ་སྦེ་དོགས་སེལ་བཟུམ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། གཅིག་འདི་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་སྲིད་དོན་ཚོགས་པ་ར་བཏགས་བཅུག་ནི་མི་འོང་ཟེར། ལོ་ལྔ་ལྔ་ནང་གཞུང་ཚར་རེ་གསོ་དགོ་ཟེར་མི་འདི་རྩ་ཁྲིམས་ཆེན་མོ་ལས་འགལ་བ་སྦེ་མཇལ་དོ་ཟེར་ཞུ་ནི། དམངས་གཙོ་གི་རིང་ལུགས་འཛམ་བུ་གླིང་ནང་ལས་ཡང་འདི་འགལ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ལྔ་ལྔ་ནང་ལུ་གསོ་བ་ཅིན་གཞུང་ལུ་འགན་འཁྲི་མིན་འདུག་ཟེར་ཞུ་ནི། བཙག་འཐུ་གྲུབ་པའི་གི་འདེམས་ངོ་ལུ་འགན་འཁྲི་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཐུགས་བཞེད་གནང་གནང་ཟེར། གཞུང་འདི་ནམ་གསོ་དགོཔ་སྨོ་ཟེར་བ་ཅིན་རྩ་བ་གསུམ་ལུ་ཕྱག་ཞུ་མ་ཚུགས་པའི་གཞུང་། མངའ་བདག་རིན་པོ་ཆེ་ལུ་ཕྱག་ཞུ་མ་ཚུགས་པའི་མི་སེར་འདི་ཚུ་ལུ་ཕྱག་ཞུ་མ་ཚུགས་ཅིན་གཞུང་སོར་དགོ་ཟེར་ཞུ་ནི། ལོ་ལྔ་ལྔ་རིང་ལུ་གཞུང་སོར་མི་དགོ་ཟེར་ཞུ་ནི་ལགས། རྩ་བ་གསུམ་ལུ་ཕྱག་ཞུ་མི་སེར་ལུ་ཕན་ཐོགས་ཡོད་པ་ཅིན་གཞུང་སོར་ནི་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་མཇུག་ར་ང་རའི་ཁ་ཐུག་ལས་ཏེ་དམངས་གཙོ་རིང་ལུགས་འདི་ད་ལྟོ་ཞི་འཇམ་ཚུགས་པ་ག་ཨིན། ཏེ་ང་བཅས་འཇམ་ཨོལ་ཀོ་ཕུག་སྟེ་ཕུག་སྟེ་སྦེ་རྩ་བ་ང་བཅས་ཀྱི་ཡོན་ཏན་འདི་ཕར་ལུ་ཨིནམ་ཨིནམ་དང་མེནམ་མེནམ་སྤྲོད་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་རའི་ཁ་ཐུག་ལས་མཇུག་ར་དམངས་གཙོ་རིང་ལུགས་ལུ་བརྟེན་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ནང་པ་ཆོས་ལྡན་གྱི་རྒྱལ་ཁབ་ཨིན། དམངས་གཙོ་རིང་ལུགས་ལུ་བརྟེན་ཏེ་སྦེ་ང་བཅས་ཀྱི་ནང་པའི་ཆོས་ལྡན་འདི་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དར་ཞིང་རྒྱས་བཅུག་དགོ་ཟེར་ཞུ་ནི་ལགས། དམངས་གཙོ་རིང་ལུགས་ལུ་བརྟེན་ཏེ་སྦེ་ང་བཅས་ར་གི་དབང་ཕྱུག་རྗེ་བཙུན་གྱི་རྒྱལཔོ་འདི་ཚུ་ཏེ་ང་བཅས་ཕྱག་འཚལ་བའི་གི་རྟེན་ཏེ་ང་བཅས་དཀོན་མཆོག་གསུམ་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་དམངས་གཙོ་རིང་ལུགས་ལུ་བརྟེན་ཏེ་སྦེ་སྲིད་དོན་ག་ཚོགས་པ་བཙག་འཐུ་གྲུབ་ཅི། དམངས་གཙོ་རིང་ལུགས་ལུ་དབང་ཕྱུག་རྗེ་བཙུན་ནང་ལུ་ཕྱག་ཞུ་དགོ། མི་སེར་དང་བྱིངས་ཀྱི་བར་ན་ལུ་ཕྱག་ཞུ་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་མཇུག་བསྡུ་གསལ་བཤད། ད་མཇུག་ར་ང་རའི་ཁ་ཐུག་ལས་ཞུ་ནི་ཟེར་རུང་ད་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་འདི་ཚུ་གི་སྐོར་ལས་ང་ར་གིས་མ་བཏུབ་བཏུབ་སྦེ་ད་ཅི་ནཱ་ལུ་གསལ་བཤད་ཕུལ་ཡི་ལགས། ཨིན་དེ་ག་ར་འབད་རུང་འདི་ནང་ལུ་ད་ཁས་བླངས་གསལ་བསྒྲགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ང་ར་གིས་ད་དུས་ཚོད་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་མ་པ་ཞུ་དགོཔ་ལེ་ཤ་ཅིག་ཡོད་ལགས། ད་ཞུ་དགོ་པ་ཅིན་ད་ཉིནམ་གཅིག་དེ་ཅིག་ནང་ཡང་ཏེ་ང་བཅས་ཀྱིས་ད་ཁས་བླངས་གསལ་བསྒྲགས་འདི་ཞུ་མི་ཚར་ལགས། ཨ་ནི་འབདཝ་ད་ལུ་ཏེ་ད་རེས་གནམ་མེད་ས་མེད་ཅིག་དུས་ཚོད་མ་ཐོབ། ཏེ་ནངས་པ་གནངས་ཚེ་ག་དེམ་ཅིག་སྦེ་ཏེ་ང་བཅས་ཀྱི་ནཱ་བུ་ཡོངས་ཀྱིས་ཏེ་ང་བཅས་ཀྱི་འབྲུག་ཕུན་སུམ་ཚོགས་པ་ལུ་རྒྱབ་སྐྱོར་མཛད་དེ་གིས་སྦེ་ཏེ་ང་བཅས་ལུ་ཏེ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ད་སྤྱིར་བཏང་གི་བཙག་འཐུ་གི་སྤྱིར་བཏང་གི་འདི་ནང་ལུ་ཏེ་ང་ར་གིས་ད་ཁས་བླངས་གསལ་བསྒྲགས་འདི་ཚུ་ང་བཅས་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་འདི་ཚུ་ང་ར་གི་ཁ་ཐུག་ལས་རྒྱས་ཤིང་རྒྱསཔ་སྦེ་ར་ཞུ་གེ་ཟེར་ཞུ་ནི། ད་ནཱ་བུ་ཡོངས་ཀྱིས་ང་བཅས་འབྲུག་ཕུན་སུམ་ཚོགས་པ་ལུ་བློ་གཏད་དང་ཡིད་ཆེས་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་ཏེ་ལེགས་ཤོམ་འདུག། ཏེ་ང་བཅས་ལུ་ནཱ་མི་སེར་ཡོངས་ལུ་ཕན་ཐོགས་ནི་མས་ཟེར་ཐུགས་བསམ་བཞེས་པ་ཅིན་ཏེ་ང་བཅས་འབྲུག་ཕུན་སུམ་ཚོགས་པ་ལུ་ཚོགས་རྒྱན་གྱི་རྒྱབ་སྐྱོར་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ཀུན་མཉམ་ཁ་ཐུག་ལས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ང་ར་གིས་འགོ་བརྗོད་གསལ་བཤད་ནང་ཞུ་དོ་བཟུམ་སྦེ་ཨིན་ལགས། དུས་ཚོད་མ་ཐོབ། ད་ང་ར་གིས་ཁས་བླངས་གསལ་བསྒྲགས་མ་ཧེ་བཟུམ་ཅིག་ཡོད་པའི་ནང་དོན་འདི་ལས་ད་ལྟོ་གི་གནས་སྟངས་ལུ་གཞི་བཞག་འདྲཝ་ཅིག་འབད་བ་ཅིན་ང་བཅས་གདོང་ཁར་བཞུགས་མི་བསོད་ནམས་དཔག་མེད་རྒྱབ་ལུ་བཞུགས་མི་ང་བཅས་ར་ན་གཞོན་ཚུ་ཨིན་མས་ལགས། ད་འདི་གི་འདི་དོན་ཚན་འདི་ལུ་འདི་གཉིས་ལུ་དམིགས་ཏེ་གིས་སྦེ་ང་རའི་ཁས་བླངས་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་གི་སོ་ནམ་ཞིང་པ་ཚུ་ལུ་ཞིང་ཆུ་འདི་གནམ་བྱཱར་གྱི་མེད་པར་བརྒྱ་ཆ་ལས་100་སྦེ་སྒྲུབ་ཚུགས་ནི་གི་ཁས་བླངས་ཕུལ་དོ་ལགས། ཞིང་ཆུ་སྒྲུབ་པ་ལས་བརྟེན་སོ་ནམ་གྱི་ཐོན་སྐྱེད་འབོར་ཆེ་ཏོག་ཏོ་འགྱོ་འོང་ལགས། དེ་འབདཝ་ད་རི་དྭགས་སྲུང་སྐྱོབ་ཀྱི་ཉེན་སྲུང་གནམ་མེད་ས་མེད་ལཱ་ཁག་ཡོད། ཉེན་སྲུང་འདི་བརྒྱ་ཆ་ལས་100་སྦེ་སྒྲུབ་འབད་ཞིནམ་ལས་ང་བཅས་ར་གི་སོ་ནམ་པ་ཚུ་ཉིན་མ་དཀར་གྱི་ཅིག་ཕྱི་རུ་གནག་གི་ཅིག་སྦེ་ཐོག་སྲུང་པར་འགྱོ་ནི་མེདཔ་ཅིག་འགྱོ་མ་དགོཔ་ཅིག་སྦེ་ང་བཅས་འབྲུག་ཀུན་མཉམ་ཚོགས་པ་གིས་བཟོ་ནི་གི་ཁས་བླངས་ཕུལ་དོ་ལགས། ཨ་ནི་ང་བཅས་སོ་ནམ་པ་ཚུ་ལུ་ཨིན་ལགས། ཏེ་ལྷག་པར་དུ་ཡང་སོ་ནམ་པ་གི་གོང་འཕེལ་འགྱོ་ནི་གི་དོན་ལུ་ཏེ་ང་བཅས་ར་གི་ག་རི་ལམ་ལགས། མ་བཏུབ་བཏུབ་སྦེ་བཟོ་ནི། ད་ང་བཅས་ར་ན་གཞོན་ཨིན་ལགས། ད་ན་གཞོན་འབདཝ་ད་ན་གཞོན་ལུས་དོ། ང་ར་ས་ཆ་ཡོད་ལགས། ན་གཞོན་གྱི་ས་ཆ་འདི་ཕམ་རྐྱངམ་ཅིག་མེན་ལགས། ཚོགས་པ་རྐྱངམ་ཅིག་མེན་ལགས། གཞུང་མེན་ལགས། མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་གྱི་ཐུགས་ཀྱི་ས་ཆ་སྦོམ་ཤོས་ཅིག་ན་གཞོན་ཨིན་ལགས། ག་ཅི་སྦེ་ཟེར་ན་ན་གཞོན་འདི་ང་བཅས་ཀྱི་རྒྱལ་ཁབ་ད་ལྟོ་ཡོད་པའི་རྒྱལ་ཁབ་འདི་མ་འོངས་པ་ན་གཞོན་གྱིས་སྐྱོང་དགོ་ལགས། དེ་འབདཝ་ལས་བརྟེན་ཏེ་ན་གཞོན་གནམ་མེད་ས་མེད་ཁག་ཆེ་ལགས། ན་གཞོན་འདི་ལྕོགས་གྲུབ་ལྡནམ་སྦེ་བཟོ་དགོ། འབྲུག་ཀུན་མཉམ་ཚོགས་པ་གིས་ན་གཞོན་ལུ་ཨིང་སྐད་ལས་ཞུ་བ་ཅིན་པི་ལེཊ་ཕོམ་ལགས། ས་གོ་བྱིན་ནི་ལགས། རང་གི་ལྕོགས་གྲུབ་སྟོན་ནི་གི་དོན་ལས། ལྕོགས་གྲུབ་དང་རང་གི་ལྕོགས་གྲུབ་དང་ལྡན་པའི་སྦྱོང་བརྡར་ཉམས་མྱོང་སྤུས་ཚད་བྱིན་ནི་ཕུལ་ནི་ལགས། སྤུས་ཚད་དང་ལྡན་པའི་གཡོག་གི་གོ་སྐབས་ཕུལ་ནི་ལགས། གཡོག་གི་གོ་སྐབས་དང་བསྟུན་ཏེ་གིས་སྦེ་དངུལ་འབོར་ཕུལ་ནི་ལགས། དངུལ་འབོར་གྱིས་རང་ཕན་ཐོགས་མ་ཐོགས་པར་རང་གི་གཡུས་སྒོ་ནང་བཞུགས་པའི་གི་ཕམ་སྤུན་ཆ་མཉམ་ཕན་ཐོགས་སྦེ་བཟོ་ནི་གི་འཆར་གཞི་ཡོད་ལགས། ད་མཇུག་མཇུག་ར་ང་བཅས་འབྲུག་ཀུན་མཉམ་ཚོགས་པ་གི་ངོ་རྟགས་འདི་ནོར་བུ་ཚོས་གཞི་མ་འདྲཝ་སྤུན་ལྔ་ཨིན་ལགས། ཏེ་ག་ར་གིས་མཁྱེན། གཙོ་འཛིན་དྲག་ཤོས་ཨམ་གནས་བརྟན་ཨིན། གྲགས་ལྡན་གླང་དར་གྱི་འདེམས་ངོ་ཀརྨ་དགེ་ལེགས་ང་ར་ཨིན་ཟེར་ཞུ་དོ་ལགས། གལ་སྲིད་ག་དེ་ཅིག་སྦེ་ནཱ་བུ་གིས་དགོངསམ་མ་ཁྲེལ་ལགས། བཀའ་དྲིན་ཆེ། ལགས་སོ། ད་མཇུག་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས། ཁས་བླངས་གསལ་བསྒྲགས་ཟེར་རུང་ཏེ་ང་བཅས་ར་གི་ཏེ་དམངས་གཙོ་གི་ལམ་ལུགས་ནང་ལུ་ཏེ་ག་ར་གིས་ཏེ་ཁས་བླངས་གསལ་བསྒྲགས་འདི་ཧ་ལམ་དུས་ཚོད་ཅོག་འཐདཔ་ཅིག་ར་འོངམ་མས་ཟེར་ཞུ་ནི་སྦེ་ཨིན། ཨིན་ཟེར་ཅི་རུང་ང་བཅས་ར་གི་སློབ་གྲྭ་ལྟེ་བ་ཏེ་གཞི་བཙུགས་འབད་དེ་ཏེ་ཧ་ལམ་ཅིག་ཡར་སོང་ཟེར་ཞུ་ནི་སྦེ་ཨིན་ལགས། 60་དེ་ཅིག་འབད་ད་ནུག་ཟེར་ཞུ་ནི་སྦེ་ཨིན་ལགས། དེ་གི་ནང་དུ་ལུ་སློབ་གྲྭ་ལྟེ་བ་དེ་ག་ཏེ་བཙུགས་ནུག་ཟེར་བ་ཅིན་ད་ལྟོ་ མི་ལྕོགས་གྲུབ་ཅན་གྱི་མི་དང་ཏེ་ག་ར་ང་བཅས་ར་གི་ཁྲོམ་གྱི་ཉེ་འདབས་ལུ་བཙུགས་ནུག་ཞུ་ནི་ཨིན་ལགས། ང་བཅས་ར་གི་འབྲུག་མཉམ་རུབ་ཚོགས་པ་གི་གཞི་རྩ་དང་ལྟ་བ་ག་ཅི་ཡོདཔ་ཟེར་བ་ཅིན་ད་ནཱ་ཀྲོང་གསར་ལུ་གཞི་བཞག་པ་ཅིན་ཏེ་ང་བཅས་ར་གི་མར་གླང་ཐལ་བྲག་སྟེང་གླང་ཐལ་སྐོར་ཕུ་ལུ་འོས་འབབ་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ཏེ་ཧེ་མ་འདི་ག་དེ་སྦེ་ཡར་སོ་ག་ཏེ་ང་ཞུ་ནི་མེད། ཏེ་ང་བཅས་ར་གིས་སྨོན་ལམ་གཅིག་ཁར་བཏབ་སྦེ་ཏེ་ང་བཅས་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ག་དེ་དྲག་དྲག་ཏེ་ཨ་མ་ལ་མཐའ་ཟུར་གྱི་མི་སེར་འདི་ཚུ་ལུ་ཏེ་གོ་སྐབས་ཏེ་ག་དེ་དྲག་དྲག་ཕུལ་དགོ་པས་ཞུ་ནི་ཨིན་ལགས། ཏེ་ཕུལ་དགོ་མི་ག་ཅི་སྨོ་ཟེར་བ་ཅིན་ཡོདཔ་དང་མེད་པའི་གི་བར་ན་ཁྱད་པར་འདི་ཨ་ནི་གིས་སེལ་ཚུགས་ཞུ་ནི་ཨིན་ལགས། ད་ང་བཅས་ཀྱི་དམངས་གཙོའི་ལམ་ལུགས་འདི་ར་བལྟ་དགོ་པ་ཅིན་ཟེར་གསུངམ་ཨིན་པས། ཏེ་དམངས་གཙོའི་གི་ལམ་ལུགས་འདི་ར་བལྟ་ར་བལྟ་དགོ་ཞུ་ནི་ཨིན། དེ་འབདཝ་ད་སྲིད་ཚོགས་འདི་ར་བལྟ་ཞུ་ནི་མི་འོང་ཞུ་ནི་ཨིན། ངོ་མ་འབད་བ་ཅིན་ང་བཅས་ར་གི་བིལ་ཌིང་འདི་ཏེ་དམངས་གཙོ་གི་ལམ་ལུགས་སྦེ་བཞག་དགོ་ལགས། ཏེ་ང་བཅས་ར་གི་ཏེ་ནང་འཛིན་མི་སྡོད་མི་འདི་ཏེ་ང་བཅས་ར་གི་སྲིད་ཚོགས་བཟུམ་སྦེ་བཞག་དགོ་ཟེར་མི་ལགས། མ་བཏུབ་པ་ཅིན་བཏོན་བཏང་དགོ་ལགས། ག་ཅི་འབད་ནི་ལགས། ཏེ་ང་བཅས་བིལ་ཌིང་མེདཔ་བཏང་སྦེ་ཏེ་ཁུངས་མེད་ལགས། ད་ཨ་ནི་བཟུམ་དང་འདྲཝ་སྦེ་ང་བཅས་ར་གི་དམངས་གཙོའི་སྲིད་ཚོགས་འདི་ཚུ་ར་བལྟཝ་འདྲཝ་ཅིག་འབད་བ་ཅིན་ནཱ་ནང་བཞིན་ག་ར་ཤུལ་མ་ང་བཅས་ར་གི་ཏེ་མ་འོངས་པའི་གི་ལྡོག་ཟླ་མས་ལགས། ནཱ་བུ་གིས་ག་ར་སྲིད་ཚོགས་ནང་འགྱོ་འོང་ལགས། ང་གིས་ཏེ་ཐད་ཀར་དུ་ཞུ་གེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་བུ་གིས་གོ་སྐབས་མི་ཐོབ་ལགས། ཤུལ་མ་ཏེ་དམངས་གཙོའི་སྲིད་ཚོགས་རེ་རེ་གཉིས་གཉིས་ར་བལྟ་ཡར་སོངམ་འདྲཝ་ཅིག་གོ་སྐབས་མི་ཐོབ་ལགས། རོགས་ཐིམ་ཕུག་ཞུ་སྦེ་ཐིམ་ཕུག་ལས་ཏེ་བཀྲ་ལྷུན་བཅར་འོང་ལགས། ཝ་ང་ད་རིས་ལྷོད་མི་ཚུགས་པས། ཁྱོད་ཀྱིས་སྦེ་འབད་ད་ཟེར། ང་བཅས་ཀྱིས་དེ་ལས་རོགས་བྱ་ཐབས་མེད་པར་ཏེ་དམངས་གཙོ་གི་ལམ་ལུགས་ཏེ་སྒྲིང་སྒྲི་འགྱོ་མི་ཚུགས་ཞུ་ནི་ཨིན་ལགས། འགྱོ་མ་ཚུགས་མི་འདི་ཨིན་ཟེར། ད་འདི་ཐད་ཀར་དུ་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ངོས་ལེན་ལུ་ཏེ་བརྩོན་ཤུགས་གནམ་མེད་ས་མེད་བསྐྱེད་དོ་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ལགས་སོ། ད་ད་རིས་ང་བཅས་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་གི་ཏེ་འདེམས་ཁོངས་གྲོས་བསྡུར་གྱི་ལས་རིམ་ཀྲོང་གསར་རྫོང་ཁག་གི་བྲག་སྟེང་གླང་ཐལ་གྱི་ཏེ་ངོ་ཚབ་ཚུ་གི་བར་ན་ལུ་འབད་མི་གི་ལས་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ད་ལས་རིམ་མཇུག་བསྡུཝ་དང་གཅིག་ཁར་ལུ་ད་ག་ར་གིས་མཁྱེན། ཐུགས་ཀྱི་དྲན་གསོ་ཡང་བསྐྱར་ཞུ་དགོཔ་མིན་འདུག། ད་ད་རིས་ནཱ་ང་བཅས་ཀྱི་འདེམས་ཁོངས་གྲོས་བསྡུར་ནང་ལུ་བྱོན་གནང་མི་ང་བཅས་རའི་གི་ཀྲོང་གསར་རྫོང་ཁག་གི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག། ཏེ་དེ་ལས་ང་བཅས་རའི་གི་ཁྲིམས་སྲུང་གི་ཏེ་ད་འགོ་འཛིན། དེ་ལས་བཙག་འཐུ་གི་འགོ་དཔོན། དེ་ལས་ངོས་ལེན་འགོ་དཔོན་དང་གཞན་བཙག་འཐུ་གི་ཕྱག་ལཱ་གནང་མི་གི་འགོ་དཔོན་གཞན་དང་གཞན། དེ་ལས་ནཱ་བྱོན་མི་གི་མི་སེར། དེ་ལས་ང་བཅས་རའི་གི་ངོ་ཚབ་བཞི་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ད་རེས་སྤྱི་སྙོམས་འཛོམས་འདུ་རྐྱབ་པའི་གི་དུས་ཚོད་ཁར་ལུ་དུས་ཚོད་བཏོན་ཏེ་གིས་སྦེ་ང་བཅས་ཀྱི་འདེམས་ཁོངས་གྲོས་བསྡུར་ནང་ལུ་བྱོན་གནང་སྟེ་གིས་སྦེ་ཏེ་ནཱ་ལས་ཕར་ཚོགས་པ་གི་གཞི་རྩ་ལྟ་བ་འདེམས་ཁོངས་ཀྱི་ཏེ་ཁས་བླངས་གསལ་བསྒྲགས་ཐུགས་འཆར་མ་བཏུབ་བཏུབ་སྦེ་གསུངས་གནང་མི་འདི་ལུ་ང་བཅས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ། དེ་ལས་དེ་བ་ལྷག་སྦེ་དེ་གིས་སྦེ་ང་བཅས་ར་བཙག་འཐུ་དང་ཏེ་དེ་ལས་ད་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་ཀྱི་ཏེ་དེ་ལས་ང་བཅས་ར་ཀྲོང་གསར་རྫོང་ཁག་གི་བདག་སྐྱོང་དང་ནཱ་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་གི་སློབ་དཔོན་དང་སློབ་ཕྲུག་ཚུ་ག་ར་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི། ཏེ་དེ་ལུ་ང་བཅས་ལས་རིམ་བཟོ་མི་གི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།